པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ནང་ལུ་བྱོན་པ་ལེགས་སོ། བསོད་ནམས་ཚེ་རིང་གིས་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། དེ་ལས་འཕྲོ་མཐུད་དེ་གིས་སྦེ་གཞན་མི་གི་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་གིས་སྤྱི་ལོ་2025ལོའི་ Upendranath Brahma Soldier of Humanity Award ཟེར་མི་རྟགས་མ་འདི་ཞུ་ནི་ཨིན་མས། རྟགས་མ་འདི་ཡང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་གི་ཕན་བདེ་ལུ་རྒྱབ་སྐྱོར་གང་དྲག་གནང་ཡོད་པའི་ངོས་འཛིན་ལུ་ཨུ་པེན་དྲ་ནཱཐ་བྲཧ་མ་བློ་གཏད་གཙུག་སྡེ་གིས་ཕུལ་ནི་ཨིན་མས། རྟགས་མ་གི་ལས་རིམ་འདི་ཡང་གཟའ་ལྷགཔ་གི་ཚེ་ཀོག་ར་ཇཱར་ལུ་སྦེ་ཡོད་པའི་གི་བོ་དོ་ལེནཌ་གཙུག་ལག་སློབ་སྡེ་ནང་སྦེ་འགོ་འདྲེན་འཐབ་ནི་གི་ལས་རིམ་འདུག། སྤྱི་ལོ་2024ལུ་གཞི་བཙུགས་འབད་མི་བོ་དོ་ཕ་ཨུ་པེན་དྲ་ནཱཐ་བྲཧ་མ་གིས་འགྲོ་བ་མི་དང་ཞི་བདེ་དེ་ལས་མི་སྡེ་དགའ་སྐྱིད་ལུ་བརྩོན་ཤུགས་བསྐྱེད་མི་ཚུ་ངོས་འཛིན་འབདཝ་ཨིན་མས། རྒྱལ་ཁབ་ཀྱི་མཐའ་ཟུར་གྱི་གཡུས་སྒོ་ཚུ་ནང་ལུ་དགུན་ངལ་གསོ་གི་སྐབས་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་དང་འབྲེལ་བའི་གི་སྦྱོང་བརྡར་ལས་རིམ་ཚུ་ནང་ལུ་གོ་སྐབས་མི་ཐོབ་དོ་ཡོདཔ་ཨིན་མས། ཨིན་རུང་ན་ཧིང་ལས་འགོ་བཙུགས་ཏེ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཡོད་པའི་མི་སྡེ་ཞབས་ཏོག་ལྟེ་བ་གིས་ལཱ་ཚུ་འབད་ནི་འགོ་བཙུགས་ནུག། འཕྲལ་ཁམས་ཅིག་ཁར་ལུ་ལྟེ་བ་འདི་གིས་སྦེ་པདྨ་དགའ་ཚལ་ལུ་བདུན་ཕྲག་གཅིག་གི་རིང་ན་གཞོན་གྲལ་གཏོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་འདི་ནང་ལུ་སློབ་ཕྲུག་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁོང་སློབ་ཕྲུག་ཚུ་ད་རེས་གནམ་དགུན་གྱི་ངལ་གསོ་འདི་འཕྲོ་བརླག་མེནམ་ཅིག་སྦེ་དོན་ཡོད་པའི་ལཱ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་འགོ་དཔོན་ཚུ་གིས་སྒྲིག་ལམ་རྣམ་གཞག་དང་གཞན་ཁག་ཆེ་བའི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། ལྟེ་བའི་འཛིན་སྐྱོང་པ་དང་འཁྲིལཝ་ད་དེ་བཟུམ་མའི་ལས་རིམ་འགོ་འདྲེན་འཐབ་དགོ་མི་འདི་ཡང་སློབ་ཕྲུག་ཚུ་ལུ་སློབ་གྲྭ་ནང་ལས་ཐོབ་པའི་ཡོན་ཏན་རྐྱངམ་ཅིག་གིས་མེན་པར་ཕྱིའི་ལྟ་རྒྱ་མཐོང་རྒྱ་ཡོདཔ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། བུམོ་འདི་ཚུ་འབད་བ་ཅིན་ཁོང་ར་ད་ཉེན་ཁ་འདྲཝ་མ་འདྲཝ་འདུག། ཏེ་ཁོང་ར་བུཚ་འདི་ཚུ་འབད་རུང་ད་སྨྱོ་རྫས་དང་སྨྱོ་ཆང་འདི་ཚུ་འདི་མི་འཐབ་ནི་གི་དོན་འདི་ད་ང་བཅས་རིག་ནུས་དང་དེ་ལས་རོགས་འབྲེལ་བ་ཡོད་པའི་གི་ད་རྒྱབ་སྐྱོར་འབད་མི་འདི་ཚུ་གི་ཁ་ཐུག་ལས་སྐྱོར་གནང་སྟེ་གི་སྦེ་ཏེ་ཁོང་ལུ་ད་རིག་རྩལ་དང་དེ་ལས་ཤེས་རིག་གི་ཏེ་བསླབ་བྱ་དང་བསླབ་སྟོན་འདི་ཚུ་མ་འདྲཝ་སྦེ་ར་ད་ཉིནམ་རེ་རེ་བཞིན་དུ་ད་སོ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 ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཉིནམ་ཁམས་ཅིག་ལས་སློབ་ཕྲུག་ཚུ་གིས་འགྱིབ་ཀྱི་ཧོད་ཚུ་འཐག་ཐངས་ལྷབ་དོ་ཡོདཔ་ད་པར་རིས་བྲི་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཨ་ནི་བཟུམ་ནང་བཅའ་མར་གཏོགས་ཏེ་རང་གི་མི་ཚེ་ནང་ཧ་ལམ་འགྱུར་བཅོས་འོང་མས་ལགས། ཏེ་རང་གི་མི་ཚེ་ནང་རང་མགོ་རང་འདྲོངས་སྦེ་མི་ཚེ་སྐྱོང་ཚུགས་ནི་མས་ལགས། ཨ་ནི་བཟུམ་གྱི་ལས་རིམ་ནང་གུ། ཏེ་དེ་ལས་རང་གི་གཡུས་ཁ་ནང་ཡོད་མི་མི་ཨ་ལོ་ཚུ་དེ་སྦེ་ར་སྡོད་མི་འདི་ཚུ་ལུ་ཡང་རང་གི་གོ་བ་དང་འདི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི། ང་བཅས་ཡུཐ་འདི་ཚུ་ལུ་ཁྱིམ་ནང་ལུ་དེ་སྦེ་ར་སྡོདཔ་ལས་འདི་ཨ་ནི་བཟུམ་པོརོ་གརམ་ནང་ཨེ་ཊེནཌ་འབད་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདུག། ང་བཅས་ཚུ་ལུ་སླབ་སྦེ་སྡོདཔ་ད་ལུ་ཊོ་པིཀ་ཚུ་ཐོན་ནི་ཡོད་པ་ལགས། ཨ་ནི་ཊའིམ་ནང་ལུ་སར་དང་མེམ་ཚུ་གིས་ག་དེ་སྦེ་གསུངས་ག་ཨ་ནི་ཚུ་ པྲོ་སེསི་ཚུ་སྟོན་ཅི་ལགས། ཏེ་ངལ་འཚོ་གི་སྐབས་ལུ་སློབ་ཕྲུག་ཚུ་དོན་ཡོད་པའི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་དེ་བཟུམ་མའི་ལས་རིམ་ཚུ་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རིས་བལ་པོ་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་SAFF སྐྱེས་ལོ་19་མན་ཆད་ཀྱི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་གི་སྡེ་ཚན་དེ་བང་ལ་དེཤ་ལས་གོལ་12་དང་ཀླད་ཀོར་སྦེ་ཕམ་སོཔ་ཨིན། བར་མཚམས་ཀྱི་ཧེ་མ་བང་ལ་དེཤ་གིས་གོལ་4་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གཅིག་ཡང་བཙུགས་མ་ཚུགས་པས། ཏེ་དེ་བཟུམ་སྦེ་ར་བར་མཚམས་ཀྱི་ཤུལ་ལས་བང་ལ་དེཤ་གིས་ད་རུང་གོལ་8་ཐེབས་བཙུགས་ཏེ་སྦེ་བསྡོམས་ཀྱིས་གོལ་12་དང་ཀླད་ཀོར་སྦེ་རྒྱལ་ཁ་ཐོབ་ཅི། འབྲུག་པའི་སྡེ་ཚན་གྱིས་ཤུལ་མའི་གི་རྩེད་འགྲན་དེ་གཟའ་མིག་དམར་གྱི་ཚེ་བལ་པོ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་སྡེ་ཚན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོདཔ་ཨིན་མས། ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་མ་ཚད་གཞིས་རྩེ་ཕྱི་རུ་ཁམས་ཅིག་ཁར་ལུ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12་པའི་གི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་ནི་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་12་པའི་གི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དྲོ་པ་ཆུ་ཚོད་10་དང་སྐར་མ་24་ཚུན་བཟངམ་ལས་ཏེ་དེའི་ནང་འཁོད་ལུ་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་ཀླུ་བསང་བཏང་ནི་དང་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སྡོད་ནི་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ལགས་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་ མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་ད་རིས་གཞུང་གི་ཁ་ཐུག་ལས་ཏེ་ལས་རིམ་གཙོ་བོ་ཆེ་ཤོས་ཅིག་ཏེ་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་ཟེར་མི་ཅིག་བཟོ་སྟེ་གི་སྦེ་ཡོད་ཟེར། ད་སྲིད་བྱུས་འདི་དང་འཁྲིལ་འབད་བ་ཅིན་2040གི་ནང་འཁོད་གློག་མེ་མེ་ག་ཝཊ་ཡོདཔ་ཅིག་ 25000་དེ་ཅིག་གྲུབ་ནི་གི་དམིགས་ཡུལ་བསྐྱེདཔ་ཨིན་པས་ཟེར། ད་གཅིག་འདི་ཨིན་ལགས་དོན་ཚན་གཅིག། ད་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག། འགྲུབ་ཚུགས་པའི་གི་འོས་འབབ་འགྲུབ་ཚུགས་པའི་གི་ཐབས་ཤེས་གནས་སྐབས་སུ་ཡང་ག་ཅི་ར་ཡོད་ག། ཏེ་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེ་ཟེར། གཅིག་འདི་ད་ད་རེས་གློག་མེ་ལས་འགུལ་ཚུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གི་སྦེ་ཕྱག་ལཱ་གནང་འབདཝ་ད་སྤུ་ན་གཙང་ཆུ་དང་པ་འདི་ལོག་སྟེ་ར་འགོ་བཙུགས་ནི་གི་དུང་ཁ་གུ་ལོ་རྒྱུས་འདྲ་མི་འདྲ་ལེ་ཤ་ཐོན་པ་གིས་མ་ཚད་ད་རེས་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཤེས་ཏེ་ནི་གུ་བཟུང་སྟེ་གི་སྦེ་ད་རེས་ང་ར་གི་སྐུ་མགྲོན་འདི་མི་རྗེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་གློག་མེ་ལས་འགུལ་ཟེར་བའི་སྒང་ལས་འདས་པའི་གི་ལས་འགུལ་འདི་ཚུ་གི་མནོ་བསམ་བཏང་དགོཔ་ཁག་ཆེ་ཟེར། གློག་མེ་ལས་འགུལ་ལེ་ཤ་རྐྱབ་པའི་གི་ནང་ལས་ལ་ལུ་ཅིག་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ད་སྟབས་མ་བདེཝ་ཐོན་མི་ཚུ་ཕར་བཞག་འབད་ཞིནམ་ད་སྟབས་བདེ་ཏོག་ཏོ་འགྱོ་མི་དུས་ཚོད་ཁར་འགྲུབ་ཚུགས་མི་ཅིག་འདི་མང་དུ་ཅིག་གློག་མེ་ལས་འགུལ་འདི་ཨིན་པས་ཟེར། མེ་ག་ཝཊ་འབད་བ་ཅིན་ཡོདཔ་ཅིག་741་དེ་ཅིག་གི་རྩིས་ཨིན་པས། ཏེ་དུས་ཚོད་ཀྱི་དབང་ལུ་བཏང་པ་ཅིན་ཡོདཔ་ཅིག་ལོ་10་དེ་ཅིག། ད་ལོ་10་དེ་ཅིག་དཔེ་སྟོན་གྱི་ལས་འགུལ་ཅིག་སྦེ་ཆ་བཞག་དགོ་ནི་མས་ཟེར། དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ལས་བརྟེན་ཏེ་གི་སྦེ་དཔེ་སྟོན་གྱི་ལས་འགུལ་ཨིན་པས། ཨིན་ཏེ་གི་སྦེ་འབད་རུང་མེ་ག་ཝཊ་ལས་བཅད་སོང་པ་ཅིན་741་བ་བརྒལ་མིན་འདུག་ཟེར། ཨིན་རུང་ལོ་10་ལྷགཔ་ཅིག་འགོར་སོ་འདུག་པ་ལགས། ད་ད་རེས་2040་གི་ནང་འཁོད་མེ་ག་ཝཊ་25000་འགྲུབ་ནི་ཟེརཝ་ད་ལུ་འདི་འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། ཏེ་ཕར་གྱངས་ཁ་གི་དབང་ལུ་བཏང་པ་ཅིན་ལོ་རེ་ནང་ལུ་ཡོདཔ་འདི་མེ་ག་ཝཊ་སྟོང་ཕྲག་ལྷགཔ་སྦེ་འགྲུབ་དགོ་ཡོདཔ་ལགས་ད་ལས་ཕར། ཏེ་ཨ་ནི་འགྲུབ་ཚུགས་པའི་གི་འོས་འབབ་ཅིག་ཕར་སྲིད་བྱུས་ནང་བཙུགས་ཡི་ཟེར་བ་དམིགས་གཏད་བསྐྱེད་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར། འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཅིག་མཁྱེན་དགོཔ་ཁག་ཆེ་ནི་མས་ཟེར། དེ་ཅིག་མི་རྗེ། ལགས་བཀའ་དྲིན་ཆེ། ད་ང་བཅས་ར་ ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་འོག་ལུ་ད་ཁག་ཆེ་ཏོག་ཏོ་ཅིག་ང་བཅས་ཏེ་ནུས་ཤུགས་ལས་ཁུངས། ཏེ་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་དང་པ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ན་ལས་ཏེ་འབྲུག་རྒྱལ་ཁབ་འདི་ཏེ་ད་སྔོ་ལྗང་དང་ལྡན་པ། དེ་ནང་དེ་ཉིད་ལས་ཏེ་གངས་རི་ཁེགས་མཚོ་ལས་སྦོམ་པའི་གི་ཏེ་ཆུ་འདི་འོས་འབབ་ལྡན་ཏོག་ཏོ་སྦེ་བཞག་དགོ་པས། དེ་ལས་བརྟེན་པའི་གི་ཏེ་ནུས་ཤུགས་འདི་ཏེ་ད་ལེགས་ཤོམ་སྦེ་བཟོ་དགོ་པས། ཏེ་ཡར་ལས་མར་གོ་རིམ་པ་བཞིན་དུ་རྩ་ཁྲིམས་བརྩམས་བཞག་མི་འདི་ནང་ལུ་ད་ང་བཅས་ཀྱིས་འབད་དེ་འབད་རུང་ར་ཏེ་ད་རྒྱལ་ཁབ་ནང་ལུ་ཆུ་འདི་ཡོད་པའི་ནམ་དུས་ལུ་ད་ང་བཅས་ར་ཆུ་འདི་གི་ལས་བརྟེན་ཏེ་སྦེ་གི་འོས་འབབ་འདི་མ་བཟོ་བ་ཅིན་ཏེ་ཆུ་འདི་སྐམ་པའི་སྒང་ལས་བཟོ་ནི་གི་ཉེན་ཁ་དེ་མིན་འདུག་པ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་2040གི་ནང་འཁོད་ལུ་ཏེ་མེ་ག་ཝཊ་25000ཏེ་བཟོ་སྐྲུན་འབད་ནི་ཟེར་ཞུ་དགོ་མི་འདི་ད་དང་པ་ཏེ་ང་བཅས་ཆུ་ལས་བཏོན་མི་གི་གློག་མེ་མེ་ག་ཝཊ་20000ལགས། ཏེ་དེ་ལས་ང་བཅས་ར་ཉི་དྲོད་ལས་བཏོན་མི་གི་སོ་ལར་མེ་སྨོ་ལགས། དེ་ལས་བཏོན་ཏེ་ཏེ་5000། ད་ཨ་ནི་ཅིག་འབད་དེ་འབདཝ་ད་ཏེ་མ་པ་ད་ལྟོ་ཚུན་ཚོད་འབདཝ་ད་ཏེ་ཁྱོད་ར་གིས་གསུངམ་བཞིན་དུ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་འོས་འབབ་དང་ལྡན་པའི་གི་ད་ཀེ་པ་སི་ཊི་ད་ང་བཅས་ར་ག་དེམ་ཅིག་འདུག་ག་ཟེར་སླབ་པ་ཅིན་ཧའི་ཌྲོ་གི་རི་ཛརབ་འདི་ཏེ་མེ་ག་ཝཊ་35500 དེམ་ཅིག་འདུག་ལགས། ཨ་ནེམ་ནང་ལས་ང་བཅས་ཀྱིས་ད་ལྟོ་ཏེ་འོས་འབབ་དང་ལྡན་པ་སྦེ་བཟོ་སྐྲུན་འབད་འབདཝ་འདི་ཏེ་མེ་ག་ཝཊ་3600ལས་བརྒལ་མེད་ལགས། ད་ལྟོ་ཚུན་ཚོད་ལུ་ཏེ་3600ཡོད། དེ་ལས་ཏེ་མེ་ག་ཝཊ་2000དེ་ཅིག་ད་ནཱ་ལས་ཕར་བཟོ་སྐྲུན་འབད་དགོ་ཡོད་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་མེ་ག་ཝཊ་20000ཏེ་ཧའི་ཌྲོ་གི་འདི་2040ཟེར་སླབ་སྟེ་འབད་དེ་འབད་རུང་ར་མེ་ག་ཝཊ་5000དེ་ཅིག་ད་ལྟོ་ལག་པར་ཡོད་ཞུ་ནི། ཏེ་15000བཟོ་དགོཔ་འདུག་ལགས། དེ་ལས་ཕར་ལུ་ཉི་དྲོད་ཀྱི་5000དེ་ལས་ཏེ་ད་མེ་ག་ཝཊ་28000དེམ་ཅིག་ད་བཟོ་ཚར་ཡི་ལགས། ད་ཨ་ནི་ལས་ཕར་ལུ་ཏེ་ད་ང་བཅས་ལུ་ད་ལོ་མ་པ་2040ཟེར་སླབ་ད་ཏེ་ད་ལྟོ་ནཱ་ལས་ཕར་མནོ་བསམ་བཏང་བ་ཅིན་ད་2026འགྱོཝ་མས་ལགས། ཏེ་ད་ནཱ་ལས་གསུངམ་ད་ལོ་40དེ་ཏེ་དེ་གི་ཐག་ཐུང་སུ་སྦེ་བརྩིས་ཏེ་སྨོ་ལགས། ལགས། ང་བཅས་ར་ལས་འབད་བ་ཅིན་ད་ནཱ་ལས་ཕར་ལུ་ལོ་14ལས་བརྒལ་མིན་འདུག་ལགས། 2040ཟེར་ལོ་14ལས་བརྒལ་མིན་འདུག། ལོ་14གི་ནང་འཁོད་ལུ་ང་བཅས་ཀྱི་འཆར་གཞི་དང་བསྟུན་ཏེ་གྲུབ་ཚུགསཔ་སྦེ་ར་དེ་སྦེ་ཡོད་ཞུ་ནི། གྲུབ་ཚུགས་པའི་གི་འོས་འབབ་ཐད་རི་བ་རི་ཡོད། ཐད་རི་བ་རི་ཡོད་ཟེར་འོང་ལགས། ལགས་སོ། ད་ཨ་ནི་གྲུབ་ཚུགས་པའི་གི་འོས་འབབ་འདི་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་གློག་མེ་ལས་འགུལ་ཚུ་ཨ་ནི་སྦེ་སྦོམ་སྦེ་རྐྱབ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་ཁེ་ཕན་གནམ་མེད་ས་མེད་འདུག་པ་ལགས། ལཱ་གཡོག་གི་ཟེརཝ་འབད་ནི་མིན་འདུག། རྒྱལ་ཁབ་ཀྱི་དཔལ་འབྱོར་ཟེརཝ་འབད་ནི་མིན་འདུག། མི་སྡེ་གོང་འཕེལ་འཚོ་བའི་གནས་སྟངས་ཚུ་ཐེམ་ཐད་ཁར་ལས་ཕར་ཁེ་ཕན་བསམ་གྱིས་མ་ཁྱབ་པ་ཨིན་པས་ཟེར། ཨིན་རུང་ཕར་གློག་མེ་ལས་འགུལ་འདི་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་མི་སྟོབས་འདི་ཨིན་པས་ཟེར། ད་ཨ་ནི་སྲིད་བྱུས་དང་འཁྲིལ་འབདཝ་ད་ལུ་ད་དཔེ་འབད་ད་ཅི་དཔེ་སྟོན་གྱི་གློག་མེ་ལས་འགུལ་འདི་མང་སྡེ་ཆུ་གློག་མེ་ལས་འགུལ་འདི་ཨིན་པས་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལུ་བཟོ་རིག་གི་ཁྱད་ཆོས་འདྲ་མི་འདྲ་ལེ་ཤ་དགོཔ་ཨིན་པས་ཟེར། མེ་ག་ཝཊ་ཡོདཔ་ཅིག་721དེ་ཅིག་རྐྱབ་ད་ལུ་བཟོ་རིག་གི་ཁྱད་ཆོས་ག་དེམ་ཅིག་དགོ་ཟེརཝ་ད་400དང་500གི་བར་ན་དགོ་ཟེར་འོང་པ་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་དང་པ་ཅིག་བཟོ་རིག་པ་ཡང་གང་མིན་འདུག་ཟེར། ཡོད་མི་ཚུ་ཡང་ནཱ་ཡོད་མི་གི་ལཱ་གཡོག་འདི་བཞག་སྟེ་གི་སྦེ་ཕྱི་རྒྱལ་ཁབ་གདམ་ཁ་རྐྱབ་སྟེ་གི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་སྲིད་བྱུས་འདི་དམིགས་གཏད་དང་འཁྲིལ་འཁྲིལ་བའི་གི་གྲ་སྒྲིག་ཚུ་ཨ་ནི་སྦེ་རིམ་པ་སྒྲིག་སྟེ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་མི་སྟོབས་ཀྱི་གྲ་སྒྲིག་ཅིག་ཡང་ཕི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་མི་ཅིག། ལགས་སོ། ད་དེ་ཁྱོད་གསུང་དོ་བཟུམ་སྦེ་ར་ཨིན། ད་ང་བཅས་ལུ་ག་ཅི་ཁག་ཆེ་གོ་ཟེར་བ་ཅིན་མི་སྟོབས་འདི་ཁག་ཆེ་ལགས། ད་དེ་ནང་དེ་ཉིད་ལས་ང་བཅས་ར་ད་མེ་ག་ཝཊ་15000ཏེ་ཧའི་ཌྲོ་གི་བཟོཝ་ད་ད་དེ་ཚུ་གི་བཟོ་སྐྲུན་ནང་ལུ་མི་རློབས་དེ་བཟུམ་ཅིག་ར་དགོ་པས་སྨོ་ལགས། ད་ཨ་ནི་འབདཝ་ད་མི་རློབས་དེ་ཚུ་ང་བཅས་ཀྱིས་ག་ཏེ་ལས་ཐོབ་ག་ཟེར་ད་ཁྱོད་གསུང་དོ་བཟུམ་སྦེ་ར་ཨིན། ང་བཅས་འདི་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་རློབས་འདི་ལོངམ་སྦེ་མིན་འདུག་ལགས། ཏེ་མི་རློབས་ལོངམ་སྦེ་མིན་འདུག་ཟེར་དེ་ཡོད་མི་ཆ་ཁྱབ་སྦེ་ད་དེ་ནང་ཉམས་མྱོང་དང་བཅས་པའི་གི་མི་མི་ཐོབ་པས། ད་ཨ་ནི་འབད་དེ་འབདཝ་ད་ཏེ་ད་དེ་ནང་ལུ་ཏེ་ཐབས་ར་མེད། ཏེ་ལ་ལུ་ཅིག་ང་བཅས་ར་ཏེ་ད་ང་བཅས་ར་གི་ནང་ན་གི་ཏེ་ཉམས་མྱོང་ཡོད་མི་ཕར་དཔེ་ཚུར་དཔེ་རྐྱབ་སྟེ་ཁ་སྐོང་ལོང་ར་མ་ལོང་ཏེ་ད་ལྟོ་འདི་ཏེ་ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཏེ་མི་དགོ་པ་ཅིན་འདི་ཏེ་ཉུང་ཏིག་ཐོབ་པས་ལགས། ཏེ་ཨ་ནི་འབདཝ་ད་ད་ཁོང་ཆ་ཁྱབ་ལས་ལན་ཡར་མར་འབད་དེ་སྦེ་ཏེ་ང་བཅས་ར་གི་ནང་ལས་ད་གློག་མེ་2040ཚུན་ཚོད་ལུ་འཕྲུལ་ཁང་མ་ཡི་རྒྱབ་ཅིག་རྐྱབ། དེ་ནང་ལུ་ང་བཅས་ཆ་ཁྱབ་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཁ་ཐུག་ལས་མི་རློབས་ཨ་ནེམ་ཅིག་བཏོན་ཚུགས་ག་ཟེར་བ་ཅིན་དེ་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་ར་མཁྱེན་ས་ཨིན། ན་གཞོན་འདི་ཚུ་ཏེ་ད་གཡོག་མ་ཐོབ་པའི་གི་ཏེ་ད་གབ་ཆེ་ཐེབས་སྦེ་འབདཝ་མས། དེ་འབདཝ་ད་གཡོག་འདི་བྱིན་མི་ལེ་ཤ་བྱུང་སྟེ་འབད་དེ་འབད་རུང་ཟླཝ་གཅིག་གཉིས་པྲོ་བེ་ཤཱན་པི་རི་ཡོཌ་འདི་རྫོགསཔ་ཅིག་ཏེ་དེ་ལས་ཞུ་ཚིག་ཅིག་འབད་སྦེ་ང་དགོངསམ་ཞུ་དགོ་པས། ཏེ་ཨ་ནི་འབད་སྒང་ལས་འགྱོ་ས་གོ་འདི་རུང་ཕྱི་ཁར་ཨིན་མས། ཏེ་དེ་ཐབས་མིན་འདུག་ལགས། ཏེ་རུང་ག་ར་འབད་རུང་ང་བཅས་ར་སླབ་ནི་ཡོད་ལགས། ཁྱད་ཡོན་རང་འཐག་བློ་བཏགས་ཟེར། ཏེ་ད་དེ་བ་གཉིས་པ་ལུ་ཏེ་ལཱ་འབད་དགོཔ་འདི་མང་ཏེ་ཏི་རུ་གི་དོན་ལས་མེན། ཏེ་ཏི་རུ་སྦོམ་ག་ཐོབ་ས་ར་འགྱོ་དགོ། ཏེ་ང་བཅས་ཁ་ཐུག་ལས་ཏེ་འགྱོ་ནི་མེད་མི་ཆ་ཟེར་མེན། དེ་འབདཝ་ད་ང་བཅས་རའི་རྒྱལ་ཁབ་ཡང་ཁག་ཆེ་ལགས། ང་བཅས་རའི་རྒྱལ་ཁབ་ནང་ཁག་ཆེ། དེ་དང་བསྟུན་སྦེ་ང་བཅས་ར་ཏེ་ད་ཡོད་མི་ཆ་ཁྱབ་འདི་བདག་འཛིན་འབད་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་རའི་གློག་མེ་གི་ལས་འགུལ་ནང་ལུ་འབད་བ་ཅིན་ད་རྒྱ་འབྲུག་གཉིས་ཀྱི་མཐུན་ལམ་ཨིན་པས། ཏེ་ད་མི་རློབས་འདི་གི་ཐད་སོངམ་ད་ལོང་ལོངམ་ང་བཅས་ར་མ་ལོང་པ་ཅིན་ཁོང་ལས་འབད། ཏེ་ད་ཅི་ང་བཅས་ར་ཏེ་ནི་འདུག་པ་ལགས། ང་བཅས་མི་མེད་མི་དང་ཁོང་མི་ལྷག་མི་ཏེ་གཅིག་ཁར་འགྱོ་བཏུབ་པས། ཏེ་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ཚུན་ཚོད་འདི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ནང་ལུ་འབད་ཏེ་ད་ལྟོ་བཟོ་ཚར་མི་ཆ་ཁྱབ་ནང་ལུ་མི་མ་ལོངམ་ཏེ་མར་ལས་ཕྱི་ལས་འཚོལ་ཚུགས་མི་ལགས། ང་བཅས་རའི་དམིགས་ཡུལ་ལས་ག་ཏེ་ར་འབད་རུང་པྲོ་ཇེཀཊ་འདི་རྐྱབ་ཚརཝ་ཅིག་ང་བཅས་ར་གི་མི་འདི་ཚུ་ཏི་རུ་རུ་སྦེ་དེ་ནང་ལོངམ་སྦེ་ར། འོང་ལགས། ཁྱད་ཆོས་མ་ལང་ཡོདཔ་རང་ལས་བརྟེན་མེདཔ་ཕྱི་ལས་འཚོལ་འཚོལ་བ་ཟེར། ཐད་རི་བ་རི། ཅིག་འདི་ཨ་ནི་ཐད་རི་བ་རི། བཀའ་དྲིན་ཆེ་ཟེར་མི་ཅིག། ད་ཅི་ཧེ་མ་འདི་སྒང་2011དེ་ཅིག་ཁར་གནམ་མེད་ས་མེད་ཡོངས་གྲགས་ཅན་གྱི་དམིགས་ཡུལ་ཅིག་ག་ཅི་ཡོད་ཟེར་བ་ཅིན་2021གི་ནང་འཁོད་ལུ་གློག་མེ་མེ་ག་ཝཊ་10000་གྲུབ་ནི་ཟེར་མི་གི་དམིགས་ཡུལ་ཅིག་ཡོད་དོ་ཡོད་པ་ལགས། ཏེ་ད་རེས་ཀྱི་བར་ན་ཡང་ང་བཅས་ནཱ་ལ་བ་ལུ་གློག་མེ་མེ་ག་ཝཊ་5000་ཡང་མེད་ཟེར། ཨ་ནི་འབདཝ་ད་འདི་ཚུ་ཡང་སྲིད་ལས་བརྟེན་པའི་གི་འཆར་གཞི་དང་སྲིད་བྱུས་ཅིག་འབད་འབདན་འདི་གིས་བརྟན་ཏོག་ཏོ་ཅིག་མི་འོང་པས་ཟེར། ད་རེས་ཀྱི་དེ་སྦེ་མི་འགྱོ་ག་ཟེར་མི་གི་ཚ་གྱང་ཅིག་ཡང་ལང་དགོ་ཡོད་པ་ལགས། ཧེ་མ་ཏེ་2010གི་འདི་གཞུང་དང་པའི་གི་དམིགས་ཡུལ་ཨིན་པས། འདི་ཚུ་འགྲུབ་མ་ཚུགས། གཉིས་པ་གསུམ་པ་ཏེ་གཞུང་རེ་རེ་འོངམ་ད་གཞུང་རང་རང་སོ་སོ་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་གཙོ་རིམ་ཚུ་འདྲ་མི་འདྲ་སྦེ་བརྩམས་འོང་པའི་སྒང་ལས་དམིགས་ཡུལ་ཚུ་ཨ་ནི་སྦེ་ཞབས་ཞུ་རྐྱབ་ཅི་རྐྱབ་ཅི་ཏེ་ཀི་དེབ་ནང་ར་ལུས་པའི་གི་དཔེ་ལེ་ཤ་ཡོད་ཟེར། ཏེ་ད་རེས་ཀྱི་ཨ་ནི་སྦེ་མི་ལུས་ག་ཟེར་མི་ཅིག་མི་ཅིག། ལགས་སོ་ལགས་སོ། ད་ཁྱོད་ཀྱིས་ཐུགས་ཚ་གྱང་བཞེས་མི་འདི་ཐད་རི་བ་རི་ཨིན། ད་ཏེ་ག་ཅི་སྨོ་ཟེར་བ་ཅིན་གཞུང་དང་པའི་ནམ་དུས་ལུ་ང་བཅས་མེ་ག་ཝཊ་10000་ད་ཏེ་ཨིན་ཡང་ཁོང་གིས་ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ད་ང་བཅས་མེ་ག་ཝཊ་10000་རྐྱབ་ནི་ཟེར་སླབ་ད་གཞུང་དང་པ་གི་སྐབས་ལུ་ཏེ་འགོ་བཙུགས་མི་འདི་འབདན་ཏོ་ཅིག་དེ་ལས་ཏེ་དུམ་གྲ་ཅིག་ད་ལམ་འདི་ལེགས་ཤོམ་སྦེ་འགྱོ་མ་ཚུགས་ལགས། འགྱོ་མ་ཚུགས་མི་འདི་ཏེ་དང་པ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཐོག་ལས་འབད་དགོ་པས། གཉིས་པ་ལུ་སོངམ་ད་ཏེ་ད་ལཱ་འདི་ཚུ་ཏེ་ནཱ་ལས་ཕར་ཆུ་འབད་བ་ཅིན་གཡོག་ལེགས་ཤོམ་སྦེ་མེད་པ་ཅིན་འགྱོ་མི་བཏུབ་པས་ལགས། ད་ཨ་ནི་བཟུམ་སྦེ་འབད་ད་ད་ལྟོ་གི་དབང་དུ་བཏང་སྟེ་འབད་བ་ཅིན་ལགས། ད་མ་པ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན། ཧེ་མ་མེ་ག་ཝཊ་10000་འབད་རུང་ལེགས་ཤོམ་སྦེ་འགྱོ་མ་བཏུབ་པས། ད་རེས་མེ་ག་ཝཊ་25000་ཟེར་སླབ་ད་ཏེ་དེ་ཐུགས་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་གཞུང་འགོ་བཙུགས་པའི་ནམ་དུས་ལས་ར་ང་བཅས་ལུ་གཅིག་འདི་ད་ནཱ་གི་ཐུགས་ཁར་འོང་ལགས། 2017 ལུ་ལྕང་གླིང་མི་ཐང་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་གསུང་བཤད་ག་ཅི་སྦེ་གནང་ཡི་གོ་ཟེར་བ་ཅིན་ཆུ་འདི་ཏེ་གསེར་དང་ཅོག་ར་འཐདཔ་ཨིན་ཟེར། ཏེ་ཆུ་འདི་གསེར་དང་ཅོག་འཐད་མི་ཆུ་འདི་བར་སྟོང་སྦེ་བཏང་མ་བཏུབ་པར་ཞིནམ་ད་ང་བཅས་ཀྱིས་ག་དེ་དྲག་དྲག་ཏེ་གཡོག་བཀོལ་དགོཔ་ཁག་ཆེ་ཟེར་ཏེ་ཨ་ནི་སྦེ་བཀའ་སློབ་གནང་ནུག་མེན་པ་ལགས། དེ་ལྟར་དུ་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་དེ་འབད་རུང་ང་བཅས་རྒྱལ་ཁབ་ནང་ལུ་འོས་འབབ་ཡོད་པ་གི་མེ་ག་ཝཊ་33500་འདུག་ལགས། དེ་ར་འབད་དེ་འབད་རུང་ཏེ་ད་ལྟོ་2040གི་ནང་འཁོད་ལུ་ཏེ་ང་བཅས་ཀྱིས་ད་2040ཟེར་དེ་ནང་ལུ་ད་དྲང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་རིམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་བཟོ་སྐྲུན་འབད་ཚུགས་པའི་གི་ང་བཅས་རའི་ཁ་ཐུག་ལས་འཆར་གཞི་ཏན་ཏན་བཟོ་བཟོཝ་འབད་བ་ལུ་བརྟེན་ཏེ་སྦེ་ད་དེ་ལས་མར་ཏེ་ད་སྟབས་བདེ་འདི་ཞུ་བ་ཅིན་ད་ནཱ་གི་ཐུགས་ཁ་ལུ་ཡང་འབད་ཚུགས་ག་མི་ཚུགས་ག་ཟེར་ཐུགས་ཀྱི་ཚ་གྱང་འདུག་པ། ད་ཨ་ནི་ཚུ་འདི་ཏེ་འབད་མ་ཚུགས་པར་རྩ་ལས་ར་མི་ལུས་ཞུ་ནི། ང་བཅས་མེ་ག་ཝཊ་25000ཟེར་སླབ་ད་5000འདི་ད་2028ཀྱི་ནང་འཁོད་ལུ་5000ང་བཅས་ལག་པར་ཡོད་ལགས། ལགས། དེ་ལས་ནཱ་ལས་ཕར་ལུ་ཏེ་ང་བཅས་ཆ་ཁྱབ་ཀྱིས་དམ་ཏེ་ག་ར་ད་ད་རེས་འབད་བ་ཅིན་ཏེ་ཕྱིའི་མ་དངུལ་གཞི་བཙུགས་འབད་མི་ཏེ་རོགས་མི་འདི་ཚུ་དེ་སྦེ་འབོ། དེ་དང་བསྟུན་སྦེ་ཨ་ནི་སྦེ་ད་ལྟོ་ད་ཊ་ཊ་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་འོང་སྟེ་འབད་སྒང་ལས་ཊ་ཊ་གི་ནང་ལུ་ཁོང་ང་བཅས་གན་ཡིག་བཟོ་བཟོ་གི་མེ་ག་ཝཊ་5500ཡོད་ལགས། ད་ཨ་ད་ནི་ནང་ལུ་5000ཡོད་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་འདི་ཏེ་རོགས་རྒྱ་གར་གྱི་ཏེ་ཁག་འབག་ཏེ་འོས་འབབ་ཡོད་པའི་གི་ཁག་འབག་ ད་ཨ་ནི་ཅིག་འབདཝ་ལུ་བརྟེན་ཏེ་ད་མིག་གིས་མཐོང་ས་ར་ཏེ་སྟོང་ཕྲག་བཅུ་ཐམ་འདི་དུས་རེ་རེ་འདི་ནང་འདུག་སྨོ་ཟེར། ལགས། དེ་གུ་ལུ་ཏེ་ད་ང་བཅས་ར་ཇི་ཨེམ་ཨར་ལོ་དེ་ལས་རི་ལའི་ཡནསི་ལོ་དེ་ལས་དེ་དང་བསྟུན་སྦེ་ད་ཕར་ཐ་ན་ལུ་ཏེ་ཐའི་ལེནཌ་གི་ཀམ་པ་ནི་ད་འདི་ཚུ་ཡོད་ལགས། ལགས། ད་ཨ་ནི་འབདཝ་ད་རེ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 ་སའིན་རྐྱབ་སྦེ་ད་དེ་ནང་ལུ་ཨ་ནི་འབདཝ་ད་ཀོན་ཊེཀ་ཅུ་ཨལ་ལོ་ཨ་ནེམ་ཅིག་གི་ནང་འཁོད་ལུ་གྲུབ་དགོ་ཟེར་རོགས་མ་དངུལ་གཞི་བཙུགས་འབད་མི་མས། འབད་མ་ཚུགས་པར་མི་བཞག་པས་ལགས། ཏེ་ཁོང་གིས་དེ་འབད་དོ་ཞུ་ནི། ད་ཨ་ནི་དང་གཅིག་ཁར་ལུ་ང་བཅས་ཉིན་དྲོད་ཀྱི་འདི་མས་སྨོ་ལགས། ལགས། ཉིན་དྲོད་ཀྱི་ཐད་དུ་སོངམ་ད་ད་ལྟོ་ད་ཅི་ཁྱོད་གསུང་དོ་བཟུམ་སྦེ་ར་ཨིན། ཏེ་ཧེ་མ་ཏེ་གནམ་མེད་ས་མེད་ཀྱི་འབད་བའི་གི་ཉམས་མྱོང་ཅིག་མེད། དེ་ར་འབད་དེ་འབད་རུང་ད་ལྟོ་ཚར་གཅིག་འབད་དོ་ད་ག་འབྲུག་མི་ག་གིས་གཟིགས་ས་ཨིན་སེ་ཕུ་གི་འདི་སྨོ་ལགས། ལགས། མ་བཏུབ་བཏུབ་སྦེ་བཟོ། མེ་ག་ཝཊ་25། ཏེ་དེ་ནང་ལུ་ཏེ་བསྡོམས་ཏེ་ང་བཅས་ཀྱི་མེ་ག་ཝཊ་28་དེ་ཅིག་ཉིན་དྲོད་ལས་བརྟེན་ཏེ་ཏེ་ལ་ལུ་ཅིག་སོ་ལར་རུ་ཕིང་ལ་ཨ་ཕ་གིས་འདི་འབདཝ་ད་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཞུ་ནི། ལགས། ཨ་ནི་ཉིན་དྲོད་གུ་གཞི་བཟུང་སྟེ་གིས་སྦེ་ར་ཞུ་དགོ་པས་ཟེར། ད་ལྟོ་སེ་ཕུ་གི་འདི་སྒོ་ཡ་འདི་ལས་བཙུགསཔ་ཨིན་པས་ཟེར། ཨིན་རུང་འདི་མ་པ་དཔེ་སྟོན་ཅིག་སྦེ་ཆ་བཞག་དགོ་ནི་མས་ཟེར། ཨིནམ་ད་ལུ་སེ་ཕུ་གི་ནང་ལུ་དཀའ་ངལ་ག་ཅི་མིན་འདུག་ཟེར་བ་ཅིན་ད་མ་དངུལ་གྱི་དཀའ་ངལ་མིན་འདུག་པ་ལགས། ཨེ་ཌི་བི་གི་ཁ་ཐུག་ལས་མ་དངུལ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཡོད་ཟེར། གཉིས་པ་སྐྱེལ་འདྲེན་གྱི་སྟབས་མ་བདེཝ་ག་ནི་ཡང་མིན་འདུག་པ་ལགས། གཞུང་ལམ་ཁ་ར་སྦེ་སྦེ། ཏེ་སོ་ལར་གྱི་སྐོར་ལས་ཤེས་མི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཅིག་འབད་སྦེ་བལྟཝ་ད་ལུ་སོ་ལར་གྱི་འདི་ངོ་མ་ར་སྐྱེལ་འདྲེན་གྱི་འདི་མ་བཏུབ་བཏུབ་སྦེ་གོ། ག་ཅི་སྨོ་ཟེར་བ་ཅིན་ཅ་ཆས་ཡོདཔ་ཅིག་བརྒྱ་ཆ་80་དང་90་གི་བར་ན་པ་ར་སྐྱེལ་འདྲེན་འབད་དེ་གིས་སྦེ་ས་གོ་ནང་སྐྱེལ་དགོ། ཏེ་མི་སྟོབས་ཀྱིས་ལཱ་འབད་དགོཔ་འདི་ཨིན་པ་ཅིན་ཡོདཔ་ཅིག་བརྒྱ་ཆ་10་དེ་ཅིག་བ་བརྒལ་མིན་འདུག་ཟེར། ད་རེས་གཞུང་གི་དམིགས་ཡུལ་དང་གཙོ་རིམ་བཟུང་སྟེ་གིས་སྦེ་ད་ལས་འགུལ་ཁ་གསལ་སྙན་ཞུ་སྒྲིག་སྟེ་གིས་སྦེ་ཡོད་མི་ས་གོ་ཚུ་ཨིན་པ་ཅིན་གཞུང་ལམ་ཁ་ལས་དུམ་གྲ་ཅིག་ལམ་ཐག་རིང་སུ་ཅིག་འཁོར་ལམ་མེད་པའི་ས་གོ་ཚུ་ནང་ཚུད་དེ་གིས་སྦེ་འདུག་ཟེར། ད་ལྟོ་ཕར་སེ་ཕུ་འབད་མི་འདི་དུས་ཚོད་ཁར་དམིགས་ཡུལ་བསྐྱེད་དོ་བཟུམ་སྦེ་ར་ཏེ་མགྱོགས་པ་མགྱོགས་པ་འདི་འགྲུབ་མ་ཚུགས་པར་སྨོ་ལགས། མི་ཅིག་དཀའ་ངལ་དུམ་གྲ་རེ་ཐོན་ཡི་ཟེར། ཏེ་གཞུང་ལམ་ཁ་ར་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཡོད་པ་ཅིན་ད་ལྟོ་སེ་ཕུ་གི་གནས་སྟངས་གཟིགས་འབདཝ་ད་ལུ་ད་ལྟོ་ནཱ་ལས་ཕར་གཙོ་རིམ་སྒྲིག་སྟེ་གིས་སྦེ་འཆར་གཞི་འབད་མི་འཆར་གཞི་བརྩམས་ཏེ་ཡོད་མི་ཚུ་དུས་ཚོད་ལས་དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། འདི་གདོང་ཁ་ཅིག་ཆགསཔ་མས་ཟེར། ད་ཁག་འབག་གི་ལས་འགུལ་གྱི་ཐད་དུ་སོངམ་ད་འདི་ཏེ་ད་ང་བཅས་ར་ག་ཡ་གིས་སླབ་སྲོལ་འདུག་ལགས། སྟབས་ལེགས་སྟེས་དབང་། ད་དེ་ནང་ལུ་ཏེ་དུམ་གྲ་ཅིག་སྟབས་བདེཝ་མ་བདེཝ་དུམ་གྲ་རེ་ག་དེ་འབད་རུང་ཐོནམ་མས་པ། ལགས། ཏེ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ཏེ་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་མར་ལ་ལུ་ཅིག་ཏེ་ད་དེ་དང་བསྟུན་པའི་ས་གོ་ནང་ལུ་སྟབས་བདེཝ་མ་བདེཝ་ད་ང་བཅས་ར་སླབ་ནི་ཡོད་པ་ལགས། ཏེ་ད་བོའུ་ཅུང་གཟིག་གིས་ཟ་ནི་ཨིནམ་ཤེས་པ་ཅིན་སྒོ་ཁ་ལས་ར་མ་བཏང་བར་བཞག་འོང་ཟེར་སྨོ་ལགས། ཨ་ནི་ས་གོ་ནང་ལུ་སྟབས་བདེཝ་མ་བདེཝ་ཧེ་མ་ལས་ར་ཡོདཔ་ཤེས་པ་ཅིན་དེ་ག་ར་ལྟ་རྟོག་འབད་དགོ་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་དེ་སྦེ་འགྱོཝ་མས། ཨིན་རུང་ད་ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་དེ་ཚུ་ཚུ་ར་ནང་དོ་དགོཔ་མེད་ཞུ་ནི་ལགས། ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་མ་པ་ལས་ར་ག་རི་ལམ་མེད། ཏེ་སྣུམ་འཁོར་འགྱོ་སའི་གི་ས་གོ་མ་པ་ལས་ར་མེད་སའི་ས་གོ་ནང་ལུ་འཆར་གཞི་བརྩམ་ར་མི་བརྩམ་ལགས། ད་ད་ལྟོ་ལྟ་རྟོག་འབད་བའི་ནམ་དུས་ལུ་དེ་སྦེ་འབདཝ་མ་གཏོགས་ཅིག་ཏེ་ས་གོ་ནང་ལུ་ཁོང་པྲོ་ཇེཀཊ་འགོ་བཙུགས་པའི་ནམ་དུས་ལུ་ལམ་སྟོན་ར་སྟོན་དགོ་ལགས། ད་ལམ་མ་སྟོན་པ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཅ་ཆས་ག་ར་རྒྱབ་ཁར་བཀལ་ཏེ་འབད་མི་ཚུགས་ལགས། ཏེ་དམ་མི་ལོབ་མི་ས་ཏེ་དེ་ཅ་ལ་བཀལ་ལུས་སོང་པ་ཅིན་ཏེ་ཨིན་ཅི་མིན་ཅི་དེ་ནང་ལུ་ལམ་སྟོན་དགོ་ལགས། ཏེ་ལམ་སྟོན་ཨ་ནི་འདི་ཚུ་འབད་དེ་འབདཝ་ད་གྲུབ་མ་ཚུགས་པའི་ཚ་གྱང་འདི་མེད་ཟེར་ཞུ་ནི། ལགས། ད་ཅི་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ང་ར་གིས་འདི་འོས་འབབ་མིན་འདུག་མིན་འདུག་ཟེར་ར་ཞུ་དོ། མི་ཅིག་གིས་འདི་ཡོད་གྲུབ་ར་གྲུབ་ནི་ཨིན་ཟེར་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་གྲུབ་ནི་ཨིན་པ་ཅིན་འོས་འབབ་ཡོད་པ་ཅིན་ད་རེས་ཀྱི་ལཱ་འབད་ཐངས་ཚུ་ལུ་ཡང་རག་ལས་ནི་མས་པ་ལགས། ད་རེས་མ་རྩ་གཞི་བཙུགས་འབད་མི་འདུག། གཞུང་གི་ཁ་ཐུག་ལས་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས། ད་ད་རེས་བློ་བདེ་ཏོག་ཏོ་སྦེ་ང་བཅས་ཨ་ནི་ལས་འགུལ་ཚུ་འབད་དོ་ཟེར་མི་ཅིག་ཡོད་ག་ལགས། མི་ཅིག་འགོ་བཙུགས་ཏེ་གིས་སྦེ་ཨ་ནི་ཚུ་འབད་བའི་བསྒང་ཡོད་ཟེར་མི་གི་གནས་ཚུལ་བཟང་པོ་ཅིག་ཡོད་པ་ཅིན། ལགས་སོ། ད་དེ་ཚུ་གི་ཐད་དུ་སོངམ་ད་འདི་ད་ཐ་ན་ལུ་མར་ལས་ར་འགོ་བཙུགས་དགོ་པས་སྨོ་ལགས། ལགས། ད་ང་བཅས་མ་དངུལ་བྱིན་མི་ཏེ་མ་དངུལ་གཞི་བཙུགས་འབད་མི་ཆ་ཁྱབ་ནང་ལས་དང་པ་ཅིག་འདི་ཊ་ཊ་ཨིན་མས་སྨོ་ལགས། ཏེ་རོགས་ཊ་ཊ་པྲོ་ཇེཀཊ་གི་ནང་ལྷོད་པའི་ནམ་དུས་ལས་ང་བཅས་དང་མཉམ་གཅིག་ལས་འགུལ་ད་ཕར་འཁོར་ལོ་ཆུ་གློག་མེ་ལགས། ད་འཁོར་ལོ་ཆུ་གི་འབདཝ་ད་ད་ན་ཧིང་འབད་བ་ཅིན་ད་བར་ན་ཀོ་ལུ་དུམ་གྲ་ཅིག་འདི་མ་འདི་གིས་སྦེ་ཏེ་ལས་འགུལ་འདི་ཨ་ནི་སྦེ་བར་ན་ཀོ་ལུ་བར་མཚམས་ལུས་སོ་ཡི། ལུས་སོ་འདི་འབད་རུང་ད་ད་རིས་རོགས་ཏེ་ཊ་ཊ་གི་ལཱ་འདི་འགོ་བཙུགས་པའི་སྒང་ལས་ཤ་ར་ར་འགྱོ་དོ་ལགས། ཨ་ནི་ཅོག་ར་འཐདཔ་སྦེ་ད་ང་བཅས་ཀྱི་ནཱ་ལས་ཚུར་ལུ་འབདཝ་ད་ཏེ་ང་བཅས་སྤུ་ན་དང་པ་གཉིས་པ་འདི་ཧེ་མ་ཚར་གཅིག་ཞག་གཉིས་ལུས་སོ་ནུག། ཏེ་འགྱོ་དོ། དེ་དང་ཅོག་ར་འཐདཔ་སྦེ་ད་ད་ལྟོ་མར་ཝང་ཆུ་ལུ་ཏེ་ང་བཅས་ཀྱི་མེ་ག་ཝཊ་570་འབད་མི་ཅིག་ཨ་ད་ནི་དང་མཉམ་གཅིག་ཟེར་ད་ཁོང་དང་མཉམ་གཅིག་ད་ཨ་ནི་འདི་ཚུ་འདི་ས་གོ་ནང་མ་ལྷོད་མ་ལྷོད་མ་ལྷོདཔ་ཅིག་རོགས་ཤ་ར་ར་ མི་རློབས་ཁོང་ར་ཡོད་མ་དངུལ་ཁོང་ར་ཡོད་པའི་སྒང་ལས་འབད་ཆོག་ཆོག་འདུག་ཟེར་ཞུ་ནི། ཏེ་ཨ་ནི་ཅོག་ར་འཐདཔ་སྦེ་སོ་ལར་གྱི་མཐིལ་དུ་སོངམ་དོ་འབད་དེ་འབད་རུང་ད་སོ་ལར་གྱི་ང་བཅས་ད་ལྟོ་རིག་གསར་དང་མཉམ་གཅིག་ཏེ་མར་བྱམས་སྦྱིས་ལུ་ཏེ་མེ་ག་ཝཊ་100ལོངམ་ཅིག་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ཚུ་གི་མཐིལ་དུ་སོངམ་ད་རུང་ས་གོ་ནང་ལུ་ག་རི་ལམ་ཏེ་ཧེ་མ་མེད་མི་འདི་ཚུ་ཁོང་ར་གིས་འཕྲོ་མཐུད་འབད་ཕར་དང་ཚུར་ལཱ་གི་དེམ་འབད་འབདཝ་ད་ཏེ་སྟབས་མ་བདེཝ་མ་པ་ལས་ར་མི་ཐོན་མས་ཟེར་ཞུ་ནི། ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ཧེ་མ་ཕྱིའི་མ་རྩ་གཞི་བཙུགས་འབད་ནི་ནང་ལུ་མ་རྩ་གཞི་བཙུགས་འབད་དེ་གིས་སྦེ་འབད་རུང་གློག་མེ་ལས་འགུལ་ནང་བཙུགས་མ་ཆོག་པའི་གི་ལམ་ལུགས་འདི་ཡོདཔ་སྨོ་ལགས་མི་ཆེ། ཨིན་རུང་ན་ཧིང་ཅིག་ཁར་ལུ་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་གསརཔ་ཅིག་སྲིད་བྱུས་འདི་ཆ་མེད་དང་སྒྲིག་གཞི་དང་ལམ་ལུགས་གསརཔ་ཅིག་བཟོཝ་ད་ལུ་དེ་ནང་ལུ་གློག་མེ་ལས་འགུལ་ནང་ལུ་ཡང་ཕྱིའི་མ་རྩ་གཞི་བཙུགས་ཏེ་བཙུགས་ཆོགཔ་སྦེ་བཟོཝ་ལས་བརྟེན་ཏེ་གིས་སྦེ་ད་རེས་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་གིས་སྦེ་འདུག་ཟེར་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཚུ་མཇལ་ཏེ་གིས་སྦེ་འབད་རུང་ཡང་ཏི་རུ་འབོར་ཆེ་ཏོག་ཏོ་སྦེ་མ་རྩ་བཙུགས་མི་འདི་གློག་མེ་ལས་འགུལ་ནང་ཨིན་པས་པ་ལགས། ཨིན་རུང་ཡང་ད་ཅི་མི་རྗེ་གིས་རྩིས་ཅིག་ཕབ་བལྟ་འབདཝ་ད་ལུ་ཡོདཔ་ཅིག་སྟོང་ཕྲག་10དེ་ཅིག་ནང་འདི་མ་རྩ་བཙུགས་མི་ཏན་ཏན་འགྱོ་ཡོད་པའི་གི་གནས་ཚུལ་དེ་སྦེ་ཕབ་སྟེ་ཟེར། ཨིན་རུང་ཡང་ད་སྟོང་ཕྲག་25འབདཝ་ད་སྟོང་ཕྲག་10འདི་མ་རྩ་བཙུགས་མི་མེད་པའི་གི་གནས་སྟངས་ཅིག་སྦེ་ང་ར་གིས་ཨ་ནི་སྦེ་ཚོར་ཡི་ཟེར། དེ་ཚུ་ཡང་ག་དེ་སྦེ་བདེ་སྒྲིག་ཅིག་འབད་དོ་ག་ཟེར། ད་ང་བཅས་ར་གི་ཁྱིམ་ས་ཐག་ཉེ་ཤོས་རྒྱ་གར་རྒྱལ་ཁབ་ཨིན་པས། རྒྱ་གར་རྒྱལ་ཁབ་ནང་རོགས་ད་ཅི་མི་རྗེ་གིས་གསུངས་མི་ཊ་ཊ་ཟེརཝ་འབད་ནི་མིན་འདུག། དེ་ཚུ་ག་ར་རོགས་མི་སྟོབས་ལས་བྱེད་ཚུ་ལུ་འཕྲུལ་རིག་ལས་ཏེ་མཁས་མཆོག་ཁོང་ར་ནང་འདུག། མ་རྩ་ཁོང་ར་གིས་བཙུགས་སྦེ་སྦེ་ང་བཅས་གནམ་མེད་ས་མེད་དོགས་པ་ཆགས་དགོཔ་མིན་འདུག་པ་ལགས། ཨིན་རུང་ཡང་ནི་གཞན་མི་སྟོང་ཕྲག་10གི་ཐད་ཁར་ལྷོད་པ་ཅིན་ཡོདཔ་ཅིག་ཁ་ལས་མ་རྩ་བཙུགས་མི་རེ་མེད་པར་རང་ལས་བཙུགས་གེ་ས་གང་མ་ཐོན། ཏེ་ཕར་ལས་འཚོལ་གེ་ས་བཙུགས་མི་མེད་པས། དེ་སྦེ་ར་མི་ལུས་ག་ཟེར། དེ་སྦེ་ལུས་སོང་པ་ཅིན་ད་རུང་དམིགས་ཡུལ་འདི་འགྲུབ་མ་ཚུགས་པར་ཀི་དེབ་ནང་ར་ལུས་ནི་འདྲས་ཟེར་མི་རྗེ། ལགས་སོ། དེ་དེ་སྦེ་ལུས་དགོཔ་རྩ་ལས་ར་མེད་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ཊ་ཊ་དང་ཨ་ད་ནི་གི་ཐད་དུ་སོངམ་ད་ད་ལྟོ་གདོང་ཁར་ཐོན་མི་འདི་སྨོ་ལགས། ད་རུང་ཁོང་གཉིས་ཀྱི་ཐད་དུ་སོངམ་ད་ད་དཔྱེ་སྦེ་ཞུ་བ་ཅིན་ཏེ་ཊ་ཊ་ལུ་ང་བཅས་ཀྱིས་མེ་ག་ཝཊ་5000ཏེ་དེ་ལས་ཨ་ད་ནི་ལུ་5000འབད་དེ་འབདཝ་ད་ད་རུང་ནཱ་ལས་མར་ལུ་དེ་དང་ཅོག་ར་འཐདཔ་སྦེ་ལགས། མེ་ག་ཝཊ་སྟོང་ཕྲག་10ཡར་ཡར་སོང་རུང་ར་དེ་ལས་མར་ལུ་ཨིན་ཌི་ཡ་གི་GMR ཟེར་མི་ཅིག་ཡོད་ལགས། GMR། དེ་ལས་རི་ལ་ཡནསི་འདུག་ལགས། ལགས། དེ་ལས་Power Trading Corporation India། དེ་ལས་ཐའི་ལེནཌ་གི་ཀམ་པ་ནི་སྦོམ་བིག་རིམ་ཟེར་མི་ཅིག་ཡོད་ལགས། ལགས། ཏེ་ཨ་ནི་འདི་ཚུ་དང་ལྟ་གྲངས་དེ་སྦེ་འབད་དེ་འབདཝ་ད་ང་བཅས་ད་ལྟོ་འདི་གནམ་མེད་ས་མེད་ད་གནམ་མེད་ས་མེད་བློ་བདེ་ཏོག་ཏོ་སྦེ། མེ་ག་ཝཊ་སྟོང་ཕྲག་21ནང་ལུ་མ་རྩ་བཙུགས་མི་འདི། ད་དེ་ནང་ལུ་ཏེ་ད་ཧའི་ཌྲོ་གི་ཐད་དུ་སོངམ་ད་འདི་ཏེང་ཏེ། ལགས། ད་དེ་ནང་ལུ་གྲུབ་ཚུགསཔ་སྦེ་ར་རང་གི་ད་ཉེ་ལམ་ནང་མཐོང་དོ་བཟུམ་སྦེ། ལགས། མེན་པར་ཞིནམ་ད་དངོས་སུ་ད་དེ་ནང་ལུ། ལགས། ཏེ་ང་བཅས་ཀྱིས་གྲུབ། ད་ཉིན་དྲོད་ཀྱི་སྟོང་ཕྲག་50གི་ཐད་དུ་སོངམ་ད་ད་ལྟོ་ས་གོ་ཁོང་གིས་བགོ་བཀྲམ་འབད་ཁོང་ར་ཆ་ཁྱབ་ཀྱིས་ཞིབ་དཔྱད་འབད་ང་བཅས་ལས་ཁུངས་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཏེ་ད་ལྟོ་འབད་དོ་བ་ཅིན་མེ་ག་ཝཊ་སྟོང་ཕྲག་5བ་ལྷགཔ་སྦེ་ལཱ་འབད་ཚར་ཡི་ལགས། ད་ལཱ་འབད་ཚར་ཡི་ཟེར་ཏེ་ཕྱི་ཁ་ལུ་ས་འཇལ་དེ་ནང་ལུ་ད་ས་ཡོདཔ་ཙམ་ཅིག་གིས་མི་བཏུབ་པས་ལགས། སོ་ལར་གྱི་དེ་ཚུ་སོངམ་ད་དང་པ་ལུ་ས་དགོ་པས། དགོཔ་ད་ལུ་དྲོ་པ་ལས་ཕྱི་རུ་ཚུན་ཚོད་ལུ་ཉིམ་ཕོག་ས་གི་ས་གོ་དགོ་པས་ལགས། ད་ཁྱོད་ད་ཅི་གསུངས་དོ་ཕར་ང་བཅས་ཀློང་སྟེང་གི་རི་སེ་ཕུ་ལུ་ཨ་ནི་བཟུམ་འབད་བ་ཅིན་དྲོ་པ་ཉིམ་ཤརཝ་ཅིག་ཕྱི་རུ་ཉིམ་འཛུལ་འཛུལ་ལུ་ཏེ་ཉིམ་འདི་དུས་རེ་རེ་སྦེ་ཕོག་པས་སྨོ་ལགས། ཨ་ནི་བཟུམ་འབདཝ་ད་ཏེ་ཨེ་ནར་ཇི་ཨིན་ཊེན་སི་ཊི་ཟེར་ཁོ་གི་ཏེ་གློག་མེ་གི་འོས་འབབ་འདི་ཏེང་ཏེ་ཡོད་མི་ཏེ་ལགས། ས་གོ་ལ་ལུ་ཅིག་ཁར་ཏེ་ས་སྦོམ་སྦེ་ཡོད་དེ་འབད་རུང་ཏེ་མིན་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་འདི་ཚུ་ལྟ་རྟོག་འབད་ད་མེ་ག་ཝཊ་སྟོང་ཕྲག་50འདི་མྱུར་ཏེ་ད་མར་ལས་ཡར་ལུ་ཏེ་ད་ཏེ་མི་གི་རོགས་མ་དངུལ་གཞི་བཙུགས་འབད་མི་ལེ་ཤ་ཐོན་དོ་ལགས། ཏེ་དེ་མར་ལས་ཁོང་གིས་མ་དངུལ་གཞི་བཙུགས་འབད་མི་འོང་མི་ཁར་ལུ་ཨ་ནི་འདི་ཚུ་ག་ར་ཁོང་ར་རྐྱངམ་གཅིག་གིས་འབད་ནི་མེན་པར་ང་བཅས་ར་གི་འབྲུགཔ་དང་མཉམ་གཅིག་གཅིག་ཁར་སྦེ་ཏེ་ཇོའིནཊ་ཝེན་ཅར་སྦེ་དེ་སྦེ་འབད་དགོ་པས། ཏེ་ཨ་ནི་ཚུ་ག་ར་ད་ལྟོ་ལཱ་འདི་ཚུ་ཏེ་གྲ་སྒྲིག་ར་འགྱོ་དོ་ཟེར་ཞུ་ནི། མཉམ་འབྲེལ་གྱི་ལས་འགུལ། འོང་ལགས། འོང་ལགས། ཅིག་མི་རྗེ་ལུ་ད་རེས་གོ་སྐབས་ཅིག་ཐོབ་དོ། ད་ཨ་ནི་ཅིག་ཞུ་དགོ་པས་ཟེར། ད་ང་བཅས་ར་འབྲུག་རྒྱལ་ཁབ་ཟེར་བའི་སྒང་ལས་རི་དང་བྱག་གི་རྒྱལ་ཁབ་ཨིན་པས་ཟེར། ད་རི་དང་བྱག་གི་རྒྱལ་ཁབ་ཨིནམ་ད་ལུ་ཕར་ལས་འགུལ་ཁ་གསལ་སྙན་ཞུ་ཚུ་དབྱེ་ཞིབ་འབད་ཕི་ནང་གི་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དགོཔ་ཁག་ཆེ་ཟེར། ཨ་ནི་ལས་འགུལ་གྱི་མཁས་མཆོག་ཁོང་ར་གིས་ར་གསུངས་སོཔ་ཨིན་ལགས། DPR ཟེར་སླབ་ཨིན་པས། ལས་འགུལ་ཁ་གསལ་སྙན་ཞུ་འདི་བཟོཝ་ད་ལུ་ཉུང་ཤོས་ར་ལོ་4དང་7གྱི་བར་ན་བཟོ་ཚུགས་པ་ཅིན་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཨིན་རུང་ཡང་ང་བཅས་ནཱ་DPR འདི་ཚབ་ཚུབ་ཅིག་སྦེ་རྐྱབ་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་དེ་དང་བསྟུན་ཏེ་སྦེ་གི་ས་གི་སྟབས་མ་བདེཝ་གཞི་རྟེན་གྱི་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ཏེ་དཔེ་འབད་བ་ཅིན་ཕར་སྤུ་ན་གཙང་ཆུ་དྭངས་པ་འདི་བཟུམ་སྦེ་ཨ་ནེ་སྦེ་ལུས་ནི་གི་ཉེན་ཁ་ཡང་ཡོད་ཟེར། ཨ་ནི་འབདཝ་ད་ད་མ་རྩ་བཙུགས་མི་འདུག། གཞུང་གི་འཆར་གཞི་དང་གཙོ་རིམ་བཟུང་སྟེ་གི་སྦེ་ར་འཆར་གཞི་སྒྲིག་གཙོ་རིམ་བཟུང་སྟེ་གི་སྦེ་ར་ཕྱག་ལཱ་གནངམ་མས་ཟེར། ཨིནམ་ད་ལུ་ཨ་ནི་ད་མ་དངུལ་ཡོད་འཆར་གཞི་དང་གཙོ་རིམ་བཟུང་ར་སྐམ་རྐྱབ་སྟེ་གི་སྦེ་འགྱོ་བ་འབད་ད་རུང་མི་བཏུབ་པས་ལགས། ཨ་ནི་འཆར་གཞི་གི་རིམ་པ་འདི་DPR་འདི་མ་བཏུབ་བཏུབ་སྦེ་བཟོ་དགོཔ། ནཱ་ལས་ཕར་གཙོ་རིམ་བཟུང་སྟེ་འགྱོཝ་ད་ལུ་དེ་ཚུ་ཡང་སྒྲིག་ཁམས་རྐྱབ་ཚུགསཔ་སྦེ་འོང་དགོཔ་འདི་ཁག་ཆེ་ཏོག་ཏོ་སྦེ་མཇལཝ་མས་ཟེར། ནཱ་ལས་ཕར་འདི་ཚུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ལགས་ལགས་བཀའ་དྲིན་ཆེ། ད་སྤུ་ན་གཙང་ཆུ་དང་པ་གི་ཐད་སུ་བསམ་ད་འདི་ཏེ་ད་རུམ་ཏོག་ཅིག་ཡོདཔ་ཅིག་སྟབས་མ་བདེཝ་ཨ་ཙི་ཐོན། ཏེ་བར་ན་ཁོ་2010་ལས་2008་ལས་ལས་འགུལ་འགོ་བཙུགས། ཏེ་བར་ན་ཁོ་ལུ་རུམ་ཏོག་ཅིག་བར་ཡམ་ཤོར་སོང་མི་འདི་ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ས་རུད་འདི་ད་ཨ་ནི་གི་ཐད་སུ་བསམ་ད་འདི་DPR་རེ་བཏོན་ཏེ་ས་རུད་ཏེ་འདི་ཚུ་མ་ཤེསཔ་མེན་པས་ལགས། ད་འདི་ང་བཅས་གནམ་ཁ་གི་མོ་ཨིན་མས་སྨོ་ལགས། ཏེ་ག་ཏེ་ལས་མར་ག་ཅི་འབད་ཏེ་ཨ་ནཱ་ལས་མར་ཚུར་གཡས་ཁ་ཐུག་གི་འདི་ཏེ་ས་འདི་ཡར་ལས་མར་སྦོམ་སྦེ་ར་ཏེ་ཞིབ་མཐོང་། མ་གཞི་ད་འདི་ནང་ཞིབ་མཐོངམ་ད་ལོག་ཤུལ་ལས་ད་དེ་ལས་ལྟ་རྟོག་འབད་འབད་མི་འདི་ཚུ་གིས་འབདཝ་ད་ཏེ་རུམ་ཏོག་ཅིག་བློ་བདེཝ་མ་བདེཝ་ཁྱད་པར་ལས་ཏེ་ད་འདི་ཨ་ནི་འདུག་པ་ལགས། ལཱ་འདི་མི་གཅིག་གིས་འབད་བ་ཅིན་སྟབས་བདེ་བས་སྨོ་ལགས། ད་མི་གཉིས་ཀྱིས་འབད་དགོཔ་ད་ཁྱོད་ཀྱིས་ཏེ་ད་ཞུན་དག་སྦེ་འབད་དགོ་ཟེར་ང་གིས་འཇམ་སོང་སྦེ་འབད་དགོ་ཟེར་ཏེ་ཨ་ཙི་ཅིག་ཨ་ནི་བློ་འགྲིག་མ་འགྲིག་ཏེ་དེ་ནང་ལུ་ཏེ་མ་གཞི་འདི་འདི་རུ་མ་དངུལ་གྱི་ཐད་སུ་བསམ་ད་ད་ཨ་ནཱ་གི་འདི་རྒྱ་གར་གཞུང་གི་མ་དངུལ་གྱི་ཐོག་ལས་ཏེ་རྒྱ་གར་གཞུང་དང་ང་བཅས་མཐུན་ལམ་གྱི་ཐོག་ལས་སྦེ་ཁོང་གིས་བརྒྱ་ཆ་60་40་མས་ལགས། བརྒྱ་ཆ་60་འདི་རྒྱ་གར་གཞུང་གིས་ང་བཅས་ལུ་ཏེ་ལོན་སྦེ་ལགས། ཏེ་བརྒྱ་ཆ་40་འདི་ཏེ་ཁོང་གིས་ང་བཅས་ལུ་སྐྱིན་འགྲུལ་དེ་སྦེ་ར་ཏེ་ད་རིན་མེད་གཏོང་བ་ཏེ་གནང་སྦྱིན་གྱི་མ་དངུལ་སྦེ་དེ་སྦེ་གནང་གནངམ་ཨིན་པས། དེ་འབདཝ་ལས་བརྟེན་ཏེ་ཏེ་ང་ལྟ་བུ་ར་ཞུ་དོ་ལགས། ད་རུང་རྒྱ་གར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་མ་གཞི་ག་དེམ་ཅིག་རྩ་བ་འགེངས་ཏེ་འབད་དེ་འབད་རུང་ར་ཏེ་རིན་མེད་གཏོང་བ་བརྒྱ་ཆ་40་དེ་ཅིག་གནང་སྦྱིན་གྱི་མ་དངུལ་སྦེ་སྤྲོད་ཚར་བའི་གི་ནམ་དུས་ལུ་བདག་མེད་སྦེ་ཁོང་གིས་མི་བཞག་སྨོ་ལགས། ཏེ་ང་བཅས་ར་འབྲུག་གིས་འབད་དེ་འབད་རུང་བརྒྱ་ཆ་60་ཁ་ཕར་རི་བ་ང་བཅས་ལུ་སྐྱིན་འགྲུལ་སྦེ་ཞུ་ཞུཝ་ཨིན་པས། ང་བཅས་འབྲུག་རེ་རེ་གི་མགུ་ཏོ་ཁ་ལུ་ལོན་འདི་ཕོག་པས་ལགས། དེ་འབདཝ་ལས་བརྟེན་ཏེ་ཏེ་ཨིན་རུང་ད་ཡར་ལས་མར་ས་འདི་ཞིབ་མཐོང་ག་དེ་སྦེ་དེ་སྦེ་འབད་དེ་འབད་རུང་ཏེ་ལམ་ལུགས་ཅིག་འགྱོ་མ་བཏུབ་པར་མཐུན་རྐྱེན་ཅིག་ང་བཅས་ར་ཁ་ཐུག་ལས་འབད་དེ་འབད་རུང་ད་ཕྱི་སོ་བ་ཁྱད་མིན་འདུག། ཏེ་ད་མཐུན་རྐྱེན་ཅིག་ཏེ་ད་རུང་ཚར་ཅིག་ལེགས་ཤོམ་སྦེ་བལྟ་འབད་ཞིནམ་ད་འབད་དགོ་པས་ཟེར་ཨ་ནི་སྦེ་ལུས་སོ་བ་མ་གཏོགས་ཅིག་ཏེ་གཉིས་ཀ་ར་གི་ཁ་ཐུག་ལས་འབད་མི་ཚུགས་བྱ་མི་ཚུགས་ཟེར་བའི་ད་ལས་ར་མེན། ད་ལྟོ་འདི་ལོ་འགོ་བཙུགས་ནི་གི་གདོང་ཁ་ཨིན་པས་སྨོ་ལགས། དེ་གི་གནས་ཚུལ་ཅིག་མི་ཅིག་གི་ཁ་ཐུག་ལས་ཕན་ཐོགས་ཏོག་ཅིག་གསུང་ནི་ཡོད་ག་ཟེར། ད་དེ་ཚུ་གི་དུས་སུ་བཟུམ་ད་ང་བཅས་ར་མཁས་མཆོག་འདི་ཚུ་ང་བཅས་ཀྱི་ནཱ་ལས་ང་བཅས་ར་འབྲུག་པའི་གི་མཁས་མཆོག་དེ་ལས་ཁོང་གི་མཁས་མཆོག་འདི་ཚུ་གཅིག་ཁར་འདུས། ད་ས་གོ་ནང་ལུ་ག་དེ་འབད་བ་ཅིན་དྲག་པས་གོ་ཟེར། ཏེ་དེ་དང་པ་ས་གོ་ནང་འགྱོ། གཉིས་པ་ལུ་ཕར་མཁས་མཆོག་འདི་ཚུ་དང་མཉམ་གཅིག་བསྟུན་གྲོས་རྐྱབ། ད་ཨ་ནི་སྦེ་འབད་ཞིནམ་ད་ད་གཡས་ཁ་ཐུག་གི་དེ་ཏེ་བཅོ་ཁ་རྐྱབ་དགོཔ་འདི་ཉུང་ཏིག་ཨིན་པས། ཉུང་ཏིག་འབདཝ་ད་ད་མ་པ་ཐེར་འབུམ་ཐེར་འབུམ་སྦེ་ཏེ་མ་པ་འགྲོ་སོང་བཏང་དགོ་པས། ཨིན་རུང་ཏེ་དུམ་གྲ་ཅིག་རོགས་ཀྱིས་དེ་སུ་སུ་འབད་བའི་ནམ་དུས་ལུ་ང་བཅས་རའི་ཁ་ཐུག་ལས་ཆུང་ཀུ་ཅིག་བཙུགས་དགོ་པས་ཟེར་ང་བཅས་གཞུང་གིས་ཐུགས་རྗེ་གནང་སྟེ་ད་ལཱ་འདི་ཚང་སྟོན་ཏེ་གྲུབ་དགོ་པ་ཅིན་དུམ་གྲ་ཅིག་ང་བཅས་རའི་ཁ་ཐུག་ལས་ཕྱི་སྒོ་སྟོན་དགོ་པས་ཟེར་སླབ་པས། ཐེར་འབུམ་ད་ལྟོ་རྩིས་ཁ་ལུ་ཐེར་འབུམ་ཕྱེད་དང་བཞི་དེ་ཅིག་ཏེ་ང་བཅས་ར་འབྲུག་པའི་ཁ་ཐུག་ལས་བཏོན། ཏེ་མ་པ་འདི་ཁོང་རྒྱ་གར་གྱིས་བཏང་འབད་ཞིནམ་ད་ལཱ་འདི་ཨ་ནི་འབད་ནི་སྦེ། ཏེ་ད་ཁ་ཙ་ཁ་ཉིནམ་ཏེ་ང་བཅས་ཞལ་འཛོམས་ཤོག་ཐེངས་གཉིས་གནང་ཚར་བའི་མཐའ་མ་ལུ་ཏེ་ད་བཏུབ་ཌེམ་གྱི་ལཱ་འདི་འགོ་བཙུགས་ནི། ཏེ་ཌེམ་གྱི་ལཱ་འདི་འགོ་བཙུགསཔ་ད་ཏེ་ད་ཧེ་མ་གི་ཁག་འབག་ཨེལ་ཨེན་ཊི་ཁོང་ར་ལུ་རྩིས་སྤྲོད་འབད་ནི། ཁོང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ལས་འབད་དེ་ལཱ་འདི་ལཱ་འཕྲོ་སྦེ་བཞག་སྟེ་ད་ལྟོ་ཚུན་ཚོད་ལུ་ཁོང་གིས་ལུས་མི་འདི་གུ་ལུ་ཏི་རུ་དགོ་པས་ལོ་ཡར་མར་ཟེར་ཁོང་གིས་ད་རུང་ཐེབས་བཀལ་དགོ་ཟེར་སླབ་པ་ཅིན་ཁོང་ལུ་མི་བྱིན་ཟེར། ང་ར་ག་ཨིན་མི་བཞག་མི་འདི་གུ་ལས་ཐུག་སྟེ་བདའ་ཚུགས་པ་ཅིན་ཁོང་ལུ་བྱིན་ནི་ཟེར་སླབ་པ་ད་རུང་ཁོང་གིས་དེ་སྦེ་ཁ་བཟེད། ཏེ་དེ་ལས་ལཱ་འདི་ཨེལ་ཨེན་ཊི་ལུ་དེ་སྦེ་སྤྲོད་སྤྲོདཔ་ཡོད་ལགས། ཏེ་ད་ད་ལྟོ་ཏེ་ཡར་ལས་ཕར་ལུ་ལམ་སེལ་ནི་ཏེ་ཕར་དང་ཚུར་ས་སེལ་རྡོ་སེལ་འདི་ཚུ་ཏེ་ཁོང་གིས་རྐྱབ་ལཱ་འདི་འགོ་བཙུགས། ཏེ་དེ་ལས་ད་ད་རིས་ཀྱི་ཧབ་ཏའི་ནང་ལུ་ང་བཅས་ཏེ་མར་རྒྱ་གར་གྱི་རྒྱལ་ས་ལུ་ཏེ་ཁོང་དང་ང་བཅས་ད་རུང་གྲོས་བསྟུན་ཅིག་འབད། ད་ནཱ་ལས་མར་ལུ་ང་བཅས་ས་རུད་ཆེ་ཆེ་བའི་ས་གོ་ནང་ལུ་ད་ལས་འགུལ་འདི་ཏེ་ཨེལ་ཨེན་ཊི་དང་མཉམ་གཅིག་ལཱ་འདི་ག་དེ་འབད་ན་བསྟུན་གྲོས་འདི་ཚུ་ག་ར་རྐྱབ་འབད་ཞིནམ་ད་ཨ་ནི་ད་རིས་ཀྱི་ཟླཝ་12་པ་འདི་ཟླ་ནག་ཨིན་མས་སྨོ་ལགས། ཏེ་ད་ཟླཝ་དང་པ་འདི་ཏེ་ཡང་ན་ཟླཝ་ཕྱེད་དེམ་ཅིག་ཁར་ཡང་ན་ཏེ་ཟླཝ་དང་པའི་གི་མཇུག་དེམ་ཅིག་ཁར་ཏེ་ང་བཅས་ལཱ་འདི་འགོ་བཙུགས་ཚུགས་ཟེར་ཞུ་ནི། ལཱ་གཙོ་བོ་འདི་ཨ་ནཱ་ལས་འགོ་བཙུགས་ནི་ཟེར། ད་འགོ་བཙུགས་སྦེ་མཇུག་བསྡུ་བའི་གི་ དམིགས་པ་ཅིག་བསྐྱེད་དོ་ག་ལགས། དགོ་པས་ཟེར་ཟླཝ་དང་པའི་ནང་ལུ་བསྟུན་གྲོས་ཅིག་རྐྱབ་སྦེ་བཙུགས་ནི་སྦེ་ཡོད་དོ་འོང་ནི་མས། ལགས། མཇུག་ཡང་ཅིག་ཁར་བསྡུ་སྦེ་འབད་ནི་ཨིན་ཟེར་མི་ཅིག་ཡོད་ག་མི་ཅིག། ད་ལམ་ལུགས་ཀྱི་བཅད་དེ་འབད་བ་ཅིན་འདི་ཏེ་མ་པ་ད་དེ་ནང་ལུ་ཁག་ཆེ་ཏོག་ཏོ་འདི་ང་བཅས་ཀྱིས་ཤེས་དགོཔ་ག་ཅི་འདུག་ག་ཟེར་བ་ཅིན་ང་བཅས་ར་གནམ་མེད་ས་མེད་ཚ་གྱང་ཡོད་ལགས། ཚ་གྱང་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནང་ན་པ་ཧོ་ནང་ན་ལུ་གཟིགས་པ་ཅིན་ཏེ་ལཱ་ག་ཡང་གྲ་སྒྲིག་སྨོ་ལགས། ལགས། ད་ཨ་ནི་བཟུམ་འབདཝ་ད་པ་ཧོ་གི་ནང་ན་གི་འདི་གྲ་སྒྲིག་ཡར་སོངམ་ད་ནཱ་གི་འདི་ཚང་ཐོན་གྲུབ་མ་ཚུགས་པ་ཅིན་ནཱ་གི་འདི་གསརཔ་སྦེ་ཐོན་ཕར་གི་འདི་རྒསཔ་ཐོན་ནི་མས་པ་ལགས། ང་བཅས་ར་ཚ་གྱང་སྦོམ་ཡོད་ལགས། ཏེ་དེ་འབདཝ་ད་ད་མང་ཉུང་ལུ་ལོ་བཞི་དེམ་ཅིག་འགོར་འོང་ཟེར་ཁོང་གིས་དེ་སྦེ་སླབ་ཨིན་པས། ཨིན་རུང་ག་དེ་མགྱོགས་མགྱོགས་ཅིག་འབད་ཚུགས་པའི་གི་རེ་བ་དེ་སྦེ་ར་བསྐྱེད་དོ་ལགས། ལགས། ད་གློག་མེ་ལས་འགུལ་ཟེར་བའི་སྒང་ལས་ག་ར་གིས་ཏེ་བརྗེད་གྱེས་ཅིག་ག་ཅི་ལུ་ཤོར་སྨོ་ཟེར་ང་བཅས་ལ་ལས་བཙོངམ་ད་ཁེ་ཏོག་ཏོ་རོགས་ལས་བཙོངམ་ད་ལོག་ལྟབ་རྐྱབ་ཨིན་པས་ཟེར་གཞུང་གིས་དེ་སྦེ་ར་གསུངས་པས་ཟེར། ཨ་ནི་འབདཝ་ད་ད་རེས་ད་གློག་མེ་ལས་འགུལ་ལུ་གཙོ་རིམ་བཟུང་ཕྱག་ལཱ་གནང་ནི་འགོ་བཙུགསཔ་ད་གཅིག་ཁར་ནི་ཁྲལ་གྱི་རིམ་པ་ཚུ་ཡང་བློ་སླབ་ནི་གི་དུས་ཚོད་ནང་ཐད་ར་རན་ཆི་འདུག་པ་ལགས། གཞུང་གིས་འཆར་གཞི་སྒྲིག་སྟེ་གི་སྦེ་ཡོད་ཟེར། ཨིན་རུང་ད་ལྟོ་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ཨ་ནེམ་ཅིག་སྦེ་ཐག་བཅད་ནུག་ཟེར་མི་ཧིང་སངས་ས་སྦེ་མི་དགོ་པས་ཟེར། དེ་ཅིག་ག་དེ་སྦེ་མཛད་དོ་མི་ཅིག་མཛད་སོ་སྦེ་ཟེར་སྦོམ་སྦེ་བཙུགས་ད་སྦེ་ལོག་ཤུལ་ལས་གྲུབ་འབྲས་ཐོནམ་ད་ལུ་ཕར་ལྟ་འདི་ཡང་སུ་ཅིག་ནཱ་ལྟ་འདི་ཅིག་སུ་ཅིག་སྦེ་འབད་བ་ཅིན་ཁེ་གྱོང་མེད་མཉམ་སྦེ་མེན་ན་ཟེར། དེ་དེ་སྦེ་མེན་ལགས། ལགས། དེ་དེ་སྦེ་མེན། ད་ད་ནཱ་ལུ་ང་བཅས་ཆ་ཁྱབ་ཀྱིས་ད་ད་ལྟོ་ཆུ་ཁ་གློག་མེ་ལས་འཛིན་གྱི་ཏེ་དེ་ག་ཏེ་ད་1900ནང་ལས་ཕར་ལུ་གྲུབ་གྲུབ་པའི་གི་ཨིན་མས་སྨོ་ལགས། ལགས། ད་ལྟོ་ཏེ་དེ་གི་ང་བཅས་དང་པ་གློག་ཁྲལ་འདི་འགོ་བཙུགས་པའི་ནམ་དུས་ལུ་པེ་ཤ་14དེ་ཅིག་སྦེ་འགོ་བཙུགས་ནུག་ལགས། ད་ད་ལྟོ་འབདཝ་ད་ཏེ་དངུལ་ཀྲམ་གསུམ་གསུམ་རེ། ད་ཨ་ནཱ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ཡར་སེང་རྐྱབ་ནི་གི་ད་གློག་མེ་གི་འདི་ཁྲལ་ཁྲལ་ཁྲལ་ཡར་སེང་རྐྱབ་དགོ་མི་འདི་འགྲོ་སོང་འགྱོཝ་མས་པ་ལགས། ཅ་ཆས་བཟོ་དགོ་པས། ལགས། ནང་ན་ལུ་ཅ་ཆས་བཟོ་དེ་ལས་ཕར་དང་ཚུར་ཏེ་ལཱ་འབད་མི་གི་གནས་འབདཝ་ད་ཏེ་དེ་ཡར་འགྱོ་དེ་དང་བསྟུན་སྦེ་ཏེ་གོང་ཚད་དེ་སྦེ་ར་བཟོ་དགོཔ་འདུག། ཏེ་ད་ད་ལྟོ་ད་ང་བཅས་སྤུ་ན་གཙང་ཆུ་གཉིས་པ་བཟུམ་ཅིག་མས། གཉིས་པ། ད་སྤུ་ན་གཙང་ཆུ་གཉིས་པ་བཟུམ་ཅིག་འབད་བ་ཅིན་ཏེ་རྒྱ་གར་དང་མཉམ་གཅིག་དམ་ཏེ་ལོ་15ཚུན་ཚོད་ལུ་ལོན་གྱི་པི་རི་ཡོཌ་འདུག། ད་དེ་ལོ་17དེ་ཅིག་བཟོ། དེ་ལས་ཏེ་ཕར་དང་ཚུར་ང་བཅས་ར་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཏེ་རྐྱབ་པའི་མཐའ་མ་ལུ་ཏེ་རུང་ཁོང་གིས་རེ་འབད་དེ་འབད་རུང་ཏེ་ད་ཏི་རུ་ལྔ་དང་པེ་ཤ་10དེ་ཅིག་ང་བཅས་ཀྱིས་ད་ནཱ་ལས་ཕར་ཕྱིར་ཚོང་འཐབ་ད་ཏི་རུ་ལྔ་དང་ཏེ་སྤུ་ན་གཙང་ཆུ་གློག་མེ་གི་ལགས། ལགས། ད་ཨ་ནི་འབད་དེ་འབདཝ་ད་མ་འདྲཝ་མ་འདྲཝ་སྦེ་ཡོད་ལགས། ད་ཆུ་ཁ་གི་འབད་བ་ཅིན་ཏི་རུ་བཞི་དེམ་ཅིག་མས། སོ་རི། ད་དེ་ལས་ཕར་དང་ཚུར་ཏེ་གློག་མེ་ལས་འགུལ་ཏེ་ག་ར་རང་སོ་གི་ཏེ་དམ་ལཱ་གི་ཏེ་དེ་ལས་ཡུན་རིང་ཏེ་ག་དེ་སྦེ་འགྱོ་འགྱོཝ་ཨིན་ན་དེ་ལས་ཨ་ནི་འདི་ཚུ་གི་ཁྱད་པར་སྟོན་ཏེ་འོང་མས་ལགས། ཏི་རུ་ལྔ་དང་པེ་ཤ་10གུ་འདི་གཏན་འཁེལ་ཡར་སོང་པའི་ལོ་རྒྱུས་ཨིན་ན་ལགས་མི་ཆེ། ད་གཏན་འཁེལ་ཁོང་དང་ང་བཅས་གཏན་འཁེལ་བཟོ་ད་ལྟོ་སའིན་རྐྱབ་ནི་རྐྱངམ་ཅིག་གུ་འདུག་སྟེ་ཡོད་ལགས། ལགས། ད་ལྟོ་ཁྲལ་སྤྲོད་ལེན་འབད་ནི་གི་རིམ་པ་འདི་འགོ་མ་བཙུགས། དེ་ད་ལྟོ་འགོ་མ་བཙུགས་ལགས། ནམ་ལས་སྦེ་འགོ་བཙུགས་འོང་ག་མི་ཆེ། དེ་ང་བཅས་སའིན་རྐྱབ་པ་ཅིན་རྐྱབ་ཚརཝ་ཅིག་ཏེ་དེ་ལས་ལཱ་འགོ་བཙུགས་ནི་ལགས། ད་ད་རིས་ཀྱི་ནང་འགྱོཝ་ད་ཨ་ནི་ཁོང་དང་མཉམ་བསྟུན་ཤིག་རྐྱབ། ད་རིས་ནི་སྤུ་ན་གཙང་ཆུ་དང་པ་འགོ་བཙུགས་ནི་གི་ཞལ་འཛོམས་ནང་ལུ་དེ་ཡོད་པས་ན་ལགས། དེ་ཡོད་ལགས། དེ་ཅིག་ར་ཡོད། ཏེ་ཨ་ནི་འགོ་བཙུགས་པའི་སྒང་ལས་ཏེ་ཁྲལ་གྱི་རིམ་པ་ཨ་ནི་ལག་ལེན་འཐབ་ནི་སྦེ། ཁྲལ་གྱི་རིམ་པ་ཟེར་ད་ཏེ་སྤུ་ན་གཙང་ཆུ་གཉིས་པ་གི་ཁྲལ་སྦེ་འདི་འོང་། གཉིས་པ་གི་ཅང་གཉིས་པ་གི་ཁྲལ། དེ་ལས་ལོག་ཤུལ་ལས་ཨ་ནི་གློག་མེ་ལས་འགུལ་ད་རེས་ལེ་ཤ་འབད་དོ་བ་སྨོ་ལགས། ད་རྡོ་རྗེ་ལུང་འགྱོ་བ་ར་འགོ་བཙུགས་ནི་གི་གདོང་ཁ་མས། དེ་བཟུམ་སྦེ་འཁོར་ལོ་ཆུ། ཏེ་ཨ་ནི་ཚུ་གི་ཐད་ཁར་ལྷོདཔ་ད་གཞི་འདི་གུ་སྦེ་བཟུང་སྟེ་འོང་ག་ཡང་ཅིན་ཧེ་མ་གི་ནང་འདི་འོང་ཡང་ཅིན་ལོག་ལོ་རྒྱུས་སོ་སོ་སྦེ་སླབ་དགོ་མི་འགྱོ་ལགས། ད་དེ་ནང་ལུ་ད་ང་བཅས་ར་ད་ནཱ་ལུ་གཡུས་ཁ་ལུ་ནཱ་ཁྲོམ་ཁ་སྦེ་འབད་རུང་ཁྱིམ་རྐྱབ་དོ་བཟུམ་ཅིག་ལགས། ལགས། ད་ནཱ་གིས་ཁྱིམ་ཅིག་ནཱ་ང་གིས་ཅིག་རྐྱབ་སྟེ་འབད་དོ་བ་ཅིན་ཁྱོད་ཀྱིས་འདི་ད་ནཱ་ལུ་ཏེ་ས་ཡང་འཇམ་སུ་ཅིག་དེ་ལས་ཅ་ཆས་འདི་ཚུ་ཁེ་ཏོག་ཏོ་སྦེ་ཐོབ། འབད་ནམ་དུས་ལུ་གོང་ཚད་འདི་གནམ་མེད་ས་མེད་མ་འགྱོ་བ་ཅིན་ཁྱོད་ཀྱི་ཁྱིམ་གྱི་ཁང་གླ་འདི་ཆུང་སུ་ཅིག་སྦེ་འདི་འོང་པ་ལགས། ཏེ་ངེ་གི་འདི་དེ་མེན་པར་གནམ་མེད་ས་མེད་ཡར་སོང་སྟེ་འབད་བ་ཅིན་ཏེ་ཨ་ནི་བཟུམ་སྦེ་རང་གི་འགྲོ་ས་ག་དེམ་ཅིག་ཡོད་ཅིན་དེ་རྩིས་རྐྱབ་དགོ་ལགས། ལགས། ཟད་སོ་ག་དེམ་ཅིག་བཏང་ཡི་ག་གཞི་འདི་གུ་བཟུང་སྟེ་གི་སྦེ་ཁྲལ་གྱི་རིམ་པ། ལགས་ལགས། ལགས་བཀའ་དྲིན་ཆེ་མི་རྗེ། ང་ར་གི་ཁ་ཐུག་ལས་ལེ་ཤ་ཞུ་དགོཔ་ཐོན་སོང་མི་རྗེ། ཨིན་རུང་བཅུད་བསྡུ་སྦེ་མི་རྗེ་གནས་ཚུལ་ལྷན་ཏོག་ཏོ་རེ་གསུང་དགོཔ་རེ་གསུང་ནི་རེ་ཡོད་པ་ཅིན་མཇུག་སྐར་མ་1གི་གོ་སྐབས་ཅིག་ཕུལ་གེ་ཟེར། ལགས་ལགས། ད་མ་པ་གནས་ཚུལ་ལྷན་ཏོག་ཏོ་ཟེར་སླབ་སྟེ་འབད་རུང་ཏེ་ང་བཅས་ད་ནུས་ཤུགས་ལྷན་ཁག་གི་ཁ་ཐུག་ལས་ཨིན་ཅི་མིན་ཅི་ཁེ་ཀོ་གསརཔ་བཏོན་དགོ་མི་འདི་ང་བཅས་2040གི་ནང་འཁོད་ལུ་གློག་མེ་25000བཟོ་དགོ་པས་ཟེར་ཏེ་དེ་སླབ་དགོ་མི་འདི་ཏེ་རྩ་བ་རྩ་བ་ལུ་ང་བཅས་ད་ལྟོ་བཟུམ་འབད་བ་ཅིན་ད་ཆུ་གནམ་མེད་ས་མེད་ཀྱི་འོས་འབབ་ཡོད། ང་བཅས་གློག་མེ་རྒྱག་ཚད་བཟོ་དོ་ཟེར་སླབ་མས། ནམ་རྒྱུན་ལུ་ང་བཅས་རོགས་ལས་ཉོ་དགོ་པས་ལགས། ལགས། ད་ཨ་ནེམ་ཅིག་ཉོ་མ་དགོ་པའི་གི་དུས་ཚོད་ཅིག་ཤར་འོང་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་ག་ཏེ་ར་འབད་དེ་འབད་རུང་ད་གློག་མེ་ལས་བརྟེན་ཏེ་འཕྲུལ་ཁང་མང་རབས་རྐྱབ་མས་སྨོ་ལགས། ད་ཨ་ནི་འདི་ཚུ་ཡང་གོ་སྐབས་ཅིག་སྤྲོད། ང་བཅས་ར་ཆ་ཁྱབ་འབད་དེ་འབད་རུང་ད་གློག་མེ་འདི་2040གི་ནང་འཁོད་ལུ་འབད་དེ་འབད་བ་ཅིན་ང་བཅས་ར་འབྲུགཔ་ཆ་ཁྱབ་འབད་དེ་འབད་རུང་ད་རོགས་ལུ་བློ་གཏད་མ་དགོ་པར་ང་བཅས་ར་ཏེ་གློག་མེ་འདི་འབོར་ཆེ་ཏོག་ཏོ་སྦེ་ང་བཅས་ར་ནང་ཡོད། བྱ་རྒོད་མེད་པ་ལུ་རོགས་ལས་ཉོ་མ་དགོཔ་ཅིག་གི་མནོ་བསམ་ཨ་ནི་ཡོད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། 2040གི་ནང་འཁོད་གློག་མེ་མེ་ག་ཝཊ་25000འགྲུབ་ནི་གི་དོན་ལུ་འཆར་གཞི་ཚུ་རབ་དང་རིམ་པ་སྒྲིག་སྟེ་གི་སྦེ་དམིགས་ཡུལ་འདི་བརྟན་ཏོག་ཏོ་སྦེ་བཞག། 2040ནང་ལུ་དམིགས་ཡུལ་འདི་འགྲུབ་ཅི་ཟེར་བའི་གི་གནས་ཚུལ་ཧན་ཏོག་ཏོ་གོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་འབྲུག་མི་བསོད་ནམས་ཅན་ཡོངས་ཀྱི་ཁ་ཐུག་ལས་ང་གིས་སྦེ་ཕུལ་དགོ་དོ་ཟེར། མི་རྗེ་གནམ་མེད་ས་མེད་འོ་བརྒྱལ་ཡི་ལགས། ཉི་མ་ཕྱག་ལཱ་ལེ་ཤ་གནང་ཕྱི་རུ་ལཱ་ཁག་སྦེ་བྱོན་ཟེར་ར་ཞུ་སྦེ་ནཱ་བྱོནམ་ད་ལུ་དྲི་བ་ཧན་ཏོག་ཏོ་ཅིག་ཡང་ཞུ་ནི་མིན་འདུག་ཟེར། ཨིན་རུང་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིག་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91482996881 དང་སྨན་གཡོགམ་དང་གཅིག་ཁར་ཀླད་ཀོར་919031715 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918922622 642 ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་འོང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་རྒྱུ་རེ་བ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐབ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཝའི་ཕའི་གི་ཞབས་ཏོག་དང་འབྲེལ་བའི་ཚ་གྱང་ཡོད་མི་ཚུ་བརྗེ་སོར་འབད་མི་བརྩི་མཐོང་ཅན་གྱི་ཚོང་མགྲོན་པ་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཁོང་གིས་མི་མང་གི་བློ་གཏད་ལུ་བརྩི་མཐོང་ཡོདཔ་ལས་འདི་དང་འབྲེལ་བའི་དོགས་སེལ་ཚུ་ཕུལཝ་ཨིན་མས། དེ་ཡང་ཧེ་མ་ཡོངས་འབྲེལ་ཝའི་ཕའི་གི་སྤྱོད་འཐུས་ཚད་མེད་སྦེ་ཡོད་མི་འདི་དུས་ཅི་སྤྱི་ཟླ་དང་པའི་ནང་ལས་མེན་པར་སྤྱི་ལོ་2025སྤྱི་ཟླ་བཞི་པའི་ནང་ལུ་གནང་བ་ལེན་པའི་ཤུལ་སྤྱི་ཟླ་ལྔ་པའི་ནང་ལས་ཆ་མེད་བཏང་ཡོདཔ་ཨིན་མས། འཆར་གཞི་གསརཔ་ནང་བསྒྱུར་བཅོས་འབད་ཡོད་པའི་སྐོར་ལས་ཨེསི་ཨེམ་ཨེསི་དང་གསར་ཤོག་དེ་ལས་མི་སྡེ་བརྡ་བརྒྱུད་དང་འབྲུག་རྒྱང་བསྒྲགས་ཚུ་གི་ཐོག་ལས་སྤྱི་ལོ་2025སྤྱི་ཟླ་བཞི་པ་ལས་ར་བརྡ་དོན་སྤྲོད་ཡོདཔ་ལས་ཚོང་མགྲོན་པ་ཚུ་གིས་འཆར་གཞི་གསརཔ་གི་སྐོར་ལས་དབྱེ་ཞིབ་འབད་དེ་ཞབས་ཏོག་གསརཔ་འདི་ལག་ལེན་འཐབ་ནི་ཨིན་ན་དང་ཆ་མེད་བཏང་ནི་ཨིན་ནའི་སྐོར་ལས་ཐག་བཅད་ནི་གི་དོན་ལུ་དུས་ཚོད་ལངམ་སྦེ་བྱིན་ཡོདཔ་ཨིན་མས། དེ་སྦེ་བསྒྱུར་བཅོས་འབད་དགོ་མི་འདི་ཡང་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་དང་ཡོངས་འབྲེལ་སྤྱོད་ཐངས་འདྲ་མཉམ་བཟོ་ཐབས་ཀྱི་དོན་ལུ་ཨིན་མས། བསྐྱར་ཞིབ་འབད་བའི་འཆར་གཞི་གསརཔ་གི་འོག་ལུ་ཡོངས་འབྲེལ་གྱི་ཤུགས་ཚད་འདི་ཧེ་མའི་ཨེམ་བི་པི་ཨེསི་2 དང་ཕྱེདཔ་དང་4G ནང་ཨེམ་བི་པི་ཨེསི་5 དང་5G ནང་ཨེམ་བི་པི་ཨེསི་15 ལས་ཡར་དྲག་འགྱོ་སྟེ་ཡོདཔ་ལས་གོང་ཚད་ཧ་ལམ་ཅོག་འཐདཔ་སྦེ་ལག་འབད་ཚུགསཔ་ཨིན་མས། དེ་ཡང་དཔེ་འབད་བ་ཅིན་དངུལ་ཀྲམ་1477 གྱིས་ཇི་བི་300 ཐོབ་དོ་ཡོདཔ་ལས་ཇི་བི་རེ་ལུ་དངུལ་ཀྲམ་4 དང་ཕྱེད་ཀྲམ་92 རེ་ཙམ་ཅིག་གནས་དོ་ཡོདཔ་ཨིན་མས། ཚད་མེད་པའི་འཆར་གཞི་ཚུ་རང་བཞིན་གྱི་ཐོན་ཁུངས་མངམ་སྦེ་དགོཔ་ལས་ལག་ལེན་འཐབ་མི་ཉུང་སུ་ཅིག་གིས་ཞབས་ཏོག་འདི་མངམ་སྦེ་ལག་ལེན་འཐབ་པའི་སྐབས་ཡོངས་འབྲེལ་གྱི་མཐུན་རྐྱེན་ཚུ་མར་ཕབ་འགྱོ་དོ་ཡོདཔ་མ་ཚད་ཚོང་མགྲོན་པ་ཚུ་གི་དོན་ལུ་ཞབས་ཏོག་གི་སྤུས་ཚད་ཚུ་ཡང་མར་ཕབ་འགྱོ་དོ་ཡོདཔ་ཨིན་མས། ཞབས་ཏོག་འདི་རྟག་བརྟན་སྦེ་བཞག་ནི་དང་མི་ཆ་མཉམ་ལུ་འདྲ་མཉམ་གྱི་ཐོག་ལས་ཐོབ་ཚུགསཔ་བཟོ་ནི་གི་དོན་ལུ་དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཤུགས་ཚད་མཁོ་འདོད་ཡར་སེང་འགྱོ་མི་དང་བསྟུན་འཆར་གཞི་གསརཔ་འདི་འགོ་བཙུགས་ཡོདཔ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ས་ཁོངས་གདམ་ཁ་ཅན་ཚུ་ནང་ཕའི་བར་གྱི་ཐོག་ལས་ཙམ་ཅིག་ཚད་མེད་པའི་ཡོངས་འབྲེལ་ཝའི་ཕའི་གི་ཞབས་ཏོག་བྱིན་དོ་ཡོདཔ་ཨིན་རུང་རྒྱ་སྐྱེད་རྒྱ་ཆེཝ་སྦེ་འབད་ནི་ལུ་གདོང་ལེན་ཚུ་ཡང་ཡོདཔ་ཨིན་མས། དེ་བཟུམ་གྱི་བསྒྱུར་བཅོས་ཚུ་ཡང་རྒྱལ་ཁབ་ནང་ཡོངས་འབྲེལ་གྱི་ཤུགས་ཚད་ཡར་དྲག་བཏང་ནི་དང་སྤྱོད་ཐངས་འདྲ་མཉམ་བཟོ་ཐབས་དེ་ལས་ཡོངས་འབྲེལ་ཞབས་ཏོག་ཡུན་བརྟན་བཟོ་ཐབས་ལུ་དམིགས་ཏེ་ཨིནམ་ད་ཁོང་གི་ཧོངས་ལས་ཚོང་མགྲོན་པ་ཚུ་ལུ་དྲང་བདེན་དང་འགན་འཁྲི་དེ་ལས་ཞབས་ཏོག་ཚུ་འཕྲོ་མཐུད་དེ་ར་ཡར་དྲག་བཏང་ནི་ལུ་ཁས་བླངས་ཕུལཝ་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། དར་འཕྱར་ནི་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་དང་འབྲེལ་བའི་ལམ་སྲོལ་ཅིག་ཨིན། ཨིན་རུང་གློག་ཐག་གི་འོག་ལུ་ཡང་ན་ཉེ་འདབས་ལུ་ངེས་པར་དགོ་པའི་ས་སྟོང་མ་བཞག་པ་ཅིན་དར་འཕྱར་བའི་སྐབས་དང་འཕྱར་ཚར་བའི་ཤུལ་ལུ་མི་སྡེ་ལུ་ཉེན་ཁ་འབྱུང་འོང་། ནམ་ར་འབད་རུང་དར་ཤིང་ཚུ་འབག་འགྱོ་བའི་སྐབས་གློག་ཐག་དང་གློག་དང་འབྲེལ་བའི་གཞི་སྐྱེས་ཚུ་ལུ་རེག་མ་བཅུག་པར་གཟབ་གཟབ་སྦེ་འབག་དགོ། གློག་མེ་གཞི་རྟེན་མཐུན་རྐྱེན་གྱི་ཉེ་འདབས་ལུ་དར་འཕྱར་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། དེ་ཡང་དར་ཤིང་འཕྱར་མི་དང་མི་སྡེ་གཉིས་ཆ་ར་ལུ་གནོད་སྐྱོན་འབྱུང་ནིའི་ཉེན་ཁ་ཡོདཔ་ལས་བརྟེན་ཨིན། དར་ཤིང་གློག་ཐག་གུ་རེག་ནི་ཡང་ན་འགྱེལ་ནི་བཟུམ་གྱི་འཛོལ་བ་ཆུང་ཀུ་ཅིག་གིས་གློག་རྒྱུན་ཆད་ནི་དང་མེདཔ་བཏང་ནི་ཨིན་པའི་ཁར་གློག་གཟེར་དང་མེ་རྐྱེན་ཡང་ན་ཤི་རྐྱེན་ཡང་འབྱུང་འོང་། གལ་སྲིད་དར་ཤིང་འཕྱར་དགོ་པ་ཅིན་ཉེན་སྲུང་དང་ལྡན་པའི་ས་གོ་ཅིག་ནང་འཕྱར་དགོཔ་ད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་ལུ་གྲོས་བསྟུན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ལུ་འབྲེལ་བ་འཐབ་གནང་། འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་2དྲོ་པ་ཆུ་ཚོད་6ལས་སྤྱི་ཚེས་3གྱི་དྲོ་པ་ཆུ་ཚོད་2ཚུན་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ངན་མི་འབྱུང་ནི་གི་དོན་ལུ་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་མཐའམ་བདའ་དང་ཏི་ཆ་ལུམ་ཆུའི་མཐའམ་བདའ་སྟེ་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་མངའ་གཞུང་གློག་མེ་ལས་འཛིན་ཚེ་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་ཨིན་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེམ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ལུ་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་1712337་དང་343434 དེ་ལས་50003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026 དང་སྤྱི་ལོ་2027 ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱོན་བྲལ་གྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་བསྡུ་གསོག་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794460་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་གིས་སྤྱི་ལོ་2025ལོའི་Upendra Nath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་ཨིན་མས། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་གིས་སྤྱི་ལོ་2025ལོའི་ Upendra Nath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། རྟགས་མ་འདི་ཡང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་གི་ཕན་བདེ་ལུ་རྒྱབ་སྐྱོར་གང་དྲག་གནང་ཡོད་པའི་ངོས་འཛིན་ལུ་ཨུ་པེན་དྲ་ནཱཐ་བྲཧ་མ་བློ་གཏད་གཙུག་སྡེ་གིས་ཕུལ་ནི་ཨིན་མས། རྟགས་མ་གི་ལས་རིམ་འདི་ཡང་གཟའ་ལྷགཔ་གི་ཚེ་ཀོག་ར་ཇཱར་ལུ་ཡོད་པའི་གི་བོ་དོ་ལེནཌ་གཙུག་ལག་སློབ་སྡེ་ནང་སྦེ་འགོ་འདྲེན་འཐབ་ནི་གི་ལས་རིམ་འདུག། སྤྱི་ལོ་2024ལུ་གཞི་བཙུགས་འབད་མི་གི་བོ་དོ་ཕ་ཨུ་པེན་དྲ་ནཱཐ་བྲཧ་མ་གིས་འགྲོ་བ་མི་དང་ཞི་བདེ་དེ་ལས་མི་སྡེ་དགའ་སྐྱིད་ལུ་བརྩོན་ཤུགས་བསྐྱེད་མི་ཚུ་ལུ་ངོས་འཛིན་འབདཝ་ཨིན་མས། འབྲུག་ལུ་ཞི་གཡོགཔ་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་ཞི་གཡོགཔ་གི་གྱངས་ཁ་དང་ཞི་གཡོགཔ་དང་མི་སེར་གྱི་བར་ན་གི་ཆ་ཚད་འདི་ཡར་སེང་འགྱོ་མི་འདི་གིས་མི་མང་ཞབས་ཏོག་ཡར་དྲག་གཏང་ནི་ནང་ལུ་འོས་འབབ་ཚུ་ཡང་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ཞི་གཡོགཔ་དང་མི་སེར་གྱི་བར་ནའི་ཆ་ཚད་འདི་ཡར་སེང་སོང་སྟེ་ཡོད་ཟེར་ཨིན་མས། དེ་ཡང་སྤྱི་ལོ་2024ལུ་འབྲུག་མི་26གི་དོན་ལས་ཞི་གཡོགཔ་གཅིག་འབད་ས་ལས་སྤྱི་ལོ་2025ལུ་མི་སེར་24གི་དོན་ལས་ཞི་གཡོགཔ་གཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལུ་ཞི་གཡོགཔ་29700དེ་ཅིག་འབད་ས་ལས་ན་ཧིང་30000ལྷགཔ་ཅིག་ལུ་ལྷོད་དེ་ཡོདཔ་ལས་བརྒྱ་ཆ་82དེ་ཅིག་གིས་ཡར་སེང་སོང་སྟེ་འདུག། དེ་གིས་སྦེ་ལྷན་ཚོགས་ཀྱིས་བཀོད་མི་ནང་མི་མང་ཞབས་ཏོག་ཚུ་ཡར་དྲག་འགྱོ་སྟེ་ཡོད་ཟེར་ཨིན་མས། ཏེ་སྤྱི་ལོ་2025ལུ་ཞི་གཡོགཔ་གསརཔ་2000ལྷགཔ་ཅིག་བཙུགས་ནུག། དེ་གུ་ལུ་ཧེ་མའི་ལོ་དང་ཕྱདཔ་ད་ན་ཧིང་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་ཞི་གཡོགཔ་1180དེ་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་ཡོདཔ་ཨིན་མས། ད་རེས་ཞི་གཡོགཔ་མང་ཤོས་ཅིག་ར་གཞོནམ་ཚུ་ཡོདཔ་ད་དེ་ཡང་ཞི་གཡོགཔ་བརྒྱ་ཆ་80མ་ལངམ་ཅིག་སྐྱེས་ལོ་42མན་ཆད་འབད་མི་ཚུ་ཡོདཔ་ཨིན་མས། ཤེས་རིག་དང་སྦྱོང་བརྡར་ཞབས་ཏོག་ལས་སྡེ་ནང་ལས་མི་བརྒྱ་ཆ་36དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་གསོ་བ་དང་འཕྲོད་བསྟེན་ལས་སྡེ་ནང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཞི་གཡོགཔ་གི་གྱངས་ཁ་ལུ་མེན་པར་ཞབས་ཏོག་གི་སྤུས་ཚད་དང་འཇོན་ཐང་དེ་ལས་ལམ་ལུགས་དང་ཐོན་ཁུངས་ཚུ་ལུ་གཙོ་རིམ་བཟུང་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་གི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་མས། དེ་གི་སྐོར་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་གཡང་རྩེ་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཤེས་རིག་གྲོས་སྟོན་ཐེངས་21པའི་གི་ནང་གསལ་བསྒྲགས་འབད་ནུག། དེ་སྦེ་བཟོ་དགོ་མི་དེ་ཡང་ཤེས་རིག་གཞི་བསྒྱུར་གྱི་བཀའ་ཤོག་དང་འཁྲིལ་ཏེ་སྦེ་ཨིནམ་ད་སློབ་ཕྲུག་དེ་ཚུ་ར་འབད་རུང་སྤུས་ཚད་ཅན་གྱི་བརྩི་མཐོང་ཏེ་ཤེས་ཡོན་བྱིན་ཐབས་ལུ་དམིགས་ཏེ་སྦེ་ཨིན་མས། རྩ་གཞུང་གསརཔ་འདི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ལོ་2024ལས་ཚུར་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་10པའི་ནང་ཀེམ་བྲིཇ་གཙུག་ལག་སློབ་སྡེའི་བརྡ་བརྒྱུད་དང་བརྟག་ཞིབ་བཀོད་ཁྱབ་གོངམ་གིས་ཤེས་རིག་ལྷན་ཁག་ལུ་འབྲུག་པའི་རྩ་གཞུང་གི་སྤུས་ཚད་དང་ཤེས་ཡོན་གྱི་གནས་ཚད་འདི་ཀེམ་བྲིཇ་དང་རྟགས་མཐུན་པའི་ངོས་འཛིན་གྱི་ལག་ཁྱེར་གནང་ནུག། དེ་ནང་ཨིང་སྐད་དང་རྩིས། ཚན་རིག་དང་ཚོང་རིག། དཔལ་འབྱོར་དང་དེང་སང་འཕྲུལ་རིག། དེ་ལས་གསར་གཏོད་བཟུམ་མའི་ཆོས་ཚན་གཙོ་བོ་དང་གཞན་མི་ཆོས་ཚན་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ཀེམ་བྲིཇ་དང་མཐུན་པའི་རྩ་གཞུང་འདི་རིག་རྩལ་ལུ་གཞི་བཞག་པའི་རྩ་གཞུང་ཅིག་ཨིནམ་ད་དེ་གིས་དུས་རབས་21པའི་རིག་རྩལ་དང་འཕྲུལ་རིག་གསར་གཏོད་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཀི་དེབ་ཚུ་ཨིན་མས་ལགས། ཀི་དེབ་ཚུ་ག་ར་སློབ་རིམ་དགུ་པ་དང་11པ་གི་འདི་བཟོ་ཚར་ཏེ་ཡོད་ཟེར་ཞུ་ནི་ལགས། ད་བཟོ་ཚར་ཡི་ཟེར་སླབ་ད་ལུ་པར་སྐྲུན་འབད་ཡི་ག་ཟེར་བ་ཅིན་པར་སྐྲུན་མ་འབད་ལགས། ད་མགྱོགས་པ་ར་ཨ་ནི་གི་བདུན་ཕྲག་ནང་ལུ་ར་དབྱིན་ཟླ་གཉིས་པ་ལུ་ང་བཅས་པར་སྐྲུན་འབད། དེ་ལས་སློབ་གྲྭ་ཚུ་ནང་ལས་ཕར་ཡོདཔ་ཅིག་དབྱིན་ཟླ་གསུམ་པ་མཱརཆ་དེམ་ཅིག་ལས་འདི་ག་ར་བསྐྱལ་ཚུགསཔ་སྦེ་ར་འབད་ནི་ཨིན་ལགས། ཏེ་སློབ་རིམ་10པ་དང་12པའི་དོན་ལས་རྩ་གཞུང་འདི་སང་ཕོད་ལས་འགོ་བཙུགས་ནི་ཨིནམ་ད་གཞན་མི་སློབ་རིམ་ཚུ་གི་དོན་ལུ་ཡང་གོ་རིམ་བཞིན་དུ་འགོ་བཙུགས་ནི་སྦེ་འདུག། སློབ་རིམ་10པ་དང་12པ་གི་ཐད་ཁར་ལུ་ད་དབྱིན་ཟླ་གསུམ་པ་བཞི་པ་དེམ་ཅིག་སྐོར་ལས་ང་བཅས་ཀྱིས་ད་རུང་ཁོང་གི་དོན་ལས་ཡང་ཨ་ནི་ཀི་དེབ་ཚུ་རྩོམ་སྒྲིག་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལོ་གསར་དང་སློབ་རིམ་བརྒྱད་པ་གི་འདི་ང་བཅས་ཀྱིས་ཟིན་བྲིས་ཅིག་འདི་བཟོ་ཚར་ཡི་ཟེར་ཞུ་ནི་ལགས། ཀི་དེབ་ཚུ་ག་ར་ཀི་དེབ་དེ་ལས་སྦྱོང་དེབ་ཚུ་ཡང་ག་ར་བཟོ་སྟེ་ཡོད། དེ་འབདཝ་ད་ཨ་ནི་ལུ་བསྐྱར་ཞིབ་ཅིག་འབད། དེ་ལས་ཨ་ནི་གི་བསྐྱར་ཞིབ་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་པར་སྐྲུན་འབད་ནི་གི་ཨ་ཙི་ཅིག་ཨ་ནི་དུས་ཡུན་ཅིག་འགོར་ནི་མས་ཟེར། ཏེ་ན་ཧིང་གནམ་དགུན་གྱི་ཚོགས་ཐེངས་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་རིམ་10པའི་མཐར་འཁྱོལ་གྱི་ཚད་གཞི་འདི་ཀེམ་བྲིཇ་དང་མཐུན་པའི་ལམ་ལུགས་འདི་འགོ་བཙུགས་ནི་སྦེ་ཡོད་མི་འདི་གིས་ཕར་འགྱངས་འབད་ཡི་ཟེར་བཤད་ཅི། དེ་བཟུམ་སྦེ་ར་བློ་གསར་སློབ་རིམ་ལས་སློབ་རིམ་12པ་ཚུན་གྱི་སློབ་དེབ་ཚུ་བཟོ་བའི་བསྒང་ར་ཡོདཔ་ད་ལྷན་ཁག་གིས་མཐར་འཁྱོལ་ཚད་གཞི་གི་ལམ་ལུགས་འདི་སྐུགས་ཚད་ལུ་བརྟེན་པའི་འཛུལ་ཞུགས་ཀྱི་ལམ་ལུགས་ཅིག་སྦེ་བཟོ་ནི་གི་འཆར་གཞི་ཨིན་རུང་མ་འོངས་པའི་ནང་དགོས་མཁོ་དང་བསྟུན་ཆ་མེད་ཡང་བཏང་སྲིད་ཟེར་ཨིན་མས། དེ་མ་ཚད་དེ་གི་ཐད་ཁར་སློབ་དཔོན་2500ལྷགཔ་ཅིག་ལུ་གོམས་འདྲིས་སློབ་སྦྱོང་ཚུ་ཡང་བྱིན་ཚར་ཏེ་ཡོདཔ་ད་གཞན་མི་སློབ་དཔོན་ལྷག་ལུས་འདི་ཚུ་ལུ་ཡང་དུས་ཅི་གི་སློབ་དེབ་འགོ་མ་བཙུགས་པའི་ཧེ་མ་བྱིན་ཚར་ནི་སྦེ་འདུག། ཏེ་ཉིནམ་གསུམ་གྱི་རྒྱལ་ཡོངས་ཤེས་རིག་གྲོས་སྟོན་དེ་ནང་སློབ་གྲྭའི་དབུ་འཛིན་དང་རྫོང་ཁག་ཤེས་རིག་འགོ་དཔོན་དེ་ལས་ཤེས་རིག་ལྷན་ཁག་ལས་འགོ་དཔོན་200དེ་ཅིག་གིས་བཅའ་མར་གཏོགས་ཡོདཔ་ད་དེའི་སྒང་ཤེས་རིག་ལམ་ལུགས་དེ་ཡར་དྲག་གཏང་ནི་གི་ཐད་ཁར་གཙོ་རིམ་བཟུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་མཐའ་ཟུར་གྱི་གཡུས་སྒོ་ཚུ་ནང་ལུ་དགུན་ངལ་གསོ་གི་སྐབས་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་དང་འབྲེལ་བའི་གི་སྦྱོང་བརྡར་ལས་རིམ་ཚུ་ནང་ལུ་གོ་སྐབས་མི་ཐོབ་དོ་ཡོདཔ་ཨིན་མས། ཨིན་རུང་ན་ཧིང་ལས་འགོ་བཙུགས་ཏེ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཡོད་པའི་གི་མི་སྡེ་ཞབས་ཏོག་ལྟེ་བ་གིས་ལཱ་ཚུ་འབད་ནི་འགོ་བཙུགས་ནུག། འཕྲལ་ཁམས་ཅིག་ཁར་ལུ་ལྟེ་བ་དེ་གིས་པདྨ་དགའ་ཚལ་ལུ་བདུན་ཕྲག་གཅིག་གི་རིང་ན་གཞོན་འབྲེལ་གཏོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་དེ་ནང་ལུ་སློབ་ཕྲུག་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁོང་སློབ་ཕྲུག་ཚུ་ད་རེས་གནམ་དགུན་གྱི་ངལ་གསོ་འདི་འཕྲོ་བརླག་མེནམ་ཅིག་སྦེ་དོན་ཡོད་པའི་ལཱ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་འགོ་དཔོན་ཚུ་གིས་སྒྲིག་ལམ་རྣམ་གཞག་དང་གཞན་ཁག་ཆེ་བའི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། ལྟེ་བའི་འཛིན་སྐྱོང་པ་དང་འཁྲིལཝ་ད་དེ་བཟུམ་མའི་ལས་རིམ་འགོ་འདྲེན་འཐབ་དགོ་མི་དེ་ཡང་སློབ་ཕྲུག་ཚུ་ལུ་སློབ་གྲྭ་ནང་ལས་ཐོབ་པའི་ཡོན་ཏན་རྐྱངམ་ཅིག་གིས་མེན་པར་ཕྱིའི་ལྟ་རྒྱ་མཐོང་རྒྱ་ཡོདཔ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། བུམོ་འདི་ཚུ་འབད་བ་ཅིན་ཁོང་ར་ད་ཉེན་ཁ་འདྲཝ་མ་འདྲཝ་འདུག། ཏེ་ཁོང་ར་བུཚ་འདི་ཚུ་འབད་རུང་ད་སྨྱོ་རྫས་དང་སྨྱོ་ཆང་འདི་ཚུ་འདི་མི་འཐབ་ནི་གི་དོན་ལུ་ད་ང་བཅས་རིག་ནུས་དང་དེ་ལས་རོགས་འབྲེལ་བ་ཡོད་པའི་གི་ད་རྒྱབ་སྐྱོར་འབད་མི་འདི་ཚུ་གི་ཁ་ཐུག་ལས་སྐྱོར་གནང་སྟེ་གི་སྦེ་ཏེ་ཁོང་ལུ་ད་རིག་རྩལ་དང་དེ་ལས་ཤེས་རིག་གི་ཏེ་བསླབ་བྱ་དང་བསླབ་སྟོན་འདི་ཚུ་མ་འདྲཝ་སྦེ་ར་ཏེ་ཉིནམ་རེ་རེ་བཞིན་དུ་ད་སོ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 ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཉི་མ་ཁམས་ཅིག་ལས་སློབ་ཕྲུག་ཚུ་གིས་འགྱིབ་ཀྱི་ཧོད་ཚུ་འཐག་ཐངས་ལྷབ་དོ་ཡོདཔ་ད་པར་རིས་འབྲི་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཨ་ནི་བཟུམ་ནང་བཅའ་མར་གཏོགས་ཏེ་རང་གི་མི་ཚེ་ནང་ཧ་ལམ་འགྱུར་བཅོས་འོང་མས་ལགས། ཏེ་རང་གི་མི་ཚེ་ནང་རང་མགོ་རང་འདྲོངས་སྦེ་མི་ཚེ་སྐྱོང་ཚུགས་ནི་མས་ལགས། ཨ་ནི་བཟུམ་གྱི་ལས་རིམ་ནང་གུ། ཏེ་དེ་ལས་རང་གི་གཡུས་ཁ་ནང་ཡོད་མི་མི་ཨ་ལོ་ཚུ་དེ་སྦེ་ར་སྡོད་མི་འདི་ཚུ་ལུ་ཡང་རང་གི་གོ་བ་དང་འདི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི། ང་བཅས་ཡུཐ་འདི་ཚུ་ལུ་ཁྱིམ་ནང་ལུ་དེ་སྦེ་ར་སྡོདཔ་ལས་འདི་ཨ་ནི་བཟུམ་པོརོ་གརམ་ནང་ཨེ་ཊེནཌ་འབད་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདུག། ང་བཅས་ཚུ་ལུ་སླབ་སྦེ་སྡོདཔ་ད་ལུ་ཊོ་པིག་འདི་ཚུ་ཐོན་ནི་ཡོད་པ་ལགས། ཨ་ནི་ཊའིམ་ནང་ལུ་སར་དང་མེམ་ཚུ་གིས་ག་དེ་སྦེ་ཚུ་ཨིན་ག་ཨ་ནི་ཚུ་པོརོ་སེསི་ཚུ་སྟོན་ཅི་ལགས། ཏེ་ངལ་གསོ་གི་སྐབས་ལུ་སློབ་ཕྲུག་ཚུ་དོན་ཡོད་པའི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་དེ་བཟུམ་མའི་ལས་རིམ་ཚུ་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་སྡོད་མི་དང་ལྟ་སྐོར་ལུ་འོང་མི་ཚུ་གིས་ཁྲོམ་ཁ་ལུ་མི་མང་གི་གསང་སྤྱོད་ཅིག་མགྱོགས་སུ་ཅིག་སྦེ་ར་དགོ་པའི་གི་ཞུ་བ་འབདཝ་ཨིན་མས། ད་རེས་ཁྲོམ་ཁ་ལུ་གསང་སྤྱོད་མེདཔ་ལས་མི་ཚུ་ཆབ་གསང་གི་དོན་ལུ་ཟ་ཁང་ཚུ་ནང་ལུ་འགྱོ་དགོཔ་ཐོན་དོ་ཡོདཔ་མ་ཚད་ལ་ལུ་ཅིག་ཐབ་ར་མེད་པར་ག་ཧོད་བཏང་དོ་ཡོདཔ་སྦེ་བཤད་ཅི། བཀྲ་ཤིས་གཡང་རྩེ་གི་རྫོང་ཁག་བདག་སྐྱོང་དང་ཁྲིམས་ཁང་གཉིསཔོ་འདི་ཁྲོམ་གྱི་ཉེ་འདབས་ལུ་འབདཝ་ལས་རྒེད་འོག་བརྒྱད་ཀྱི་མི་སེར་ཚུ་རྫོང་ཁག་དང་ཁྲིམས་ཁང་གི་ཞབས་ཏོག་ཚུ་ལེན་པར་འོང་པའི་སྐབས་ཁྲོམ་ཁར་འཐོན་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྫོང་ཁག་གི་མཐའ་འཁོར་ལས་ཕར་བྱིན་ཅན་གྱི་གནས་ཡོད་མི་ཚུ་མཇལ་བར་མི་ཚུ་འོང་དོ་ཡོདཔ་སྦེ་ཨིན་མས། ཨིན་རུང་ཁྲོམ་ཁར་གསང་སྤྱོད་ཀྱི་མཐུན་རྐྱེན་ཅིག་མེདཔ་ལས་དེ་གིས་ཁྲོམ་གཙང་སྦྲ་དང་ལྡནམ་སྦེ་བཞག་ནི་ལུ་དཀའ་ངལ་ཡོད་པའི་ཁར་ས་གནས་ནང་སྡོད་མི་དང་ལྟ་སྐོར་ལུ་འོང་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། པབ་ལིཀ་ཊོའི་ལེཊ་དུ་བྱོན་ནི་ལུ་པེ་སེན་ཇར་འབདཝ་ཤེག་པ་ཀམ་ནི། ཁྲོམ་ཁར་མི་མང་གི་གསང་སྤྱོད་ཅིག་ཡོད་པ་ཅིན་སྟབས་བདེ་ནི་མས། གསང་སྤྱོད་མེད་པའི་སྒང་ལས་ང་བཅས་གླ་འཁོར་དེ་ཡོདཔ་ད་འགྲུལ་པ་གཉིས་ཆ་ར་ལུ་དཀའ་ངལ་འདུག། ཆབ་གསང་དུ་རྒྱབ་སྐྱོར་གནང་ནི་ཆབ་གསང་དུ་བྱོན་ད་འདི་ནི་ལགས་ནི་དཀའ་ངལ་ད་སའི་བི་ལ་ཞུན་ཇ་ལ་ས། ཨི་ག་ཐ་ག་ད་ཧའི་ཝེ་ར་ག་ཨ་དེ་གི་ལམ་ར་ག་ཆོ་ཨ་དེ་གི་སོང་བ་ད་ཊོའི་ལེཊ། ངེའི་ཟ་ཁང་འདི་གཞུང་ལམ་ཁར་ར་འབདཝ་ལས་གསང་སྤྱོད་ཀྱི་སྐོར་ལས་དྲི་མི་ལེ་ཤ་ཐོནམ་མས། ཨིན་རུང་ནཱ་ལུ་མི་མང་གི་གསང་སྤྱོད་མེདཔ་ལས་ཟ་ཁང་ནང་ལག་ལེན་འཐབ་བཅུག་དོ། ཏེ་འཕྲལ་འཕྲལ་མི་ཚུ་ཆབ་གསང་འོང་པའི་ཞོར་ཁ་ལུ་ཚོང་ཡང་ཨ་ཙི་རེ་ཉུང་མི་ཐོནམ་མས། ཉེ་རོགས་ཏེ་ཝེག་པི་མར་ཅེ་གི་ལ་ཉེ་ལ་ཅིང་གམ་ཏི་ཏི་རུ་ང་ཕ་ཡང་ཉི་དོ་མ་ཏི་ངབ་ཅོ་ནེ་ཉི་ཤུ་ཆབ་སང་ཅམ་ཨན་ཇིམ་ནི་ཅོ་ལེ་ཨན་དི་ན། ཐ་ཁྲོམ་བར་ཀ་ཨ་དི་ཀི་ཨོམ་བྲ་ག་ཨ་ལི་ག་ས་གོ་མོ་ཨ་དི་ཀི་ཨོམ་ཊེག་སི་ག། ནཱ་ལུ་གསང་སྤྱོད་ཀྱི་མཐུན་རྐྱེན་མེད་པར་ང་བཟུམ་སྦེ་འགྲུལ་པ་ལུ་སྒུག་སྟེ་སྡོད་མི་ཚུ་ལུ་དཀའ་ངལ་ཐོནམ་མས། ཁྲེ་ཁྲེ་གསང་སྤྱོད་འཚོལ་ཏེ་ལམ་ཐག་རིང་སར་འགྱོ་དགོཔ་ཐོནམ་མས། ཏེ་མི་མང་གིས་གསང་སྤྱོད་ཅིག་རྐྱབ་ད་པ་ཅིན་དེ་གིས་མི་མང་ལུ་ཕན་ཐོགས་ཚུགས་ནི་མས། ཆབ་གསང་ཊོའི་ལེཊ་ཆོན་དན་དེ་ནེ་ལ་རོགས་ཏེ་བག་པུ་ནི་སྟབས་ཉམས་པ་ཐུར། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ད་རེས་ཀྱི་རྩིས་ལོ་ནང་ར་ཁྲོམ་ཁར་མི་མང་གིས་གསང་སྤྱོད་ཅིག་རྐྱབ་ནི་དང་ཧེ་མ་ལས་ཡོད་པའི་བ་ཟམ་འདི་ཉམས་བཅོས་འབད་ནི་སྦེ་ཡོད་རུང་དེ་གི་དོན་ལུ་འགྲོ་སོང་སྦོམ་སྦེ་གནས་ནི་ཨིན་མི་ལུ་བརྟེན་འཆར་གཞི་འདི་ལག་ལེན་འཐབ་མ་ཚུགས་ཟེར་ཨིན་མས། དེ་གིས་སྦེ་ཁྲོམ་ཁར་ལས་མི་ཊར་100་དང་200་དེ་ཅིག་གི་ས་ཁར་མཆོད་རྟེན་སྐོར་ར་ལུ་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལུ་མི་མང་གི་གསང་སྤྱོད་འདི་ཉམས་བཅོས་འབད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཁྲོམ་ཁའི་མི་མང་གི་གསང་སྤྱོད་འདི་ཤུལ་མའི་རྩིས་ལོ་ནང་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། དེ་ཡང་ཕྱགས་སྙིགས་ཚུ་ལོག་སྟེ་ར་ལག་ལེན་འཐབ་སྟེ་སྦེ་ནང་འཁོད་ཀྱི་ཐོན་སྐྱེད་མ་འདྲཝ་ཚུ་བཟོ་ནི་གི་དོན་ལུ་མོ་བཏབ་ཚུ་འབད་དོ་ཡོད་མི་དེ་གིས་ཕྱགས་སྙིགས་འཛིན་སྐྱོང་ནང་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཧེ་མ་འབད་བ་ཅིན་ཨ་ནི་ཕྱགས་སྙིགས་ཚུ་ཕྲང་ཕྲང་ས་ར་ཕྱགས་སྙིགས་བཀོ་ས་འབག་བསྐྱལ་དོ་ཡོད་རུང་ད་རེས་འབད་བ་ཅིན་བསྐྱར་བཟོ་ལྟེ་བ་འདི་ནང་བསྐྱལ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་འབྲུག་ཊེ་ཤི་སོ་ལུ་ཤཱན་ཟེར་མི་སྒེར་སྡེ་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་ཁྲོམ་སྡེ་ནང་འཁོད་ལས་ཐོན་མི་ཕྱགས་སྙིགས་འདི་ཚུ་ཕྱི་སེལ་རྐྱབ་དོ་ཡོདཔ་ཨིན་མས། འདི་ཡང་ཧེ་མ་ར་འགྱིབ་ཤོག་ཚུ་འཁྱུ་སྟེ་ཧིང་སངས་ས་བཟོ་སྟེ་ཆུང་ཀུ་སྦེ་བཏོག་སྟེ་སྐམ་བཅུག་ཞིནམ་ལས་འདི་ཚུ་ལག་ལེན་འཐབ་སྟེ་པ་ཅུ་དང་ཆུ་དུང་བཟུམ་མའི་ཐོན་སྐྱེད་ཚུ་བཟོ་དོ་ཡོདཔ་ཨིན་མས། ཏེ་འགྱིབ་ཤོག་རྐྱངམ་ཅིག་མེན་པར་སྣུམ་འཁོར་གྱི་ཤེལ་ཆག་ཆགཔ་འདི་ཚུ་ཡང་པ་ཅུ་ཚུ་བཟོ་ནི་ནང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ལས་འགུལ་དེ་སྦེ་འགོ་བཙུགས་མི་འདི་ཡང་དམིགས་བསལ་གྱིས་ར་ཕྱགས་སྙིགས་མར་ཕབ་འབད་ནི་ལུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ཡོདཔ་སྦེ་ཨིན་མས། མེན་ར་ཡང་ལེནཌ་ཕིལ་ཕྱགས་སྙིགས་བཀོ་ས་ས་གོ་བདག་འཛིན་འཐབ་དགོཔ་ཅིག་འདུག་པ་ལགས། ཨ་ནི་ས་གོ་ཐོབ་ནི་གི་དེ་ནི་གནམ་མེད་ས་མེད་ལཱ་ཁག་བཏངམ་མས་པ་ལགས། པེཊ་བོ་ཊོལ་ལོ་ཟེར་རི་སའི་ཀལ་ཨེ་བཱལ་ཟེར་སླབ་མས་པ་ལགས། ལོག་སྟེ་གི་ཡང་ཅིན་ཏི་རུ་ཐོབ་མི་ཏི་རུ་བཟོ་ཚུགས་མི་ཕྱགས་སྙིགས་ནང་ལས་བཏོན་མི་འདི་ཚུ་ལགས། ཨ་ནི་འདི་ང་བཅས་ར་བཙོང་ཚུགས་པས་པ་ལགས། དེ་འབདཝ་ད་ལུ་ཨ་ནི་པ་ལཱས་ཊིཀ་འདི་ཉོ་མི་ག་ཡང་མིན་ནུག། མར་ཀེཊ་ནང་ག་ཡང་མིན་ནུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ལགས། ཨ་ནི་པ་ལཱས་ཊིཀ་ཕྱགས་སྙིགས་ནང་ལས་པ་ལཱས་ཊིཀ་འདི་ང་བཅས་བཅག་གེ་འདུག་ལགས། ཏེ་ཨ་ནི་འབད་ནི་འདི་གིས་མེན་ར་ང་གི་ཕོ་ཀཱས་འདི་ར་ལེནཌ་ཕིལ་ནང་ལུ་པ་ལཱས་ཊིཀ་ཟི་རོ་བཟོ་ནི་སྦེ་ཨིན་ལགས། ཏེ་ལས་འགུལ་འདི་གིས་ཕྱགས་སྙིགས་འཛིན་སྐྱོང་ལས་ལྷག་སྟེ་ནང་འཁོད་ཐོན་སྐྱེད་གོང་འཕེལ་དང་བཟོ་སྐྲུན་ཡར་དྲག་བཏང་ཚུགས་པའི་རེ་བ་འདུག། དེ་མ་ཚད་ཧེ་མ་འབད་བ་ཅིན་དེ་སྦེ་བསྐྱར་བཟོ་འབད་བཏུབ་པའི་ཕྱགས་སྙིགས་འདི་ཚུ་ཕྱིར་ཚོང་འཐབ་ཡོདཔ་ཨིན་རུང་ད་ལས་ཕར་རྒྱལ་ཁབ་ནང་འཁོད་ལུ་ར་ཐོན་སྐྱེད་མ་འདྲཝ་ཚུ་བཟོ་ནིའི་དོན་ལུ་ལག་ལེན་འཐབ་ནི་སྦེ་འདུག། ཨིན་རུང་ལས་སྡེ་ནང་ལཱ་འབད་མི་ཚུ་གིས་འབད་བ་ཅིན་ཕྱགས་སྙིགས་ཕྱི་སེལ་རྐྱབ་ནི་འདི་གདོང་ལེན་ཅན་ཅིག་སྦེ་ཐོན་དོ་ཡོདཔ་སྦེ་བཤད་ཅི། མངམ་འདི་ར་སེག་རི་གེ་ཤཱན་ཨེཊ་སོརསི་མེད་ནི་འདི་གིས་ལགས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལ་ལུ་ཅིག་གིས་ཌའི་ཝེསཊ་དང་གཅིག་ཁར་ལུ་ཝེཊ་ཝེསཊ་ལ་སི་རྐྱབ་སྦེ་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཀོན་ཝེ་ཡར་བེལཊ་ནང་ལས་འོངམ་ད་ལུ་སེག་རི་གེཊ་རྐྱབ་ད་ལུ་ཝེཊ་ཝེསཊ་ཐོནམ་མས་ལགས། ཏེ་ད་ལྟོ་ཨ་ནི་ཇཱམ་འདི་ཚུ་ཐོན་མི་ར་ཨ་ནི་ཨིན་ལགས། ཏེ་ཧེ་མའི་བདུན་ཕྲག་ནང་ཕྱགས་སྙིགས་སྣུམ་འཁོར་ཊརཀ་20དེ་ཅིག་ལྟེ་བ་འདི་ནང་འབག་འོང་ཡོདཔ་ད་ཊརཀ་གཅིག་ལས་བརྒལ་ཕྱགས་སྙིགས་བཀོ་ས་མ་འབགཔ་ཨིན་མས། ཏེ་མི་སྡེའི་རྒྱབ་སྐྱོར་ལས་བརྟེན་ལས་འགུལ་འདི་གིས་ཁྲོམ་སྡེའི་ས་ཁོངས་ནང་ཕྱགས་སྙིགས་མར་ཕབ་འབད་དེ་ཁྲོམ་སྡེ་ཧིང་སངས་ས་སྦེ་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་བལ་པོ་ལུ་སྦེ་རྩེད་འགྲན་འབད་བའི་སྒང་ར་ཡོད་མི་SAFF་སྐྱེས་ལོ་19་མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བེང་ལ་དེཤ་ལས་གོལ་12་དང་ཀླད་ཀོར་སྦེ་ཕམ་སོཔ་ཨིན། བར་མཚམས་ཀྱི་ཧེ་མ་བེང་ལ་དེཤ་གིས་གོལ་བཞི་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། དེ་བཟུམ་སྦེ་ར་བར་མཚམས་ཀྱི་ཤུལ་ལས་བེང་ལ་དེཤ་གིས་ད་རུང་གོལ་བརྒྱད་ཐེབས་བཙུགས་ཏེ་སྦེ་བསྡོམས་ཀྱིས་གོལ་12་དང་ཀླད་ཀོར་སྦེ་རྒྱལ་ཁ་ཐོབ་ཅི། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་བལ་པོ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བེང་ལ་དེཤ་གི་སྡེ་ཚན་ཚུ་གིས་བཅའ་མར་གཏོགས་ཏེ་སྦེ་ཡོདཔ་ཨིན་མས། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་2025ལོའི་Upendranath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་མས། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ཟེར་ཞུ་ནི། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་ནི་བཟུམ་ཅིག་འདུག་ཟེར་ཨིན་མས། ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། དེ་མ་ཚད་གཞི་ཚེས་ཕྱི་རུ་ཁམས་ཅིག་ཁར་ལུ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱིས་ཆོག། ཏེ་དེ་ལས་གནངས་ཚེ་རང་ཟླ་12པའི་གི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་གི་ཆུ་ཚོད་10དང་སྐར་མ་24ཚུན་བཟངམ་ལས་ཏེ་དེའི་ནང་འཁོད་ལུ་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་དོན་གྲུབ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་ཀླུ་མཆོད་ནི་འདི་བཟུམ་སྦེ་ཀླུ་བསང་བཏང་ནི་དང་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་དེ་བཞིན་མི་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ཉེན་སྲུང་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ནཱ་ལས་མར་ཏེ་ ཏེ་བསྟར་སྤྱོད་མ་འབད་བའི་གི་ཧེ་མ་ལུ་ང་བཅས་ཀྱིས་ཏེ་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ཞལ་འཛོམས་ལེ་ཤ་ཅིག་ཚོགས་ཡི་ཟེར་ཞུ་ནི། ང་བཅས་སྦྱོང་བརྡར་འབད་བའི་སྐབས་ལུ། ཏེ་ཨ་ནི་བཟུམ་འབདཝ་ད་ད་ང་བཅས་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་འདི་ཏེ་ད་ཧ་ལམ་ཟླཝ་གཅིག་དེ་ཅིག་ར་ང་བཅས་ཀྱིས་ཏེ་ཚོང་པ་འདི་ཚུ་ཉིན་ལྟར་བཞིན་དུ་ཏེ་ང་བཅས་ཀྱིས་མི་300 400 500 ཨ་ནི་སྦེ་འབོ་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་པ་ཨ་ནི་སྦེ་འབོ་སྟེ་གིས་སྦེ་ང་བཅས་ཀྱིས་འབད་འབདཝ་གི་ལཱ་ཅིག་ཨིན། གཞན་བཟུམ་ཅིག་འབད་བ་ཅིན་འདི་བཟུམ་འདི་ཐོན་མི་སྲིད་ཟེར་ཞུ་ནི་ལགས། ཨིན་རུང་ཏེ་ད་ང་བཅས་ཀྱིས་ད་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་སྦེ་འགྱོཝ་ད་ལུ་ཐེངས་ཐེངས་སྐབས་ཨ་ནི་སྦེ་འགྱོཝ་མས། ཏེ་ད་ལས་རིམ་ཨ་ནི་བཟུམ་གྱི་ཐོག་ལས་སྦེ་ད་རུང་ཡང་ང་བཅས་ཀྱིས་ཞུ་དོ་ཟེར་ཞུ་ནི་ལགས། ལགས། ཨ་ནི་བཟུམ་སྦེ་ཏེ་མི་སེར་ལུ་ད་ཨ་ནི་བཟུམ་སྦེ་ད་གནམ་མེད་ས་མེད་འོས་འབབ་མེད་པའི་གི་ཏེ་ཁྲལ་བཀལ་མ་ཆོག་པའི་གི་ཏེ་ཁྲལ་འདི་ཚུ་བཀལ་མ་གནང་ཟེར། ཏེ་ཐོ་བཀོད་གྲུབ་ཚར་བ་ཅིན་ཏེ་ང་བཅས་ཞུ་ནི་མེད། ཐོ་བཀོད་མ་གྲུབ་པ་ཅིན་ཏེ་དེ་སྦེ་ཏེ་མཛད་ར་མ་ད་ཟེར་ང་བཅས་ཁ་ཐུག་ལས་ཏེ་ད་ཡང་བསྐྱར་དུ་ཏེ་ད་གོ་བ་བརྡ་སྤྲོད་ཨ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ལྟོ་ཚོང་གི་གོང་ཚད་འདི་ཏེ་ད་རིས་ནཱ་བུ་གི་ཁ་ཐུག་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་སྔོན་མ་ད་རིས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཁོང་ང་བཅས་ར་སྔོན་མ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་མ་བཀལ་བའི་གི་སྔོན་མ་ཏེ་ང་བཅས་ར་གི་སེལསི་ཊེགསི་ཨིན་མས་ལགས། དེ་སྒང་ལུ་བཙོང་ཁྲལ་འདི་ཨིན་མས། ཏེ་ཁོང་དེ་སྒང་ལུ་འབག་འོང་ནི་འདི་གིས་དེ་སྒང་ཁོང་གིས་བཙོང་ཁྲལ་འདི་སྤྲོད་ནུག་ཟེར། ད་རིས་ཚོང་བཙོང་མི་གི་ནམ་དུས་ལུ་དོ་རུང་དེ་གུ་ཇི་ཨེསི་ཊི་འདི་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་འབདཝ་ད་ལུ་གོང་ཚད་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་བུའི་ཁ་ཐུག་ལས་དེ་སྦེ་གསུངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་གནས་སྟངས་འདི་ཏེ་འདི་ག་དེམ་ཅིག་ད་འདི་གཏན་འཇགས་སྦེ་ར་དེ་སྦེ་ར་སྡོད་འོང་ག། ཡང་ཅིན་འདི་ད་ད་ལྟོ་དུས་ཡུན་ཆུང་ཀུ་ཅིག་གི་ནང་ན་ལུ་ཡང་འདི་ཚུ་ད་མགྱོགས་པ་ར་འདི་ཚུ་མེདཔ་འགྱོ་འོང་ཟེར་བ་ཨིན་ན་ག་དེ་སྦེ་ཨིན་ན་ཅིག་ཟེར་མི་ཅིག། ལགས། ད་ཨ་ནི་མཁྱེན་དགོ་ལགས། ད་ང་བཅས་ཀྱི་ཚོང་གི་གོང་ཚད་ཡར་ཕར་ཡར་སོང་ཟེར་སླབ་ད་ལུ་ཏེ་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་ཅ་ལ་འབད་བ་ཅིན་ང་བཅས་མིང་བཏབ་སྟེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཚོང་རྐྱབ་མི་གི་5800དེ་ཅིག་ཡོད་པ་ལགས། ང་བཅས་ཀྱི་ད་ཨ་ནི་ང་བཅས་ཀྱི་ད་Bhutan Trade Classification Schedule ཟེར་ཀི་དེབ་ཅིག་ར་ཡོད། ཏེ་ཨ་ནི་ནང་ལུ་བལྟ་བ་ཅིན་ཚོང་རྐྱབ་ཨ་ནི་ད་5800དེ་ཅིག་ཡོད་ས་ལས་ཏེ་2200ལྷགཔ་ཅིག་ལགས། ཏེ་འདི་སྒང་བཙོང་ཁྲལ་ག་ནི་ཡང་མེདཔ་སྦེ་ཟི་རོ་རེ་ཊེཌ་སྦེ་སྡོད་ནུག་ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་འདི་བརྒྱ་ཆ་5འདི་ཡར་སེང་འགྱོ་ནི་གི་ཨ་ནི་འོས་འབབ་འདུག་པ་ལགས། ད་འདི་སྒང་ཟི་རོ་རེ་ཊེཌ་སྦེ་འདི་ཁྲལ་ཀླད་ཀོར་སྦེ་སྡོད་དོ་མས། ཏེ་ད་བརྒྱ་ཆ་5སྦེ་འོངམ་ད་ལུ་སྤྱིར་བཏང་གི་བརྒྱ་ཆ་5སྦེ་འོངམ་ད་ལུ་ཨ་ནི་ནང་ལུ་ཨ་ཙི་ཙི་འགྱོ་ནི་མས། ཏེ་ནི་མེན་པའི་གི་དེ་ལས་གཞན་འདི་འབད་བ་ཅིན་འདི་1700དེ་ཅིག་ལྷགཔ་ཅིག་ལགས། ཨའི་ཊམ་1700ལྷགཔ་ཅིག་ཏེ་བརྒྱ་ཆ་5སྦེ་ར་སྡོད་ནུག་ལགས། ལགས། ཏེ་འདི་གུ་འབད་བ་ཅིན་དོ་རུང་བརྒྱ་ཆ་5ཁོང་གིས་ད་ཚོང་པའི་འདི་ཚུ་གིས་མར་གསལ་སྟོན་འབད་དེ་གིས་སྦེ་ཏེ་སྟབས་བདེ་གི་ཨ་ནི་ལམ་ལུགས་དང་འཁྲིལ་ཏེ་འོངམ་གི་ཅ་ལ་ཙང་ཙང་ཡོད་པ་ཅིན་འདི་ལགས། ཏེ་བརྒྱ་ཆ་5གུ་5འབདཝ་ད་བརྒྱ་ཆ་10དེ་རེ་འདི་ཏེ་ཁོང་གིས་བལྟཝ་ད་ལུ་ཡང་དེ་སྦེ་འགྱོ་ནི་བཟུམ་སྦེ་ར་འདུག་པ། ལགས་ལགས། ཏེ་ད་མང་ཆེ་ཤོས་ཨ་ནི་ནང་ལུ་ཅ་ལ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་མང་ར་པེ་རི་ཤེ་བཱལ་ལགས། ལགས་ལགས། གནམ་མེད་ས་མེད་ཡུན་བརྟན་སྦེ་སྡོད་མ་བཏུབ་མི་གི་ང་ཏེ་ཅིག་འབད་བ་ཅིན་ང་བཅས་ཀྱི་ད་ཤ་ཉ། ལགས། དེ་ལས་ད་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་མས་པ། ལགས། ཏེ་ད་ནི་ལས་མེན་པའི་ད་རི་མེ་ནིང་ད་ལྷག་ལུས་1900དེ་ཅིག་གི་རྩིས་དེ་ཅིག་ཏེ་བརྒྱ་ཆ་10ལས་ད་5ལས་ལྷག་སྟེ་གིས་སྦེ་ཡོད་མི་ཆ་ཁྱབ་ཨིན་མས། ལགས། ནི་ཚུ་ག་ར་བརྒྱ་ཆ་5གུ་འབབ་ད་ལུ་ཨ་ནི་འདི་ང་བཅས་ཀྱིས་གཟིགས་དགོ་ཟེར་ཞུ་ནི། ཨ་ནི་ནང་ལུ་ཏེ་ད་ང་བཅས་ཀྱིས་ད་དུས་རྒྱུན་དུ་ལག་ལེན་འཐབ་དགོ་པའི་གི་ཅ་ལ་ཅ་ཆས་འདི་ཚུ་ཨིན་མས་པ་ལགས། ལགས། ཨ་ནི་འདི་ཚུ་འདི་ག་ར་བརྒྱ་ཆ་མར་ཕབ་སྟེ་གིས་འོངམ་ད་ལུ་ཏེ་ད་ཁོང་ར་གིས་སི་ཊོག་རྙིངམ་འབད་ནི་འདི་གིས་ཨིན་མས། ཏེ་གཞན་འདི་ཅིག་འབད་བ་ཅིན་གསརཔ་འོང་མི་ག་ལས་འདི་ཏེ་ག་ར་ང་བཅས་ཁ་ཐུག་ལས་འབད་བ་ཅིན་གོང་ཚད་མར་འབབ་དགོ་ཟེར་མི་འདི་གནད་དོན་ཨ་ནི་ལས་བརྟེན་ཏེ་ཐོན་མི་ཟེར་ཞུ་ནི། ལགས། ཏེ་ནཱ་གིས་གསུངས་མི་མས། འདི་གཏན་འཇགས་ཀྱི་ཏེ་འདི་བཟུམ་སྦེ་སྡོད་འོང་ག་ཟེར། ཏེ་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་འདི་དུས་ཚོད་ཁར་མ་བཟའ་བ་ཅིན་དེ་ལས་རུལ་ཡར་འགྱོ། དེ་ལས་ཨེགསི་ཌེཊ་འདི་ཚུ་མ་བཏུབ་སྦེ་ཡར་འགྱོ། ལགས། དེ་ག་ལས་རུང་ང་བཅས་ཀྱི་གཞུང་གི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱི་འབབ་རྟགས་ཀྱི་ལམ་ལུགས་དང་འཁྲིལཝ་ད་ལུ་འདི་བཙོང་མི་གིས་བཙོང་མི་ཆོག། ཉོ་མི་གིས་ག་དེམ་ཅིག་སྦེ་ཉོ་སྟེ་བཞེས་དོ་བ་ཅིན་ང་བཅས་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ལུ་ཡང་ཉེན་ཁ་ཡོད་པའི་གི་ཨ་ནི་ཅིག་སྦེ་འགྱོ་འོང་། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་གཏན་འཇགས་ཀྱི་མི་སྡོད་ཟེར་ལགས། ཏེ་ང་བཅས་ཀྱི་ལམ་ལུགས་གསརཔ་ནང་ལས་ག་ཅི་ལོ་ལགས་རྙིངམ་ནང་ལས་གསརཔ་ནང་སྤོཝ་ད་ལུ་གཞི་བསྒྱུར་གྱི་ལས་རིམ་སྦོམ་ཅིག་འབད་ནི་འདི་གིས་ང་བཅས་ཀྱི་མི་གི་སྤྱོད་ང་བཅས་ཀྱི་སྤྱོད་པ་ར་ང་བཅས་བི་ཧེ་བི་ཡར་ཟེར་སླབ་མས་པ་ལགས། ལགས་ལགས། ཨ་ནི་ར་བསྒྱུར་བཅོས་འགྱོ་དགོ་པའི་གི་ལམ་ལུགས་ཅིག་ཨིན་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ལྟོ་གསརཔ་སྦེ་འོངམ་ད་ལུ་ཨ་ཙི་ཙི་མི་རྣམ་རྟོག་ལངམ་མས་པ་ལགས། ལགས། ད་གཞི་བསྒྱུར་ག་ཅི་འབད་རུང་དེ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ཀྱི་ཁྲལ་འདི་ཅ་ཆས་ཀྱི་ག་ཅི་གི་ཐད་ལས་འབད་རུང་ཁྲལ་འདི་ང་བཅས་ཀྱིས་མ་སྤྲོདཔ་མེན་ཟེར་ང་བཅས་ཀྱིས་སྤྲོད་སྤྲོད་ས་ར་སྡོད་དོ། དེ་འབདཝ་ད་ལུ་ད་རིས་འདི་ནང་ལུ་ང་བཅས་ཀྱིས་འབྱོར་བརྡ་འདི་ཚུ་ཐོབ་ནི་མེད་ཟེར། ཏེ་ད་རིས་འབད་བའི་སྒང་ལས་ཏེ་གཞི་བསྒྱུར་ནང་ལུ་མ་འདྲཝ་ཅིག་ཇི་ཨེསི་ཊི་ནང་ལུ་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འབད་བ་ཅིན་ད་ང་བཅས་ར་གི་ད་འབྱོར་བརྡ་འདི་ཨིན་བོའིསི་འདི་མས་པ་ལགས། འདི་ཚུ་འདི་ཏེ་ཐད་རི་བ་རི་སྦེ་ར་ཐོབ་དགོ་ཟེར། ད་ཨ་ནི་འབདཝ་ད་ལུ་འདི་ཚུ་མི་འདི་ཚུ་གིས་ཧ་གོ་དགོཔ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཚོང་རྐྱབ་མི་དང་ཞི་གཡོགཔ་རྐྱབ་མི་ཏེ་སྤྱིར་བཏང་གི་ང་བཅས་ཀྱི་ད་ཤེས་ཡོན་ཡོད་མི་མི་འདི་ཚུ་གིས་ཏེ་ག་ར་མཁྱེན་པས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་མཐའ་ཟུར་ནང་ལུ་ཕར་བཞུགས་མི་ང་བཅས་ཀྱི་ད་ སོ་ནམ་པ་དང་དེ་ལས་ད་ཨ་ནི་བཟུམ་སྦེ་ད་ཤེས་བྱ་གི་ཡོན་འདི་ཚུ་ལུ་མེད་མི་ད་ཁོང་གི་འབྲི་ལྷག་གི་ཡོན་ཏན་མེད་མི་འདི་ཚུ་མང་ཆེ་ཤོས་ཁོང་གིས་མི་ཤེས་མས་པ་ལགས། ད་ཁོང་འདི་ཚུ་ལུ་ང་བཅས་གཞུང་གི་ཁ་ཐུག་ལས་ད་གཞུང་གི་ངོ་ཚབ་བཟུམ་ཅིག་སྦེ་ང་གིས་ད་རིས་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ཁྲལ་གསརཔ་འདི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ལགས། ཏེ་ཁྲལ་འདི་ཧེ་མ་ཡང་ང་བཅས་ཕུལ་ཕུལ་ས་ར་སྡོད་ཡི་ཟེར་ལགས། བཙོང་ཁྲལ་གྱི་ནང་བཙོང་ཁྲལ་སྦེ་འདི་ཕུལ་ཏེ་སྡོད་ཡི་ཟེར་ལགས། ཏེ་བཙོང་ཁྲལ་གྱི་རིང་ལུགས་ནང་ལུ་ང་བཅས་ཀྱིས་ཅིག་ག་ཅི་མ་བཏུབ་པས་ཟེར་བ་ཅིན་ང་བཅས་ཀྱི་མི་གི་ལུགས་སྲོལ་ཅིག་ག་ཅི་མ་བཏུབ་པས་ཟེར་བ་ཅིན་ཚོང་པ་གིས་ཨིན་རུང་མི་ལུ་འབྱོར་བརྡ་སྤྲོད་ནི་གི་ལམ་སྲོལ་མ་བཏུབ་པས། ལགས། ལ་ལུ་ཅིག་ནང་ལུ་འདི་ནུ་ཁྱབ་ཆེ་དྲགས་མ་འགྱོ། ཏེ་ལ་ལུ་ཅིག་ནང་ལུ་འདི་ད་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ང་ཚོང་ཉོཝ་ད་ལུ་ཏེ་འདི་ནང་ལས་ཏེ་འབྱོར་བརྡ་ལེན་དགོ་ཟེར་མི་ད་ཅི་ང་བཅས་ར་ཡ་ང་བཅས་ཀོན་སུ་མར་པོརོ་ཊེག་ཤཱན་གྱི་དྲག་ཤོས་ཌི་ཇི་གི་ཁ་ཐུག་ལས་ཧིང་སངས་ས་སྦེ་གསུངས་ཏེ་ཡ། ལགས། ཁྲིམས་ར་ཡོད་དོ་མས། ལགས། ཁྲིམས་ཡོད་རུང་བསྟར་སྤྱོད་མ་འབད་ལུས་ལུས་ཀྱི་གནས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ངེའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་བཙོང་ཁྲལ་གྱི་རིང་ལུགས་ནང་ལུ་ཅ་ལ་ཏི་རུ་1000 གི་ཅ་ལ་ཉོ་དོ་ཅིག་འབད་བ་ཅིན་འདི་གི་ནང་ལུ་ཁྲལ་ཡང་འདུ་ཡི་ཟེར་ཧ་གོ་དགོ་ལགས། ལགས། ཏེ་ང་བཅས་ཀྱིས་མ་མཁྱེན་མི་མི་གིས་མ་མཁྱེན་མི་འདི་ཅ་ལ་གི་གོང་ཚད་ཏི་རུ་500 སྦེ་སྡོད་དེ་འོང་ཁྲལ་500 སྦེ་བཏབ། ལགས། སྡོད་དེ་འོང་ག་མི་ཤེས་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་ཁེ་ཕན་འདི་ག་ཅི་འབྱུང་ནི་སྨོ་ཟེར་བ་ཅིན་ང་བཅས་མི་མང་གི་ཁ་ཐུག་ལས་མཁྱེན་དགོཔ་འདི་ལགས། ཅ་ལ་གི་གོང་ཚད་འདི་ཏི་རུ་500 ར་ཨིན། ཏེ་ཁྲལ་འདི་500 གི་ཐོག་ཁ་ལུ་5% འོ་གི་བཏབ་མི་དགོ་ཟེར་མི་ཅིག། ཨ་ནི་འབདཝ་ད་ལུ་500 གི་5% འདི་ག་དེམ་ཅིག་སྨོ་ཏེ་སྨོ་ལགས། ལགས། 25 དེ་ཅིག་མས། ཏེ་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་ཁེ་ཕན་ཐོན་འོང་ཟེར་མི་སེར་ལུ། ད་ཨ་ནི་ཅིག་ཧ་གོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་མི་གིས་ཏེ་ད་ཅ་ཆས་དང་ཞབས་ཏོག་འོང་མི་སྒང་ལས་མི་སེར་ཉམ་ཆུང་འདི་ཚུ་འདི་ད་ཡར་ལོང་ར་མེདཔ་སྦེ། ལགས། ཏེ་ཁྲལ་བཀལ་དགོཔ་བཟུམ་སྦེ་གི་ཚོར་སྣང་འདི་ཚུ་བྱུང་ནུག། ཏེ་དེ་སྦེ་མེན་ཟེར་ང་བཅས་གཞུང་གི་ཁ་ཐུག་ལས་ཏེ་ད་ཧེ་མ་ཡང་ཕུལ་ཏེ་ར་ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་འདི་དྭངས་གསལ་ཅན་གྱི་ཁོ་ལས་དྭངས་གསལ་གྱི་ཐོག་ལས་སྦེ་ཏི་རུ་500 གི་ཚོང་རྐྱབ་པ་ཅིན་500 གུ་5% ཙམ་ཅིག་ཕོག་ཟེར་མི་འདི། དེ་ཡང་གཞུང་གི་འབྱོར་འཛིན་དང་སྦྲགས་ཏེ་གིས་སྦེ། ལགས། ལམ་ལུགས་དང་འཁྲིལ་ཏེ་གིས་ཚོང་པ་ནང་ཚོང་པ་གིས་སྤྲོད་དགོཔ་ར་ཨིན་མས། ཏེ་ཉོ་མི་གིས་འབད་དེ་ར་ལེན་དགོཔ་ར་ཨིན་མས། འདི་ང་ཐོབ་ལོ་ང་མི་ཐོབ་ལོ་ཟེར་ང་བཅས་ཚོང་པ་དང་ཉོ་མི་གི་བར་ན་ལུ་མཚན་ཉིད་རྐྱབ་དགོཔ་དང་ཨ་ནི་བཟུམ་གྱི་ལམ་ལུགས་ཅིག་མེན་པས་ཟེར། ལགས། ཏེ་གཞི་བསྒྱུར་གྱི་ལས་རིམ་ཅིག་བསྒྱུར་ལས་བསྒྱུར་ཚུ་འདི་ང་བཅས་ལམ་ཨ་ནི་ལས་ར་འགྱོ་དགོ་ཟེར་ཞུ་ནི་ལགས། ལགས། ཅིག་ཧ་མ་གོ་མི་དོགས་པ་ཆགས་མི་འདི་ཏེ་ང་བཅས་ར་ཁྲལ་གུ་ཁྲལ་བཀལཝ་མས་ཟེར་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ཧ་གོ་ཡང་ལཱ་ཁག་བཏང་དོ་ཨིན་མས། དེ་ར་གིས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་རོགས་བུང་ཚོང་རྐྱབ་མི་ལས་ལེན་དགོ་པས། དེ་ལས་ཏེ་ཚོང་བཙོང་མི་གིས་དེ་ལས་ཏེ་ཚོང་ཉོ་མི་འདི་ཚུ་ལུ་བཙོང་མི་སྒང་ལས་ད་འདི་ནང་ལུ་ཚོང་བཙོང་ས་གི་ས་ཁོངས་གཉིས་གསུམ་དེ་ཅིག་འགྱོ་བའི་སྒང་ལས་ད་ཁྲལ་གུ་ཁྲལ་ཁྲལ་གུ་ཁྲལ་བཀལ་དོ་བཟུམ་ར་མི་སེར་གྱིས་དེ་སྦེ་ཚོར་ཨིན་མས། ད་ཨ་ནི་འབདཝ་ད་ལུ་ད་ཁྲལ་གུ་ཁྲལ་འདི་བཀལ་ནི་རྩ་ལས་ར་མེན་ཟེར་ད་རིས་ནཱ་གི་ཁ་ཐུག་ལས་དེ་སྦེ་གསུངམ་ཨིན་མས། འདི་ཚུ་ག་དེ་སྦེ། ཏེ་ཨ་ནི་འདི་ད་གནམ་མེད་ས་མེད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ཀྱི་ཁྱད་ཆོས་ཏེ་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི། ལགས། ད་ཨིང་སྐད་ནང་འབད་བ་ཅིན་འདི་ཊེགསི་ཀེ་རེ་ཌིཊ་ཟེར་སླབ་མས། ཊེགསི་ཀེ་རེ་ཌིཊ་འདི་ང་བཅས་ཀྱི་རྫོང་ཁ་ནང་ལུ་ང་གིས་ད་སྐད་སྒྱུར་ཅིག། ལགས། ཞུ་དོ་ཅིག་འབད་བ་ཅིན་ང་བཅས་ཚོང་རྐྱབ་པའི་ནམ་དུས་ལུ་ང་བཅས་ཀྱིས་ཅ་ཆས་གུ་རྐྱངམ་ཅིག་ཅ་ལ་གུ་རྐྱངམ་ཅིག་ཚོང་མི་རྐྱབ་སྨོ་ལགས། ལགས་ལགས། ཞབས་ཏོག་ཡང་ཅིག་འོང་། དེ་ལས་ང་བཅས་ཀྱི་ཁང་གླ་འདི་ཚུ་ཡང་ལེན་འོང་། ག་རི་གི་ཊེན་སི་པོར་ཊེ་ཤཱན་ཨ་ནི་ག་ར་གུ་ཁྲལ་བཏབ་དགོ་པས་ལགས། ལགས། ཏེ་ཁྲལ་བཏབ་མི་འདི་འདི་ག་སེལསི་ཊེགསི་ནང་འབད་བ་ཅིན་འདི་ང་བཅས་ཕབ་ཆ་ཐོབ་ནི་ར་མིན་འདུག་ལགས། ད་ཇི་ཨེསི་ཊི་གི་ནང་ལུ་འདི་ད་ང་ཁ་ཙ་ཁ་ཉིནམ་ཞུ་ཡི། ད་ཅ་ལ་100 གི་ཏི་རུ་100 འབད་མི་གི་ཅ་ལ་ཅིག་ང་གིས་མར་ལས་ཕུན་ཚོགས་གླིང་ལས་བཏོན་ཏེ་མར་ཨིན་ང་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་དེ་གིས་སྦེ་ཏེ་འབག་འོང་པའི་སྐབས་ལུ་5% འབད་དོ་ཅིག་ལགས། ལྔ་འགྱོ། ལགས། ཏེ་ད་ང་གིས་ཨ་ནི་ཅ་ལ་འདི་ནཱ་ལྷོད་པའི་ཤུལ་ལས་མི་གཅིག་ལུ་ཏི་རུ་200 སྦེ་བཙོང་པ་ཅིན་10 ང་གིས་བསྡུ་དགོ་པས་ལགས་ཁོ་གིས། ལགས། ཏེ་བསྡུ་མི་ནང་ལས་ད་ངོ་མ་འདི་ཅ་ལ་གི་ཁྲལ་འདི་ག་དེམ་ཅིག་ཕོག་ཡི། ད་ང་བཅས་ཀྱིས་ངོ་མ་འདི་མར་བཅོལ་མི་འབད་སར་ལྷོད་དགོ་པས་སྨོ་ལགས། ལགས་ཅ་ལ། ལགས། ད་ང་བཅས་ཀྱིས་ཧོལ་སེ་ལར་ལོ་རི་ཊེལ་ལར་ལོ་དེ་ལས་ཨ་ནི་བར་ན་མི་ཌལ་མེན་ད་བར་ན་གི་འདི་ཚུ་འདི་གནམ་མེད་ས་མེད་ཨ་ནི་མས་པ་ལགས། ད་ཁོང་ག་དེམ་ཅིག་ཡོདཔ་ཅིག་ང་བཅས་ཀྱི་ཅ་ལ་གི་གོང་ཚད་འདི་ཨ་ནི་ཡར་ཡར་འགྱོ་ནི་མས་ལགས། ཉེན་ཁ་འདུག་པ་ལགས། ཏེ་ད་ཅ་ཆས་དང་ཞབས་ཏོག་འོང་མི་སྒང་ལས་ཨ་ནི་བར་ན་གི་མི་འདི་ཚུ་དགོཔ་འདུག་ག་ང་བཅས་ཀྱིས་ཚོང་རྐྱབ་ད་ལུ། ལགས། ཨ་ནི་ཡང་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཁྱོད་ར་གིས་ནང་འདྲེན་འབད་ཚུགས་པའི་ཅ་ལ་ཨིན་པ་ཅིན་ཁྱོད་ར་ཌའི་རེཀ་ཕྲང་སྟེ་ར་ནང་འདྲེན་འབད་སྦེ་རྐྱབ་པ་ཅིན་འདི་ལགས་ཁེ་ཕན་ཆེ་བས་ལགས། ཏེ་ཨ་ནི་བཟུམ་འབདཝ་ད་ལུ་མཐར་ཐུག་ལུ་འདི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ནང་ལུ་མི་སེར་གྱིས་ག་ཅི་མཁྱེན་འོང་ཟེར་བ་ཅིན་ལགས། ཁྲལ་འདི་ད་བཙོང་མི་གི་སྨོ་ལགས། བཙོང་མི་གི་གནས་གོང་ག་དེམ་ཅིག་ཡར་སེང་འབད་ནུག། ལགས། གོང་ཚད་ཡར་སེང་ག་དེམ་ཅིག་འབད་ནུག། ཨ་ནི་གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ད་ཁོ་གིས་ད་ཅི་ཅ་ལ་འདི་ཏི་རུ་100 སྦེ་ཉོ་འོང་ཡི་སྨོ་ལགས། ཏེ་ཏི་རུ་200 སྦེ་བཙོངམ་མས། ཏེ་སྤྱིར་ཏི་རུ་200 དང་100 གི་བར་ན་ཁྱད་པར་ག་དེམ་ཡོད། ཏི་རུ་100། ལགས། ཏི་རུ་100 གུ་རྐྱངམ་ཅིག་ཁྲལ་ཕོག་སྟེ་སྡོད་འོང་ཟེར། ཏེ་ཧེ་མ་འབད་བ་ཅིན་འདི་ཏི་རུ་100 ཧེ་མ་ཡང་100 གུ་བཏབ་ཅི། ཤུལ་ལས་100 གུ་ཨ་ནི་སྦེ་རྩིས་རྐྱབ་སྦེ་ལེན་འོང་། ལགས། ཨ་ནི་འབདཝ་ད་ལུ་ཁྲལ་གུ་ཁྲལ་འདི་ཡོད་ཟེར། ད་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འོང་པའི་སྒང་ལས་ཁྲལ་གུ་ཁྲལ་མེད་ཟེར་སླབ་མི་འདི་ད་རུང་ཧེ་མ་བཙོང་མི་གི་ཕབ་ཆ་འདི་རུང་ཏི་རུ་5 འདི་ཐོབ་ཅི་པ་ཏེ། ལགས། ཏི་རུ་10 ནང་ལས་ལྔ་ ཕབ་སྦེ་ཏེ་མཇུག་ལུ་ཏི་རུ་ལྔ་ཙམ་ཅིག་སྤྲོདཔ་ད་ལུ་ཁོ་བཙོང་མི་གིས་ཧེ་མ་གི་བཙོང་མི་གིས་ཕབ་ཆ་འདི་ལེན་འབད་བའི་སྒང་ལས་ང་བཅས་མི་སེར་ལུ་ཅ་ལ་འདི་ཁེ་ཏོག་ཏོ་ཅ་ལ་གི་གོང་ཚད་འདི་ཁེ་ཏོག་ཏོ་འགྱོ་དགོ་ཟེར་མི་འདི་ཨ་ནི་གི་ནང་ལས་ཐོན་མི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་འདི་ནང་ལུ་ཁྲལ་ཡངས་ཆག་ཡོད་མི་འདི་ཚུ་ཏེ་ང་བཅས་ར་ད་ཨེ་སེན་ཤལ་ཨའི་ཊམ་ཟེར་སྨོ་ལགས། ད་ངེས་པར་མཁོ་བའི་གི་ཏེ་ཅ་ཆས་ང་བཅས་ར་ཆུམ་འདྲཝ་དེ་ལས་ཏེ་ང་བཅས་ར་གི་མར་ཁུ་འདྲཝ་ད་འདི་ཚུ་གུ་ཨིན་མས་ཟེར་ཞུ་ནི་ལགས། ད་མར་ཁུ་ཟེརཝ་ད་ལུ་ད་ང་བཅས་ར་གི་ཏེ་ཧུམ་གྱི་རིགས་འདི་ཚུ་ཨིན་མས་པ་ལགས། ད་ཨ་ནི་ཚུ་འབདཝ་ད་ལུ་བཟའ་འཐུང་གི་རིགས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ངེས་པར་མཁོ་བའི་གི་ཅ་ཆས་ནང་ལུ་ཚུད་མི་འདི་ཚུ་ད་གཅིག་ལས་བལྟ་བ་ཅིན་ད་ང་བཅས་ཆུམ་ཟེར་བའི་སྒང་ལས་མི་སེར་འདི་ཚུ་གིས་སྤྱིར་བཏང་ད་ཆུམ་ག་ཡོད་ར་ཡོད་ཟེར་ཅིག་ཏེ་དེ་སྦེ་མནོ་བསམ་བཏང་མི་མས་ཟེར། ད་ཧུམ་གྱི་རིགས་ནང་ལུ་བཟུམ་ཅིག་འབད་བ་ཅིན་ཧུམ་གྱི་རིགས་ཡོད་ར་ཡོད་ཟེར་ཅིག་ཟེར་མནོ་བསམ་བཏང་མི་མས་ཟེར། ད་འདི་ཚུ་ཡང་ཏེ་ད་རིས་ལེགས་ཤོམ་སྦེ་ཏེ་ཧ་གོ་སྦེ་བལྟཝ་ད་ལུ་འདི་ཚུ་ག་ར་ཆུམ་ཟེར་བའི་སྒང་ལས་ཆུམ་ག་ར་མི་ཚུད་པས་ཟེར། ད་ཨ་ནི་འབདཝ་ད་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། འདི་ཚུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། གཅིག་གིས་ད་ངེས་པར་མཁོ་བ་ཟེར་སླབ་ཨིན་མས། མི་འདི་ཚུ་གིས་ཚྭ་ཚོད་ལྟོ་ཆུམ་ལགས། མར་ཁུ་འདི་ཚུ་ཏེ་ཨ་ནི་འདི་ཚུ་འདི་ད་ཁྲལ་བཀལ་ཐབས་མིན་འདུག། ཏེ་ཕབ་ཆ་སྦེ་བཞག་དགོ་ཟེར་མི་འདི་ཏེ་ང་བཅས་སྤྱི་ཚོགས་ཀྱི་གྲོས་ཆོད་ཨིན་ཟེར་ཞུ་ནི། ལགས། ཏེ་སྤྱི་ཚོགས་ཀྱི་གྲོས་ཆོད་བྱུང་བཞིན་དུ་ཏེ་ད་རེས་ཀྱི་ང་བཅས་ཀྱིས་ཕབ་ཆ་ཐོབ་མི་གི་ཅ་ལ་ག་དེམ་ཅིག་ཡོད་ཟེར་བ་ཅིན་ཁག་དགུ་དེ་ཅིག་ཡོད་ཟེར་ཞུ་ནི། དང་པམ་འདི་ང་བཅས་ཆུམ་ཨིན། ལགས། ཏེ་ཆུམ་ཡང་ནཱ་སྐལ་བཟང་གིས་གསུངས་དོ་བཟུམ་སྦེ་ར་ཨིན། ཆུམ་ད་ཧམ་པ་ལེ་ཤ་ཡོད། ལགས། ད་བཟུམ་སྦེ་འབདཝ་ད་ལུ་ག་ར་ཏེ་ཕབ་ཆ་ཐོབ་ག་ཟེར་ཅིག་མི་ཐོབ་ཟེར་ཞུ་ནི། ཏེ་ཕབ་ཆ་ད་ཕབ་ཆ་ཐོབ་མི་ཐོབ་ཟེར་ག་ཏེ་ལས་ཤེས་ཚུགས་ཟེར་བ་ཅིན་ང་བཅས་ད་མི་སེར་སྤྱིར་བཏང་གིས་མཁྱེན་མི་ཚུགས་ལགས་ཏེ། ལགས། ད་ང་བཅས་དུས་རྒྱུན་དུ་ཚོང་རྐྱབ་ཞུ་མི་ང་བཅས་ཀྱི་ཚོང་པ་སྦོམ་འདི་ཚུ་གིས་མཁྱེན་ཟེར། ད་ག་ཅི་སྨོ་ཟེར་བ་ཅིན་ང་བཅས་ཚོང་རྐྱབ་ད་ལུ་ཀོཌ་ཟེར། ལགས། ཅ་ནམ་རེ་རེ་ལུ་ནམ་བར་ཨང་གྲངས་རེ་རེ་བཏགས་ཏེ་ཡོད་པ། ང་བཅས་རྒྱལ་སྤྱི་གི་ལམ་ལུགས་ཨིན་ལགས། ལགས། ཏེ་ཆུམ་འབད་བ་ཅིན་འདི་10.06། ཨ་ནི་ད་ང་བཅས་ཀྱི་མིལ་ཊོར་སེ་མི་མིལ་ཟེར་ང་བཅས་ཀྱི་ཆུམ་ད་ང་བཅས་རྫོང་ཁ་ནང་ད་འཇམ་ཏོང་ཏོ་གི་སྦེ་ཐོག་ལས་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་མི་གིས་བཟའ་བཏུབ་མི་གི་ཆུམ་ད་ནང་འདྲེན་འབད་མི་གི་ཆུམ་ཨིན་མས། མངམ་ར་ལགས། ད་ང་བཅས་ཀྱི་ཨེསི་ཀེ་གོལཌ་ལོ་བཱས་མ་ཏི་ལོ་ག་ཅི་ལོ་ཟེར་འདུག་པ་སྨོ། ལགས། མི་གིས་བཟའ་བཏུབ་མི་གི་ཆུམ་ལེ་ཤ་ཅིག་ཏེ་འདི་གི་ནང་ན་ཚུད་འོང་ཟེར་ཞུ་ནི། འདི་ཚུ་ག་ར་ཨ་ནི་ཕབ་ཆ་ཐོབ། ཨིན་རུང་ང་བཅས་ཀྱི་མ་ཚུད་མི་འདི་ག་ཅི་ཟེར་བ་ཅིན་ད་གཡུས་ཆུམ་ལོ། ལགས། དེ་ཚུ་གནམ་མེད་ས་མེད་ཚོང་འབྲེལ་འཐབ་ནི་མིན་འདུག། ང་བཅས་ལགས། གཡུས་སྒོ་ནང་ལུ་ཕར་ཁོང་ར་གིས་བཞེས་ནི་གི་དོན་ལས་རྐྱངམ་ཅིག་སླབ་མི་གི་རྐྱངམ་ཅིག་ཨིན་པས། ཏེ་ཨ་ནི་འདི་ཚུ་ཕབ་ཆ་མི་ཐོབ། ནི་མ་ཚད་ང་བཅས་ཀྱི་བྲོ་ཀན་རའིས་ཟེར་སླབ་མས། ལགས། ད་བྲོ་ཀན་རའིས་ཟེར་མི་འདི་ང་བཅས་ཀྱི་མི་གིས་བཟའ་མ་བཏུབ་པའི་དེ་འབདཝ་ད་ད་ཆུམ་འཐབ་ད་ལུ་ཏེ་ཅ་ཆ་ཀྲུམ་ཀྲུམ་ཨ་ནི་བཟུམ་ཐོནམ་མས་པ་ལགས། ལགས། ལགས། ཨ་ནི་འདི་ཚུ་ང་བཅས་ཀྱི་ད་བི་ཡར་ཕེཀ་ཊི་རི་དང་ཏེ་ང་བཅས་ཀྱི་AWP ལ་སོགས་པ་ད་ཆང་གི་བཟོ་སྐྲུན་འབད་མི་འདི་ཚུ་གིས་ནང་འདྲེན་འཐབ་དོ་མས། ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་ཕབ་ཆ་མེད་ཟེར། ཏེ་ཕབ་ཆ་མི་དགོ་མི་འདི་ཁོ་ར་ཚོང་ཁང་གི་དོན་ལས་འབག་འོང་པ་ཅིན་ཚོང་གི་དོན་ལས་འབད་བ་ཅིན་ཧེ་མ་བཏབ། དེ་ལས་ཤུལ་ལས་མར་ཁོ་ར་གིས་ཅ་ལ་འདི་བཙོངམ་ད་ལུ་ཁོ་ར་ཕབ་ཆ་ལེན་སྦེ་ཏེ་ཀེ་རེ་ཌིཊ་སིས་ཊེམ་ཟེར། ལགས། ཨ་ནི་ནང་འཛུལ་དགོ་ནི་འདི་གིས་མི་ཐོབ་ཟེར་ཞུ་མི་འདི་ཨ་ནི། ཏེ་ང་བཅས་ཀྱི་གཞན་མེན་པའི་གི་འདི་མེན་པའི་གི་ང་བཅས་ཀྱི་བཟའ་འཐུང་གི་རིགས་རྣམས་ལུ་ང་བཅས་ཀྱི་ཨེསི་ཀེ་གོལཌ་ལོ་ཞལ་ཆུམ་མཆོག་གྱུར་ལོ་ཟེར་ང་བཅས་ཡང་འདུག་པ་འདི་སྨོ་ལགས། ལགས། ད་ནཱ་ཚོང་ཁང་ནང་ཨ་ནི་འདི་ཚུ་འདི་ག་ར་ཚུད་འོང་ཟེར་ཞུ་ནི། འདི་གིས་གཅིག་ལགས། དེ་ལས་ཚྭ་མར་ཁུ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ད་ག་ཅི་ལོ་ལགས། ད་ཉིནམ་ལྔ་ཤས་ཀྱི་མི་ཐོབ་ཟེར་སླབ་མི་སྨོ་ལགས། ལགས། ད་ཨ་ནི་འདི་རོགས་ད་རྒྱལ་སྤྱི་གི་གནས་ཚད་ནང་ར་ཨ་ནི་སྦེ་ཚུད་དེ་འདུག་པ་ལགས། ལགས། ཏེ་འདི་ཚུ་ང་བཅས་ཀྱིས་གསརཔ་བཙུགས་བཙུགསཔ་ད་ཨ་ནི་སྦེ་འབདཝ་རྩ་ལས་ར་མེན། ཏེ་གནམ་ལོ་2021ལུ་ང་བཅས་ཀྱིས་ཁྲིམས་དང་པ་བཞེངས་པའི་སྐབས་ལས་ར་རོགས་ཨ་ནི་འདུག་པ་ལགས། ལགས། ཏེ་ང་བཅས་ཀྱིས་འདི་སྤྲོ་ར་མ་སྤྲོ་ཟེར་ཞུ་ནི། ཏེ་འདི་རང་རྐྱབ་སྦེ་ར་རོགས་སྤྱི་ཚོགས་ཀྱིས་རང་རྐྱབ་སྦེ་བཞག་དགོ་ཟེར་གསུངས་ཞིནམ་ལས་ང་བཅས་ཀྱིས་འདི་རོགས་རང་རྐྱབ་སྦེ་ར་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཉིནམ་ལྔ་ཤས་ཀྱི་མི་ཐོབ་ཨ་ནི་ཉིནམ་ལྔ་ཤས་ལས་རྩ་རྩི་རྩི་བའི་གི་མར་ཁུ་ལགས། གི་ཏེ་འདི་དང་གཅིག་ཁར་ལུ་སོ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 འི་ལེ་ཤ་འདུག་པ་ལགས་སྨོ་ལགས། ལགས། ཉིནམ་ལྔ་ཤས་དང་མི་ཐོབ་ཀྱི་དང་དེ་ལས་ལ་ལུ་ད་མིགསི་སྦེ་འབད་ཨ་ནི་བཟུམ་ལགས། ཨ་ནི་འདི་ཚུ་གི་རིགས་རྣམས་འདི་ཚུ་ག་ར་ང་བཅས་ཀྱི་ད་ཡོངས་གྲགས་ལུ་ང་བཅས་ཀྱི་མི་སེར་སྤྱིར་བཏང་གི་ཏེ་བཟའ་སྤྱོད་འབད་མི་གི་མར་ཁུ་འདི་ཚུ་ཨ་ནཱ་ཚུད་འོང་། གཅིག་གཉིས་པ་ལགས། དེ་ལས་གསུམ་པམ་འདི་ང་བཅས་ཀྱི་ད་པད་ཁ་མར་ཁུ་ད་ལགས། འབྲས་བུ་གི་མ་ད་ཡོད་མི་གི་ད་པད་ཁ་མར་ཁུ་ཙང་ཙང་སྦེ་ཨིན་པས། ལགས། དེ་ལས་ནི་ལས་པད་ཁ་མར་ཁུ་ད་སླ་བསྲེ་ཀོ་བསྲེ་འབད་མི་གི་ཨ་ནི་མར་ཁུ་འདི་ཚུ་ཡང་འདུག་པ་ལགས། ཏེ་ཨ་ནི་འདི་ཚུ་རྐྱངམ་ཅིག་ཐོབ། འདི་མེན་པའི་གི་ང་བཅས་ཀྱི་ཌཱལ་ཌ་ལོ་དཀར་མེ་མར་ཁུ་ལོ་ཨོ་ལིབ་ཨོའིལ་ལོ་ག་ཅི་ལོ་ཟེར་མི་འདི་གཞན་མི་འདི་ཚུ་མི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ཁག་གཉིས་རྐྱངམ་ཅིག་ཕབ་ཆ་ཐོབ། དེ་ལས་བཞི་པམ་ནང་ལུ་ཏེ་ང་བཅས་ཀྱི་ཚྭ་གི་རིགས་རྣམས་ཏེ་ལྔ་དེ་ཅིག་ཚྭ་གི་ཧམ་པ་ལྔ་དེ་ཅིག་འདུག། ལགས། འདི་ཚུ་ག་ར་ཏེ་ཕབ་ཆ་ཐོབ་ཟེར་ཞུ་ནི། ལགས། དེ་ལས་འདི་ལས་ཏེ་འདི་ཚར་ཞིནམ་ལས་ཏེ་མཇུག་ར་ང་བཅས་ཀྱི་ཨམ་སྲུ་གི་ད་གཙང་རས་དང་ཨ་ལུ་གི་གཙང་རས་ཧ་གིས་དང་ནེབ་ཀིན་འདི་ཚུ་ཨིན་པས། ལགས། ཏེ་འདི་ཚུ་ག་ར་ཕབ་ཆ་ཐོབ། མཇུག་ར་ང་བཅས་ཀྱི་ཏེ་ང་བཅས་ཀྱི་དབང་པོ་སྐྱོན་ཅན་འདི་ཚུ་གིས་སྤྱོད་མི་ད་ལགས། རྐང་འཁོར། རྐང་འཁོར། ལགས། ལགས། རྐང་འཁོར་ལོ་འདི་ལགས། ཨ་ནི་འདི་ཚུ་ཐོབ་ཟེར། འདི་སྤྱི་ཚོགས་ཀྱི་འགྲེལ་བཤད་ཨིན་ཟེར། འདི་ད་ལྟོ་ཨ་ནི་སྦེ་འདི་གིས་ཏེ་ཨ་ནི་སྦེ་ཨིན་རུང་ཅིག་ཞུ་བ་ཅིན་ད་ང་བཅས་ཚོང་པ་འདི་ཚུ་གིས་ལ་ལུ་ཅིག་གིས་ཏེ་ད་ཨ་ནི་སྦེ་ཕབ་ཆ་ཐོབ་མི་དགོ་པས། ཁྲལ་བཀལ་ཏེ་གིས་འབདཝ་མས་ཟེར་མི་གི་སྙན་ཞུ་འདི་ཚུ་ང་བཅས་ལུ་ལྷོད་དེ་གིས་ཡོད། ཏེ་ད་རེས་གོ་སྐབས་ཅིག་ནཱ་སྐལ་བཟང་ལགས་ཞུ་སྟེ་གིས་ ད་ཨ་ནི་ཁག་ཆེ་ཤོས་ང་བཅས་ཧ་གོ་དགོཔ་འདི་ཨ་ནི་འདུག་པ་ལགས། ཅིག་ད་ཚོང་དཔོན་འདི་ཚུ་གི་ཁ་ཐུག་ལས་འབད་རུང་ད་ཧ་གོ་ཡི་གོ་ཡི་ར་ཨིན་རུང་ཏེ་ཧ་མ་གོ་བཟུམ་བཟོ་སྟེ་གིས་སྦེ་དེ་ལས་ཏེ་ང་བཅས་ར་མར་ཏེ་འབྱོར་བདག་གུ་འདི་ཚུ་ཡང་ཁྲལ་བཀལ་ཏེ་གིས་སྦེ་འོང་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉེས་བྱ་དང་ད་འདི་ཚུ་ཁྲིམས་ལུགས་གུ་ཏེ་ག་དེ་སྦེ་ཡོད་ག་ཟེར་མི་ཚུ་ཡང་ལགས། ད་ཨ་ནི་ད་ཉེས་བྱ་མེདཔ་མེན། ཏེ་ད་ཨ་ནི་འདི་ང་བཅས་གོ་བ་བརྡ་སྤྲོད་གནམ་མེད་ས་མེད་འབད་དོ། ང་བཅས་ཁ་ཐུག་ལས་ད་མི་འདི་ཚུ་ལུ་ད་ང་བཅས་ར་ཡོད་རྐང་མི་རྐང་བཙུགས་ཏེ་གིས་སྦེ་ར་ང་བཅས་ཀྱིས་འབད་དོ། ཨ་ནི་མེན་པའི་གི་ང་བཅས་ད་BBS ནང་འོང་སྟེ་གིས་ཨ་ནི་སྦེ་འབད་དོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཚར་གཅིག་གཉིས་འདི་ཏེ་མི་གིས་ཏེ་གོ་བ་བརྡ་སྤྲོད་མ་ཐོབ་ལས་བརྟེན་ཏེ་གིས་ཏེ་འཛོལ་སྲིད་པས་ཟེར་ཞུ་ནི། ལགས། དེ་ལས་ཚར་གཉིས་གསུམ་འབད་བའི་སྒང་ལས་ཏེ་འདི་བཞེས་དོ་འབད་མི་བཟུམ་སྦེ་མི་འགྱོ་ག་ཟེར་ང་རའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་སྦེ་བཞེས་དོ་འབད་མི་ཏེ་ཐོན་སོང་པ་ཅིན་དེ་ལས་ང་བཅས་ཀྱི་གཞུང་གི་ཁྲིམས་དང་འཁྲིལ་ཏེ་གིས་ར་ང་བཅས་ཀྱིས་ཁྲིམས་བཀལ་འོང་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ད་ཨ་ནི་ཀམ་པི་ལེན་ཏེ་ད་མི་གི་ནང་ལས་འོང་དེས་པ་ལགས། ལགས། ཏེ་ང་བཅས་ཀྱིས་འདི་ཚུ་ལཱ་འབད་བའི་སྒང་ཡོད། ཏེ་ང་བཅས་ཀྱིས་ད་རུང་ཁོ་ར་གི་ཁྱིམ་གུ་ཁོ་ར་གི་ཚོང་ཁང་ནང་འགྱོ་སྟེ་གིས་ང་བཅས་ཀྱིས་གོ་བརྡ་སྤྲོད་འབད་འོང་། ཏེ་དཔེ་ཞིནམ་ལས་ང་བཅས་ཀྱིས་ཐོ་བཞག་འོང་། ལགས། ཏེ་དང་པམ་གཉིས་པམ་ནང་ལུ་ཏེ་ང་བཅས་ཆ་རོགས་འབད་དགོ་པས། ལགས། ད་རུང་རིགས་ལུགས་གསརཔ་སྦེ་འབདཝ་ད་ཧ་མ་གོ་མི་འདུག། ཏེ་གསུམ་པམ་བཞི་པམ་ནང་ལས་འབདཝ་ད་ལུ་ཏེ་ད་ང་བཅས་བདག་སྐྱོང་གི་ཁ་ཐུག་ལས་ཏེ་ལྟ་མ་ཨ་ནི་ཉེས་བྱ་དང་ཉེས་ཆད་འདི་ཚུ་འབད་བ་ཅིན་ཏེ་སྟོང་ཕྲག་ལྔ་ལས་ས་ཡ་གཅིག་གི་བར་ན་འདུག་ཟེར། ཏེ་དེ་སྦེ་ཟེར་མ་ད་ཟེར་ངེའི་ཁ་ཐུག་ལས་ཨ་ནི་ཅིག་ཞུ། ལགས་ལགས། ད་སྤྱིར་བཏང་ད་རེས་ཏེ་ང་བཅས་ར་GST འདི་ལགས་ད་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་ཅ་ཆས་ཀྱི་རིགས་འདི་ཚུ་ཏེ་ཅ་ནམ་གྱི་རིགས་འདི་ཚུ་ཡོད་རེ་ཡོད་ཚད་ཅིག་གོང་ཡར་སེང་འགྱོ་དགོཔ་ཟེར་ཏེ་རྩ་ལས་ར་མིན་འདུག་པ་ལགས། ལ་ལུ་ཡར་སེང་འགྱོ་ནི་མས། ལ་ལུ་ཏེ་མར་འབབ་འགྱོ་ནི་མས། ལ་ལུ་དེ་སྦེ་ར་སྡོད་ནི་མས་ལགས། དེ་འབདཝ་ད་ལུ་གནས་སྟངས་ནང་ལུ་བལྟ་བ་ཅིན་གོང་ཚད་འདི་ག་ར་ཡར་སེང་ཡར་སེང་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚད་འཛིན་ཅིག་འབད་ཚུགས་ག་ཟེར་མི་ཅིག་ལགས། འདི་ལྟ་རྟོག་འབད་མི་ཅིག་ཡོད་ག་ཟེར་མི་ཅིག་ལགས། གོང་ཚད་ཡར་འཕར་གྱི་ཐད་ཁར་ལྷོདཔ་ད་ལུ་ང་བཅས་མི་སེར་གྱིས་ག་ཅི་མཁྱེན་དགོ་ཟེར་བ་ཅིན་ཏེ་གོང་ཚད་ཡར་འཕར་འགྱོ་ནི་འདི་ང་བཅས་ཀྱི་དཔལ་འབྱོར་གྱི་ཏེ་ཨ་ནི་ཅིག་མས་ལགས། ད་མ་པ་ལས་ར་ང་བཅས་ཀྱི་དཔལ་འབྱོར་གྱི་ལས་རིམ་ནང་ལུ་ང་བཅས་མི་གི་རང་དབང་ཡོད་པའི་གི་ལཱ་ཅིག་མས་ལགས། ལགས་ལགས། ཏེ་ད་གོང་ཚད་འདི་ཡར་འཕར་ང་བཅས་ཀྱི་མི་འདི་ཚུ་གིས་ད་རེས་ཁྲལ་གསརཔ་འོངམ་ད་ལུ་ཏེ་གནམ་མེད་ས་མེད་ཡར་འཕར་འགྱོ་དོ་བཟུམ་གྱི་ཚོར་སྣང་ཅིག་སྐྱེཝ་མས། ལགས། ཏེ་ང་བཅས་དཔེ་ཅིག་ཞུ་དོ་བ་ཅིན་དང་ཞག་ང་བཅས་ཀྱི་དབྱིན་ཟླ་11དང་12ནང་ལུ་ཕར་10པ་དང་11་12ནང་གཟིགས་པ་ཅིན་སྒོང་རྡོག་གི་གོང་ཚད་འདི་320ལས་500 600གུ་ལྷོད་ཅི། ལགས། འདི་ཅ་ཆས་ཞབས་ཏོག་མེད་པའི་སྐབས་ནང་ཨིན། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ད་ཅ་ནམ་གྱི་ཁ་ཐུག་ལས་གོང་ཚད་འདི་ཚུ་ཏེ་ཁྲལ་གྱི་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་ཅ་ལ་འདི་ཐོན་སའི་གི་ས་གོ་ནང་ལུ། ལགས། ད་ཨ་ནི་གི་ཏེ་ད་སཔ་ལའི་དང་ཌི་མཱནཌ་ཟེར་སླབ་མི་སྨོ་ལགས། ད་ཨ་ནི་འདི་ཚུ་ལུ་ཏེ་རག་ལས་ཟེར་ཞུ་ནི། ཏེ་རྒྱལ་ཁབ་ང་བཅས་ད་དཔྱེ་མ་ཤེས་འདྲཝ་ཅིག་འབད་བ་ཅིན་ང་བཅས་ད་ད་རེས་ང་བཅས་རྒྱ་གར་གཞུང་ནང་ལས་ང་བཅས་ཆུམ་འདི་ཚུ་གནམ་མེད་ས་མེད་རོགས་ཁོང་ར་གི་ཁ་ཐུག་ལས་ང་བཅས་ག་དེམ་ཅིག་ནང་འདྲེན་འབད་ནི་ཟེར་རུང་ཏེ་ང་བཅས་ནང་འདྲེན་འབད་ཆོགཔ་སྦེ་འདུག་སྨོ་ལགས། ཏེ་གཏན་འཁེལ་འདུག་པ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་མི་ཚོགས། ད་དཔྱེ་ཅིག་བཞག་འདྲཝ་ཅིག་འབད་བ་ཅིན་ནངས་པ་རྒྱ་གར་གཞུང་གི་ཁ་ཐུག་ལས་ང་བཅས་ལུ་ཆུམ་ད་ཕྱིར་ཚོང་འབད་མི་ཚུགས་ནི་མས་ཟེར་ཨ་ནི་བཟུམ་གྱི་འོང་པ་ཅིན་གོང་ཚད་ཡར་གནམ་མེད་ས་མེད་ཡར་འཕར་ཟེར་འགྱོ་འོང་ལགས། ཏེ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་གོང་ཚད་ཡར་འཕར་འགྱོ་ནི་ལུ་འདི་ཁྲལ་གྱི་རྐྱངམ་ཅིག་མེན་ཟེར་ཞུ་ནི་ལགས། གནས་སྟངས་ལེ་ཤ་ཨ་ནི་ནང་ལས་ཐོནམ་ཟེར་ཞུ་ནི། ཨིན་རུང་ད་རེས་ཐད་ཀར་དུ་ང་བཅས་ཅ་ཆས་དང་ཞབས་ཏོག་གསརཔ་འོངམ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་མི་ལ་ལུ་གིས་སླབ་མས་ང་བཅས་ངོས་མི་ལེན་མས་ཟེར། ལགས། ང་བཅས་ངོས་ལེན་ཡོད་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་སིས་ཊམ་ད་ང་བཅས་ཀྱི་རིང་ལུགས་རྙིངམ་ནང་ལས་གསརཔ་ནང་སྤོཝ་ཅིག་ཨིན་པས་ལགས། ལགས། ཏེ་ཨ་ནི་འབདཝ་ད་ལུ་དབྱིན་ཟླ་12པའི་གི་དབྱིན་ཚེས་31གི་ཚེ་ཁྱོད་ཀྱི་ཚོང་ཁང་ནང་ཡོད་མི་ཅ་ལ་ག་ར་སྟོངམ་སྟོན་དགོ་སྨ་རེ་ཟེར། འདི་ང་བཅས་ཀྱི་ཏེ་སླབ་ནི་འོས་འབབ་མིན་འདུག། ལགས། ང་བཅས་ཚོང་རྐྱབ་མི་འདི་ཚུ་ལུ་རོགས་ཚོང་རྐྱབ་མི་མི་ཨིན་པས། རྐྱབ་རྐྱབ་ས་ར་སྡོད་དགོ་པས། ཨིན་རུང་ང་བཅས་ཀྱིས་ཏེ་ད་ག་ཅི་ཞུ་ཡི་ཟེར་བ་ཅིན་ཏེ་ཨ་ཙི་ཚད་འཛིན་ཅིག་འབད་འབད་བ་ཅིན་མི་དྲག་ག་ཟེར་ང་བཅས་ཞུ་ཡི། ལགས། ད་ཨ་ནི་བཟུམ་འབདཝ་ད་ལ་ལུ་གིས་འབད་ནུག་ལ་ལུ་མ་འབད་མས། ཏེ་མ་འབད་མི་འདི་ཚུ་ལུ་ད་ལྟོ་ཨ་ཙི་རེ་འདི་ད་དག་པ་ཅིག་འདི་དེ་སྦེ་ར་སྡོད་འོང་། ཏེ་ཨིན་རུང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཁྲལ་གུ་རྐྱངམ་ཅིག་ཁ་ཐང་འདི་ཞུ་ནི་མེན་པར་འབད་ཞིནམ་ལས་ཁྱོད་ར་གི་ཁེབ་ས་ག་དེམ་ཅིག་འདུག། ཁེབ་ས་གི་20%, 30%, ལགས་ལགས། 20, 30ཡོད་པ་ཅིན་ཨ་ནི་ནང་ལས་ཨ་ཙི་ཅིག་མར་ཕབ་ཅིག་རྐྱབ་སྦེ་ཅ་ལ་འདི་ཚུ་མགྱོགས་པ་མགྱོགས་པ་བཙོང་ཐབས་ཅིག་སྒྲིག་སྟེ་གིས་སྦེ་འབད་ད་པ་ཅིན་ཏེ་དཀའ་ངལ་འདི་ནང་སེལ་ཡར་ནི་འོང་ཟེར་ཞུ་ནི་ལགས། ལགས། གཞུང་གིས་ཡར་མི་འབད་ལོ་མར་མ་འབད་ལོ་ཟེར་ཏེ་གནམ་མེད་ས་མེད་ཁ་བཏང་སྟེ་སྡོད་པ་འདི་ཐབས་ལམ་རང་གིས་བཏོན་པ་ཅིན་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ད་ཨ་ནི་གནམ་མེད་ས་མེད་ཨ་ནི་ལེགས་ཤོམ་འགྱོ་ནི་མས་ཟེར། ལགས། ཨ་ནི་བཟུམ་ཅིག་ཏེ་ངེའི་སེམས་ཁ་ལུ་ཨ་ནི་སྦེ་ཡོད་ཟེར་ཞུ་ནི། ཅིག་ཨ་ནི་ཞུ་དགོ་པས་ལགས། ད་སྔོན་མ་ང་བཅས་ར་གི་བཙོང་ཁྲལ་གྱི་སྐབས་ལུ་བཟུམ་ཅིག་འབད་བ་ཅིན་ད་སེལསི་ཊེགསི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཁྲལ་གྱི་དབྱེ་རིགས་ད་འདི་ནང་ལུ་16དེ་ཅིག་འདུག་ཟེར་ཞུ་ནི་ལགས། ད་རེས་ང་བཅས་ར་ཏེ་GST འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་བའི་གི་ནམ་དུས་ལུ་འདི་ཅ་ཆས་ག་ར་ལུ་ང་བཅས་ཀྱིས་བརྒྱ་ཆ་ལྔ་འབདཝ་ད་ལུ་ ཨ་ནི་གིས་སྦེ་ཏེ་ང་བཅས་ར་མ་འོངས་པ་ནང་ལུ་ཏེ་ད་ལྟོ་གི་འབད་ས་འདི་ཏེ་ང་བཅས་ར་འདི་ནང་ལུ་གོང་ཚད་འདི་ཚུ་ཡར་སེང་འགྱོ་སྟབས་མ་བདེཝ་ཨ་ཙི་ཅིག་ཐོནམ་ཨིན་མས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཟླཝ་གསུམ་བཞི་དེ་ཅིག་གི་བར་ན་ལུ་འདི་ཚུ་ཏེ་ག་ར་ལེགས་ཤོམ་འགྱོ་འོང་ཟེར། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་འབད་བ་ཅིན་ཏེ་ད་རེས་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་དང་ཏེ་རྒྱལ་ཁབ་ལུ་ཏེ་ཕན་ཐོགས་པའི་གི་འདི་ནང་ལུ་ཏེ་ག་ཅི་བཟུམ་ཅིག་ར་འབྱུང་འོང་ག་ཟེར་མི་ཅིག་ལགས། གཟིགས་མི་ཡོངས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ད་འཛམ་བུ་གླིང་ནང་ལུ་ང་བཅས་དཔེ་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ལགས། ད་ཁྲལ་གྱི་རིང་ལུགས་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འཛམ་བུ་གླིང་སྤྱིར་བཏང་གི་ཁྲལ་གྱི་རིང་ལུགས་ཅིག་སྦེ་འགྱོ་དོ་ཟེར། ལགས། ག་ཏེ་རུང་དེ་སྦེ་ར་འབད་དོ་ཟེར། ཏེ་ང་བཅས་འདི་ཐབས་ལམ་བསྟེན་ཏེ་གིས་སྦེ་ལཱ་མ་འབད་རང་འབད་སྦེ་ང་བཅས་ཀྱིས་འགོ་བཙུགས་ཚར་ཡི། ཏེ་ང་བཅས་ཀྱིས་འདི་ད་གནམ་མེད་ས་མེད་ལམ་མ་འཛོལ་ཟེར་ཞུ་ནི་ལགས། ང་བཅས་ལམ་ལེགས་ཤོམ་ཅིག་ནང་ཚུད་ཚར་ཡི་ཟེར། རྒྱུན་ལས་རྒྱུན་སུ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་ཞུ་ནི། ཏེ་གཅིག་འདི་ང་བཅས་མི་མང་ལུ་ད་རུང་ལོག་སྟེ་ར་ཞུ་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་གཅིག་འདི་ཧིང་སངས་ས་ག་ཅི་འགྱོ་འོང་ཟེར་བ་ཅིན་མི་སེར་སྤྱིར་བཏང་གི་ཁ་ཐུག་ལས་རང་རྐྱང་གི་ཁ་ཐུག་ལས་གཞུང་ལུ་ཟླ་རིམ་བཞིན་དུ་ཁྲལ་ག་དེམ་ཅིག་ཕུལ་ག་ཨ་ནི་ཚུད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ག་ར་འབྱོར་བདག་དང་འཁྲིལ་ཏེ་འགྱོ་འོང་པ་ལགས། ཏེ་ད་ལྟོ་ང་བཅས་ས་སྤོ་སོར་སྦེ་ཚ་བོ་ཅིག་འབད་ནི་ཨ་ཙི་དཀའ་ངལ་ལགས། ཐོན་སྲིད་ཟེར་ང་དང་ཞ་ཡི་ཞུ་ཡི། ཨ་ནི་ལུ་མི་སེར་འདི་ཚུ་གིས་ཏེ་རྣམ་རྟོག་ལངས་ཏེ་གིས་ཞུ་མ་ད། ཏེ་ང་བཅས་ག་ར་སྤྱི་རུབ་སྦེ་འབད་བ་ཅིན་ལཱ་ག་ཅི་འབད་མ་ཚུགས་པའི་གི་དཔེ་མི་སྲིད་ལགས། ང་བཅས་འབད་ར་འབད་ཚུགས། ཏེ་ང་བཅས་རྒྱལ་ཁམས་ལུ་ཕན་པའི་གི་ལཱ་ཨིན། ག་ར་རྒྱབ་སྐྱོར་གྱི་ཐོག་ལས་སྦེ་འབད་གེ། ཏེ་ཉེ་བ་ལྷག་པའི་གི་ཁྱེད་ལུ་ད་གནས་སྐབས་གསརཔ་རེ་ཡོད་པ་ཅིན་ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གནམ་མེད་ས་མེད་སྣང་བ་གང་ཤར་གྱི་ཐོག་ལས་སྦེ་འདི་སྡོད་ནི་མེན་པར་འབད་ཞིནམ་ལས་ད་ང་བཅས་དངུལ་རྩིས་ལྷན་ཁག་ནང་ལུ་འབད་རུང་བཏུབ། ད་འོང་འབབ་དང་ཅ་དམ་གྱི་ལས་ཁུངས་ནང་འབད་རུང་བཏུབ། དེ་མ་ཚད་ད་ལྟོ་ང་བཅས་ལས་འགུལ་དང་ལས་འགུལ་གྱི་འཛིན་སྐྱོང་པ་ང་ར་འབད་ནི་འདི་གིས་ང་ལུ་གསུངས་ཏེ་འབད་རུང་བཏུབ། ཏེ་ཨ་ནི་སྦེ་ང་བཅས་སྤྱི་རུབ་སྦེ་འབད་གེ་ཟེར་ཏེ་ཨ་ནེམ་ཅིག་ཞུ་ནི་ཨིན་ལགས། ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ད་ལྟོ་གཞི་བཙུགས་འབད་བའི་གི་ནམ་དུས་ལུ་གནས་སྟངས་བལྟ་སྟེ་གིས་སྦེ་འབད་ཞུ་ད་ལྟོ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཚུ་ཏེ་ཡར་སེང་འགྱོ་སྟེ་གིས་སྦེ་འདུག། ཨིན་རུང་ད་རིས་ཏེ་ང་ནཱ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཁོང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་དུས་ཡུན་ཆུང་ཀུ་ཅིག་གི་ཏེ་གནས་སྟངས་ཨིན་ཟེར། ཏེ་ག་ཅི་སྨོ་ཟེར་བ་ཅིན་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་འབད་རུང་སྔོན་མ་ཁོང་བཙོང་ཁྲལ་འདི་ཚུ་སྤྲོད་དེ་གིས་སྦེ་ཏེ་ཁོང་ཅ་ཆས་འདི་ཚུ་འབག་འོང་པས། ཅ་ཆས་འདི་ད་རིས་ཏེ་འདི་ནང་ལུ་བཙོང་པའི་གི་སྐབས་ལུ་བཙོང་ཁྲལ་དང་དེ་ལས་ལ་ལུ་གིས་འདི་ནང་ལུ་ཏེ་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཡང་བཀལ་དགོ་པའི་གི་གནས་སྟངས་ཤར་དོ་ཨིན་མས་ཟེར། ཨ་ནི་འབདཝ་ད་ལུ་ཏེ་དུས་ཡུན་ཆུང་ཀུ་ཅིག་གི་དོན་ལས་ཐུང་ཀུ་ཅིག་གི་དོན་ལས་ཨིན་ཟེར། འདི་ཚུ་དེ་སྦེ་ར་འདི་ཨ་རྟག་དེ་སྦེ་མི་སྡོད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ཀྱི་ཏེ་དྲི་བ་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་ལས་རིམ་འདི་དེ་ཅིག་སྦེ་ཏེ་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཝའི་ཕའི་གི་ཞབས་ཏོག་དང་འབྲེལ་བའི་ཚ་གྱང་ཡོད་མི་ཚུ་བརྗེ་སོར་འབད་མི་བརྩི་མཐོང་ཅན་གྱི་ཚོང་མགྲོན་པ་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཁོང་གིས་མི་མང་གི་བློ་གཏད་ལུ་བརྩི་མཐོང་ཡོདཔ་ལས་འདི་དང་འབྲེལ་བའི་དོགས་སེལ་ཚུ་ཕུལཝ་ཨིན་མས། དེ་ཡང་ཧེ་མ་ཡོངས་འབྲེལ་ཝའི་ཕའི་གི་སྤྱོད་འཐུས་ཚད་མེད་སྦེ་ཡོད་མི་འདི་དུས་ཅི་སྤྱི་ཟླ་དང་པའི་ནང་ལས་མེན་པར་སྤྱི་ལོ་2025སྤྱི་ཟླ་བཞི་པའི་ནང་ལུ་གནང་བ་ལེན་པའི་ཤུལ་སྤྱི་ཟླ་ལྔ་པའི་ནང་ལས་ཆ་མེད་བཏང་ཡོདཔ་ཨིན་མས། འཆར་གཞི་གསརཔ་ནང་བསྒྱུར་བཅོས་འབད་ཡོད་པའི་སྐོར་ལས་SMSདང་གསར་ཤོག་དེ་ལས་མི་སྡེ་བརྡ་བརྒྱུད་དང་འབྲུག་རྒྱང་བསྒྲགས་ཚུ་གི་ཐོག་ལས་སྤྱི་ལོ་2025སྤྱི་ཟླ་བཞི་པ་ལས་ར་བརྡ་དོན་སྤྲོད་ཡོདཔ་ལས་ཚོང་མགྲོན་པ་ཚུ་གིས་འཆར་གཞི་གསརཔ་གི་སྐོར་ལས་དབྱེ་ཞིབ་འབད་དེ་ཞབས་ཏོག་གསརཔ་འདི་ལག་ལེན་འཐབ་ནི་ཨིན་ན་དང་ཆ་མེད་བཏང་ནི་ཨིན་ན་གི་སྐོར་ལས་ཐག་བཅད་ནི་གི་དོན་ལུ་དུས་ཚོད་ལངམ་སྦེ་བྱིན་ཡོདཔ་ཨིན་མས། དེ་སྦེ་བསྒྱུར་བཅོས་འབད་དགོ་མི་འདི་ཡང་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་དང་ཡོངས་འབྲེལ་སྤྱོད་ཐངས་འདྲ་མཉམ་བཟོ་ཐབས་ཀྱི་དོན་ལུ་ཨིན་མས། བསྐྱར་ཞིབ་འབད་བའི་འཆར་གཞི་གསརཔ་གི་འོག་ལུ་ཡོངས་འབྲེལ་གྱི་ཤུགས་ཚད་འདི་ཧེ་མའི་Mbps་2དང་ཕྱེདཔ་དང་4Gནང་Mbps་5དང་5Gནང་Mbps་15ལས་ཡར་དྲག་འགྱོ་སྟེ་ཡོདཔ་ལས་གོང་ཚད་ཧ་ལམ་ཅོག་འཐདཔ་སྦེ་ལག་འབད་ཚུགསཔ་ཨིན་མས། དེ་ཡང་དཔེ་འབད་བ་ཅིན་དངུལ་ཀྲམ་107777གྱིས་GB་300ཐོབ་དོ་ཡོདཔ་ལས་GBརེ་ལུ་དངུལ་ཀྲམ་4དང་ཕྱེད་ཀྲམ་92རེ་ཙམ་ཅིག་གནས་དོ་ཡོདཔ་ཨིན་མས། ཚད་མེད་པའི་འཆར་གཞི་ཚུ་རང་བཞིན་གྱི་ཐོན་ཁུངས་མངམ་སྦེ་དགོཔ་ལས་ལག་ལེན་འཐབ་མི་ཉུང་སུ་ཅིག་གིས་ཞབས་ཏོག་འདི་མངམ་སྦེ་ལག་ལེན་འཐབ་པའི་སྐབས་ཡོངས་འབྲེལ་གྱི་མཐུན་རྐྱེན་ཚུ་མར་ཕབ་འགྱོ་དོ་ཡོདཔ་མ་ཚད་ཚོང་མགྲོན་པ་ཚུ་གི་དོན་ལུ་ཞབས་ཏོག་གི་སྤུས་ཚད་ཚུ་ཡང་མར་ཕབ་འགྱོ་དོ་ཡོདཔ་ཨིན་མས། ཞབས་ཏོག་འདི་རྟག་བརྟན་སྦེ་བཞག་ནི་དང་མི་ཆ་མཉམ་ལུ་འདྲ་མཉམ་གྱི་ཐོག་ལས་ཐོབ་ཚུགསཔ་བཟོ་ནི་གི་དོན་ལུ་དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཤུགས་ཚད་མཁོ་འདོད་ཡར་སེང་འགྱོ་མི་དང་བསྟུན་འཆར་གཞི་གསརཔ་འདི་འགོ་བཙུགས་ཡོདཔ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ས་ཁོངས་གདམ་ཁ་ཅན་ཚུ་ནང་ཕའི་བར་གྱི་ཐོག་ལས་རྐྱངམ་ཅིག་ཚད་མེད་པའི་ཡོངས་འབྲེལ་ཝའི་ཕའི་གི་ཞབས་ཏོག་བྱིན་དོ་ཡོདཔ་ཨིན་རུང་རྒྱ་སྐྱེད་རྒྱ་ཆེཝ་སྦེ་འབད་ནི་ལུ་གདོང་ལེན་ཚུ་ཡང་ཡོདཔ་ཨིན་མས། དེ་བཟུམ་གྱི་འགྱུར་བཅོས་ཚུ་ཡང་རྒྱལ་ཁབ་ནང་ཡོངས་འབྲེལ་གྱི་ཤུགས་ཚད་ཡར་དྲག་བཏང་ནི་དང་སྤྱོད་ཐངས་འདྲ་མཉམ་བཟོ་ཐབས་དེ་ལས་ཡོངས་འབྲེལ་ཞབས་ཏོག་ཡུན་བརྟན་བཟོ་ཐབས་ལུ་དམིགས་ཏེ་ཨིནམ་ད་ཁོང་གི་ཧོངས་ལས་ཚོང་མགྲོན་པ་ཚུ་ལུ་དྲང་བདེན་དང་འགན་འཁྲི་དེ་ལས་ཞབས་ཏོག་ཚུ་འཕྲོ་མཐུད་དེ་ར་ཡར་དྲག་བཏང་ནི་ལུ་ཁས་བླངས་ཕུལཝ་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། དར་འཕྱར་ནི་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་དང་འབྲེལ་བའི་ལམ་སྲོལ་ཅིག་ཨིན། ཨིན་རུང་གློག་ཐག་གི་འོག་ལུ་ཡང་ན་ཉེ་འདབས་ལུ་ངེས་པར་དགོ་པའི་ས་སྟོང་མ་བཞག་པ་ཅིན་དར་ཆགས་པའི་སྐབས་དང་ཆགས་ཚར་བའི་ཤུལ་ལུ་མི་སྡེ་ལུ་ཉེན་ཁ་འབྱུང་འོང་། ནམ་ར་འབད་རུང་དར་ཤིང་ཚུ་འབག་འགྱོ་བའི་སྐབས་གློག་ཐག་དང་གློག་དང་འབྲེལ་བའི་གཞི་སྐྱེས་ཚུ་ལུ་རེག་མ་བཅུག་པར་གཟབ་གཟབ་སྦེ་འབག་དགོ། གློག་མེ་གཞི་རྟེན་མཐུན་རྐྱེན་གྱི་ཉེ་འདབས་ལུ་དར་ཆགས་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། དེ་ཡང་དར་ཤིང་ཆགས་མི་དང་མི་སྡེ་གཉིས་ཆ་ར་ལུ་གནོད་སྐྱོན་འབྱུང་ནིའི་ཉེན་ཁ་ཡོདཔ་ལས་བརྟེན་ཨིན། དར་ཤིང་གློག་ཐག་གུ་རེག་ནི་ཡང་ན་འགྱེལ་ནི་བཟུམ་གྱི་འཛོལ་བ་ཆུང་ཀུ་ཅིག་གིས་གློག་རྒྱུན་ཆད་ནི་དང་མེདཔ་བཏང་ནི་ཨིན་པའི་ཁར་གློག་གཟེར་དང་མེ་རྐྱེན་ཡང་ན་ཤི་རྐྱེན་ཡང་འབྱུང་འོང་། གལ་སྲིད་དར་ཤིང་ཆག་དགོ་པ་ཅིན་ཉེན་སྲུང་དང་ལྡན་པའི་ས་གོ་ཅིག་ནང་ཆག་དགོཔ་དང་འཕྲལ་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་ལུ་གྲོས་བསྟུན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ལུ་འབྲེལ་བ་འཐབ་གནང་། འབྲུག་སླར་གཞུང་གློག་མེ་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་2དྲོ་པ་ཆུ་ཚོད་6ལས་སྤྱི་ཚེས་3གྱི་དྲོ་པ་ཆུ་ཚོད་2ཚུན་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ངན་མི་འབྱུང་ནི་གི་དོན་ལུ་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་མཐའམ་བདའ་དང་ཏི་ཆ་ལུམ་ཆུའི་མཐའམ་བདའ་སྟེ་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་སླར་གཞུང་གློག་མེ་ལས་འཛིན་རྩེ་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་ཨིན་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ལུ་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་1712337དང་343434དེ་ལས་50003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱེན་དྲགས་ཀྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་3པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་དུས་ཚོད་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794486ནང་ལུ་འབྲེལ་བ་འཐབ་གནང་ཟེར་མས། གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་གིས་སྤྱི་ལོ་2025ལོའི་Upendranath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་ཨིན་མས། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་གིས་སྤྱི་ལོ་2025ལོའི་ Upendranath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། རྟགས་མ་འདི་ཡང་མི་དབང་རྒྱལ་ཡུམ་མཆོག་གིས་མི་སེར་ཚུ་གི་ཕན་བདེ་ལུ་རྒྱབ་སྐྱོར་གང་དྲག་གནང་ཡོད་པའི་ངོས་འཛིན་ལུ་ཨུ་པེན་དྲ་ནཱཐ་བྲཧ་མ་བློ་གཏད་གཙུག་སྡེ་གིས་ཕུལ་ནི་ཨིན་མས། རྟགས་མ་གི་ལས་རིམ་འདི་ཡང་གཟའ་ལྷགཔ་གི་ཚེ་ཀོག་ར་ཇཱར་ལུ་ཡོད་པའི་གི་བོ་དོ་ལེནཌ་གཙུག་ལག་སློབ་སྡེ་ནང་སྦེ་འགོ་འདྲེན་འཐབ་ནི་གི་ལས་རིམ་འདུག། སྤྱི་ལོ་2024ལུ་གཞི་བཙུགས་འབད་མི་གི་བོ་དོ་ཕ་ཨུ་པེན་དྲ་ནཱཐ་བྲཧ་མ་གིས་འགྲོ་བ་མི་དང་ཞི་བདེ་དེ་ལས་མི་སྡེ་དགའ་སྐྱིད་ལུ་བརྩོན་ཤུགས་བསྐྱེད་མི་ཚུ་ལུ་ངོས་འཛིན་འབདཝ་ཨིན་མས། འབྲུག་ལུ་ཞི་གཡོགཔ་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་ཞི་གཡོགཔ་གི་གྱངས་ཁ་དང་ཞི་གཡོགཔ་དང་མི་སེར་གྱི་བར་ན་གི་ཆ་ཚད་འདི་ཡར་སེང་འགྱོ་མི་འདི་གིས་མི་མང་ཞབས་ཏོག་ཡར་དྲག་གཏང་ནི་ནང་ལུ་འོས་འབབ་ཚུ་ཡང་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ཞི་གཡོགཔ་དང་མི་སེར་གྱི་བར་ནའི་ཆ་ཚད་འདི་ཡར་སེང་སོང་སྟེ་ཡོད་ཟེར་ཨིན་མས། དེ་ཡང་སྤྱི་ལོ་2024ལུ་འབྲུག་མི་26གི་དོན་ལས་ཞི་གཡོགཔ་གཅིག་འབད་ས་ལས་སྤྱི་ལོ་2025ལུ་མི་སེར་24གི་དོན་ལས་ཞི་གཡོགཔ་གཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལུ་ཞི་གཡོགཔ་29700དེ་ཅིག་འབད་ས་ལས་ན་ཧིང་30000ལྷགཔ་ཅིག་ལུ་ལྷོད་དེ་ཡོདཔ་ལས་བརྒྱ་ཆ་82དེ་ཅིག་གིས་ཡར་སེང་སོང་སྟེ་འདུག། དེ་གིས་སྦེ་ལྷན་ཚོགས་ཀྱིས་བཀོད་མི་ནང་མི་མང་ཞབས་ཏོག་ཚུ་ཡར་དྲག་འགྱོ་སྟེ་ཡོད་ཟེར་ཨིན་མས། ཏེ་སྤྱི་ལོ་2025ལུ་ཞི་གཡོགཔ་གསརཔ་2000ལྷགཔ་ཅིག་བཙུགས་ནུག། དེ་གུ་ལུ་ཧེ་མའི་ལོ་དང་ཕྱདཔ་ད་ན་ཧིང་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་ཞི་གཡོགཔ་1180དེ་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་ཡོདཔ་ཨིན་མས། ད་རེས་ཞི་གཡོགཔ་མང་ཤོས་ཅིག་ར་གཞོནམ་ཚུ་ཡོདཔ་ད་དེ་ཡང་ཞི་གཡོགཔ་བརྒྱ་ཆ་80མ་ལངམ་ཅིག་སྐྱེས་ལོ་42མན་ཆད་འབད་མི་ཚུ་ཡོདཔ་ཨིན་མས། ཤེས་རིག་དང་སྦྱོང་བརྡར་ཞབས་ཏོག་ལས་སྡེ་ནང་ལས་མི་བརྒྱ་ཆ་36དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་གསོ་བ་དང་འཕྲོད་བསྟེན་ལས་སྡེ་ནང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཞི་གཡོགཔ་གི་གྱངས་ཁ་ལུ་མེན་པར་ཞབས་ཏོག་གི་སྤུས་ཚད་དང་འཇོན་ཐང་དེ་ལས་ལམ་ལུགས་དང་ཐོན་ཁུངས་ཚུ་ལུ་གཙོ་རིམ་བཟུང་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་གི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་མས། དེ་གི་སྐོར་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་གཡང་རྩེ་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཤེས་རིག་གྲོས་སྟོན་ཐེངས་21པའི་གི་ནང་གསལ་བསྒྲགས་འབད་ནུག། དེ་སྦེ་བཟོ་དགོ་མི་དེ་ཡང་ཤེས་རིག་གཞི་བསྒྱུར་གྱི་བཀའ་ཤོག་དང་འཁྲིལ་ཏེ་སྦེ་ཨིནམ་ད་སློབ་ཕྲུག་དེ་ཚུ་ར་འབད་རུང་སྤུས་ཚད་ཅན་གྱི་བརྩི་མཐོང་ཏེ་ཤེས་ཡོན་བྱིན་ཐབས་ལུ་དམིགས་ཏེ་སྦེ་ཨིན་མས། རྩ་གཞུང་གསརཔ་འདི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ལོ་2024ལས་ཚུར་ལཱ་འབད་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་10པའི་ནང་ཀེམ་བྲིཇ་གཙུག་ལག་སློབ་སྡེའི་བརྡ་བརྒྱུད་དང་བརྟག་ཞིབ་བཀོད་ཁྱབ་གོངམ་གིས་ཤེས་རིག་ལྷན་ཁག་ལུ་འབྲུག་པའི་རྩ་གཞུང་གི་སྤུས་ཚད་དང་ཤེས་ཡོན་གྱི་གནས་ཚད་འདི་ཀེམ་བྲིཇ་དང་རྟགས་མཐུན་པའི་ངོས་འཛིན་གྱི་ལག་ཁྱེར་གནང་ནུག། དེ་ནང་ཨིང་སྐད་དང་རྩིས། ཚན་རིག་དང་ཚོང་རིག། དཔལ་འབྱོར་དང་དེང་སང་འཕྲུལ་རིག། དེ་ལས་གསར་གཏོད་བཟུམ་མའི་ཆོས་ཚན་གཙོ་བོ་དང་གཞན་མི་ཆོས་ཚན་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ཀེམ་བྲིཇ་དང་མཐུན་པའི་རྩ་གཞུང་འདི་རིག་རྩལ་ལུ་གཞི་བཞག་པའི་རྩ་གཞུང་ཅིག་ཨིནམ་ད་དེ་གིས་དུས་རབས་21པའི་རིག་རྩལ་དང་འཕྲུལ་རིག་གསར་གཏོད་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཀི་དེབ་ཚུ་ཨིན་མས་ལགས། ཀི་དེབ་ཚུ་ག་ར་སློབ་རིམ་དགུ་པ་དང་11པ་གི་འདི་བཟོ་ཚར་ཏེ་ཡོད་ཟེར་ཞུ་ནི་ལགས། ད་བཟོ་ཚར་ཡི་ཟེར་སླབ་ད་ལུ་པར་སྐྲུན་འབད་ཡི་ག་ཟེར་བ་ཅིན་པར་སྐྲུན་མ་འབད་ལགས། ད་མགྱོགས་པ་ར་ཨ་ནི་གི་བདུན་ཕྲག་ནང་ལུ་ར་དབྱིན་ཟླ་གཉིས་པ་ལུ་ང་བཅས་པར་སྐྲུན་འབད། དེ་ལས་སློབ་གྲྭ་ཚུ་ནང་ལས་ཕར་ཡོདཔ་ཅིག་དབྱིན་ཟླ་གསུམ་པ་མཱརཆ་དེམ་ཅིག་ལས་འདི་ག་ར་བསྐྱལ་ཚུགསཔ་སྦེ་ར་འབད་ནི་ཨིན་ལགས། ཏེ་སློབ་རིམ་10པ་དང་12པའི་དོན་ལས་རྩ་གཞུང་འདི་སང་ཕོད་ལས་འགོ་བཙུགས་ནི་ཨིནམ་ད་གཞན་མི་སློབ་རིམ་ཚུ་གི་དོན་ལུ་ཡང་གོ་རིམ་བཞིན་དུ་འགོ་བཙུགས་ནི་སྦེ་འདུག། སློབ་རིམ་10པ་དང་12པ་གི་ཐད་ཁར་ལུ་ད་དབྱིན་ཟླ་གསུམ་པ་བཞི་པ་དེམ་ཅིག་སྐོར་ལས་ང་བཅས་ཀྱིས་ད་རུང་ཁོང་གི་དོན་ལས་ཡང་ཨ་ནི་ཀི་དེབ་ཚུ་རྩོམ་སྒྲིག་འབད་ནི་གི་འཆར་གཞི་ ཡོད་ཟེར་ཞུ་ནི་ལགས། ལོ་གསར་དང་སློབ་རིམ་བརྒྱད་པ་གི་འདི་ང་བཅས་ཀྱི་ཟིན་བྲིས་ཅིག་འདི་བཟོ་ཚར་ཡི་ཟེར་ཞུ་ནི་ལགས། ཀི་དེབ་ཚུ་ག་ར་ཀི་དེབ་དེ་ལས་སྦྱོང་དེབ་ཚུ་ཡང་ག་ར་བཟོ་སྟེ་ཡོད། དེ་འབདཝ་ད་ཨ་ནི་ལུ་བསྐྱར་ཞིབ་ཅིག་འབད་དེ་ལས་ཨ་ནི་གི་བསྐྱར་ཞིབ་འབད་ཞིནམ་ལས་དེ་ལས་ཙམ་ཅིག་ང་བཅས་པར་སྐྲུན་འབད་ནི་གི་ཨ་ཙི་ཅིག་ཨ་ནི་དུས་ཡུན་ཅིག་འགོར་ནི་མས་ཟེར། ཏེ་ན་ཧིང་གནམ་དགུན་གྱི་ཚོགས་ཐེངས་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་རིམ་10པའི་མཐར་འཁྱོལ་གྱི་ཚད་གཞི་འདི་ཀེམ་བྲིཇ་དང་མཐུན་པའི་ལམ་ལུགས་འདི་འགོ་བཙུགས་ནི་སྦེ་ཡོད་མི་འདི་གིས་ཕར་འགྱངས་འབད་ཡི་ཟེར་བཤད་ཅི། དེ་བཟུམ་སྦེ་ར་བློ་གསར་སློབ་རིམ་ལས་སློབ་རིམ་12པ་ཚུན་གྱི་སློབ་དེབ་ཚུ་བཟོ་བའི་བསྒང་ར་ཡོདཔ་ད་ལྷན་ཁག་གིས་མཐར་འཁྱོལ་ཚད་གཞི་གི་ལམ་ལུགས་འདི་སྐུགས་ཚད་ལུ་བརྟེན་པའི་འཛུལ་ཞུགས་ཀྱི་ལམ་ལུགས་ཅིག་སྦེ་བཟོ་ནི་གི་འཆར་གཞི་ཨིན་རུང་མ་འོངས་པའི་ནང་དགོས་མཁོ་དང་བསྟུན་ཆ་མེད་ཡང་བཏང་སྲིད་ཟེར་ཨིན་མས། དེ་མ་ཚད་དེ་གི་ཐད་ཁར་སློབ་དཔོན་2500ལྷགཔ་ཅིག་ལུ་གོམས་འདྲིས་སློབ་སྦྱོང་ཚུ་ཡང་བྱིན་ཚར་ཏེ་ཡོདཔ་ད་གཞན་མི་སློབ་དཔོན་ལྷག་ལུས་འདི་ཚུ་ལུ་ཡང་དུས་ཅི་གི་སློབ་དེབ་འགོ་མ་བཙུགས་པའི་ཧེ་མ་བྱིན་ཚར་ནི་སྦེ་འདུག། ཏེ་ཉིནམ་གསུམ་གྱི་རྒྱལ་ཡོངས་ཤེས་རིག་གྲོས་སྟོན་དེ་ནང་སློབ་གྲྭའི་དབུ་འཛིན་དང་རྫོང་ཁག་ཤེས་རིག་འགོ་དཔོན་དེ་ལས་ཤེས་རིག་ལྷན་ཁག་ལས་འགོ་དཔོན་200དེ་ཅིག་གིས་བཅའ་མར་གཏོགས་ཡོདཔ་ད་དེ་སྒང་ཤེས་རིག་ལམ་ལུགས་འདི་ཡར་དྲག་གཏང་ནི་གི་ཐད་ཁར་གཙོ་རིམ་བཟུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་མཐའ་ཟུར་གྱི་གཡུས་སྒོ་ཚུ་ནང་ལུ་དགུན་ངལ་གསོ་གི་སྐབས་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་དང་འབྲེལ་བའི་གི་སྦྱོང་བརྡར་ལས་རིམ་ཚུ་ནང་ལུ་གོ་སྐབས་མི་ཐོབ་དོ་ཡོདཔ་ཨིན་མས། ཨིན་རུང་ན་ཧིང་ལས་འགོ་བཙུགས་ཏེ་སྦེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཡོད་པའི་གི་མི་སྡེ་ཞབས་ཏོག་ལྟེ་བ་གིས་ལཱ་ཚུ་འབད་ནི་འགོ་བཙུགས་ནུག། འཕྲལ་ཁམས་ཅིག་ཁར་ལུ་ལྟེ་བ་དེ་གིས་པདྨ་དགའ་ཚལ་ལུ་བདུན་ཕྲག་གཅིག་གི་རིང་ན་གཞོན་འབྲེལ་གཏོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་ཏེ་དེ་ནང་ལུ་སློབ་ཕྲུག་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཁོང་སློབ་ཕྲུག་ཚུ་ད་རེས་གནམ་དགུན་གྱི་ངལ་འཚོ་འདི་འཕྲོ་བརླག་མེནམ་ཅིག་སྦེ་དོན་ཡོད་པའི་ལཱ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་འགོ་དཔོན་ཚུ་གིས་སྒྲིག་ལམ་རྣམ་གཞག་དང་གཞན་ཁག་ཆེ་བའི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། ལྟེ་བའི་འཛིན་སྐྱོང་པ་དང་འཁྲིལཝ་ད་དེ་བཟུམ་མའི་ལས་རིམ་འགོ་འདྲེན་འཐབ་དགོ་མི་འདི་ཡང་སློབ་ཕྲུག་ཚུ་ལུ་སློབ་གྲྭ་ནང་ལས་ཐོབ་པའི་ཡོན་ཏན་རྐྱངམ་ཅིག་གིས་མེན་པར་ཕྱིའི་ལྟ་རྒྱ་མཐོང་རྒྱ་ཡོདཔ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། བུམོ་འདི་ཚུ་འབད་བ་ཅིན་ཁོང་ར་ད་ཉེན་ཁ་འདྲཝ་མ་འདྲཝ་འདུག། ཏེ་ཁོང་ར་བུཚ་འདི་ཚུ་འབད་རུང་ད་སྨྱོ་རྫས་དང་སྨྱོ་ཆང་འདི་ཚུ་འདི་མི་འཐབ་ནི་གི་དོན་འདི་ད་ང་བཅས་རིག་ནུས་དང་དེ་ལས་རོགས་འབྲེལ་བ་ཡོད་པའི་གི་ད་རྒྱབ་སྐྱོར་འབད་མི་འདི་ཚུ་གི་ཁ་ཐུག་ལས་སྐྱོར་གནང་སྟེ་གི་སྦེ་ཏེ་ཁོང་ལུ་ད་རིག་རྩལ་དང་དེ་ལས་ཤེས་རིག་གི་ཏེ་བསླབ་བྱ་དང་བསླབ་སྟོན་འདི་ཚུ་མ་འདྲཝ་སྦེ་ར་ཏེ་ཉིནམ་རེ་རེ་བཞིན་དུ་ད་སོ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 ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཉི་མ་ཁམས་ཅིག་ལས་སློབ་ཕྲུག་ཚུ་གིས་འགྱིབ་ཀྱི་ཧོད་ཚུ་འཐག་ཐངས་ལྷབ་དོ་ཡོདཔ་ད་པར་རིས་འབྲི་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཨ་ནི་བཟུམ་ནང་བཅའ་མར་གཏོགས་ཏེ་རང་གི་མི་ཚེ་ནང་ཧ་ལམ་འགྱུར་བཅོས་འོང་མས་ལགས། ཏེ་རང་གི་མི་ཚེ་ནང་རང་མགོ་རང་འདྲོངས་སྦེ་མི་ཚེ་སྐྱོང་ཚུགས་ནི་མས་ལགས། ཨ་ནི་བཟུམ་གྱི་ལས་རིམ་ནང་གུ། ཏེ་དེ་ལས་རང་གི་གཡུས་ཁ་ནང་ཡོད་མི་མི་ཨ་ལོ་ཚུ་དེ་སྦེ་ར་སྡོད་མི་འདི་ཚུ་ལུ་ཡང་རང་གི་གོ་བ་དང་འདི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི། ང་བཅས་ཡུཐ་འདི་ཚུ་ལུ་ཁྱིམ་ནང་ལུ་དེ་སྦེ་ར་སྡོདཔ་ལས་འདི་ཨ་ནི་བཟུམ་པོརོ་གརམ་ནང་ཨེ་ཊེནཌ་འབད་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདུག། ང་བཅས་ཚུ་ལུ་སླབ་སྦེ་སྡོདཔ་ད་ལུ་ཊོ་པིག་ཚུ་ཐོན་ནི་ཡོད་པ་ལགས། ཨ་ནི་ཊའིམ་ནང་ལུ་སར་དང་མེམ་ཚུ་གིས་ག་དེ་སྦེ་ཚུ་ཨིན་ག་ཨ་ནི་ཚུ་པོརོ་སེསི་ཚུ་སྟོན་ཅི་ལགས། ཏེ་ངལ་འཚོ་གི་སྐབས་ལུ་སློབ་ཕྲུག་ཚུ་དོན་ཡོད་པའི་ལཱ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་དེ་བཟུམ་མའི་ལས་རིམ་ཚུ་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་སྡོད་མི་དང་ལྟ་སྐོར་ལུ་འོང་མི་ཚུ་གིས་ཁྲོམ་ཁ་ལུ་མི་མང་གི་གསང་སྤྱོད་ཅིག་མགྱོགས་སུ་ཅིག་སྦེ་ར་དགོ་པའི་གི་ཞུ་བ་འབདཝ་ཨིན་མས། ད་རེས་ཁྲོམ་ཁ་ལུ་གསང་སྤྱོད་མེདཔ་ལས་མི་ཚུ་ཆབ་གསང་གི་དོན་ལུ་ཟ་ཁང་ཚུ་ནང་ལུ་འགྱོ་དགོཔ་ཐོན་དོ་ཡོདཔ་མ་ཚད་ལ་ལུ་ཅིག་ཐབ་ར་མེད་པར་ག་ཧོད་བཏང་དོ་ཡོདཔ་སྦེ་བཤད་ཅི། བཀྲ་ཤིས་གཡང་རྩེ་གི་རྫོང་ཁག་བདག་སྐྱོང་དང་ཁྲིམས་ཁང་གཉིས་འདི་ཁྲོམ་གྱི་ཉེ་འདབས་ལུ་འབདཝ་ལས་རྒེད་འོག་བརྒྱད་ཀྱི་མི་སེར་ཚུ་རྫོང་ཁག་དང་ཁྲིམས་ཁང་གི་ཞབས་ཏོག་ཚུ་ལེན་པར་འོང་པའི་སྐབས་ཁྲོམ་ཁར་འཐོན་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྫོང་ཁག་གི་མཐའ་འཁོར་ལས་ཕར་བྱིན་ཅན་གྱི་གནས་ཡོད་མི་ཚུ་མཇལ་བར་མི་ཚུ་འོང་དོ་ཡོདཔ་སྦེ་ཨིན་མས། ཨིན་རུང་ཁྲོམ་ཁར་གསང་སྤྱོད་ཀྱི་མཐུན་རྐྱེན་ཅིག་མེདཔ་ལས་དེ་གིས་ཁྲོམ་གཙང་སྦྲ་དང་ལྡནམ་སྦེ་བཞག་ནི་ལུ་དཀའ་ངལ་ཡོད་པའི་ཁར་ས་གནས་ནང་སྡོད་མི་དང་ལྟ་སྐོར་ལུ་འོང་མི་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། Public toilet तो छैन, passenger ब शेक काम नि। ཁྲོམ་ཁར་མི་མང་གི་གསང་སྤྱོད་ཅིག་ཡོད་པ་ཅིན་སྟབས་བདེ་ནི་མས། གསང་སྤྱོད་མེད་པའི་སྒང་ལས་ང་བཅས་གླ་འཁོར་དེད་གཡོགཔ་དང་འགྲུལ་པ་གཉིས་ཆ་ར་ལུ་དཀའ་ངལ་འདུག། ཧའི་ཝེ་ར་ག་ཨ་དེ་གི་ལམ་ར་ག་ཆོ་ཨ་དེ་གི་སོང་བ་ཏེ་ཊོའི་ལེཊ། ངེའི་ཟ་ཁང་འདི་གཞུང་ལམ་ཁར་ར་འབདཝ་ལས་གསང་སྤྱོད་ཀྱི་སྐོར་ལས་དྲི་མི་ལེ་ཤ་ཐོནམ་མས། ཨིན་རུང་ནཱ་ལུ་མི་མང་གི་གསང་སྤྱོད་མེདཔ་ལས་ཟ་ཁང་ནང་ལག་ལེན་འཐབ་བཅུག་དོ། ཏེ་འཕྲལ་འཕྲལ་མི་ཚུ་ཆབ་གསང་འོང་པའི་ཞོར་ཁར་ལུ་ཚོང་ཡང་ཨ་ཙི་རེ་ཉུང་མི་ཐོནམ་མས། ཉི་རོགས་ཏེ་བུ་ཡེག་པི་མར་ཅིག་ཡོད་ན་ཉེ་ན་ཅིང་གམ་ཏེ་ཏི་རུ་ང་ཕ་ཡང་ཉི་དོ་མ་ཏེ་50་ཨ་ནི་ཉི་ཤུ་ཆབ་གསང་ཅམ་ཨ་ནི་ཅིམ་ནི་ཊོ་ལེཊ་ཨ་ནི་འདི་ན། ཐ་ཁྲོམ་བར་ཀ་ཨ་དི་ཀི་ཨོམ་བྲག་ག་ཨ་ལི་ག་ས་གོ་མོ་ཨ་དི་ཀི་ཨོམ་ཊེག་སི་ག། ནཱ་ལུ་གསང་སྤྱོད་ཀྱི་མཐུན་རྐྱེན་མེད་པར་ང་བཟུམ་སྦེ་འགྲུལ་པ་ལུ་སྒུག་སྟེ་སྡོད་མི་ཚུ་ལུ་དཀའ་ངལ་ཐོནམ་མས། འཕྲལ་འཕྲལ་གསང་སྤྱོད་འཚོལ་ཏེ་ལམ་ཐག་རིང་སར་འགྱོ་དགོཔ་ཐོནམ་མས། ཏེ་མི་མང་གིས་གསང་སྤྱོད་ཅིག་རྐྱབ་ད་པ་ཅིན་དེ་གིས་མི་མང་ལུ་ཕན་ཐོགས་ཚུགས་ནི་མས། ཆབ་གསང་ཊོ་ལེཊ་ཏུར་ཆོན་དང་དེ་ནང་ལས་རོགས་ཏེ་འབག་པོ་ནི་སྟབས་ཉམས་པ་ཐུར། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ད་རེས་ཀྱི་རྩིས་ལོ་ནང་ར་ཁྲོམ་ཁར་མི་མང་གིས་གསང་སྤྱོད་ཅིག་རྐྱབ་ནི་དང་ཧེ་མ་ལས་ཡོད་པའི་བ་ཟམ་འདི་ཉམས་བཅོས་འབད་ནི་སྦེ་ཡོད་རུང་དེ་གི་དོན་ལུ་འགྲོ་སོང་སྦོམ་སྦེ་གནས་ནི་ཨིན་མི་ལུ་བརྟེན་འཆར་གཞི་འདི་ལག་ལེན་འཐབ་མ་ཚུགས་ཟེར་ཨིན་མས། དེ་གིས་སྦེ་ཁྲོམ་ཁར་ལས་མི་ཊར་ 100 དང་ 200 དེ་ཅིག་གི་ས་ཁར་མཆོད་རྟེན་སྐོར་ར་ལུ་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལུ་མི་མང་གི་གསང་སྤྱོད་འདི་ཉམས་བཅོས་འབད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཁྲོམ་ཁའི་མི་མང་གི་གསང་སྤྱོད་འདི་ཤུལ་མའི་རྩིས་ལོ་ནང་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། དེ་ཡང་ཕྱགས་སྙིགས་ཚུ་ལོག་སྟེ་ར་ལག་ལེན་འཐབ་སྟེ་སྦེ་ནང་འཁོད་ཀྱི་ཐོན་སྐྱེད་མ་འདྲཝ་ཚུ་བཟོ་ནི་གི་དོན་ལུ་མོ་བཏབ་ཚུ་འབད་དོ་ཡོད་མི་དེ་གིས་ཕྱགས་སྙིགས་འཛིན་སྐྱོང་ནང་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཧེ་མ་འབད་བ་ཅིན་ཨ་ནི་ཕྱགས་སྙིགས་ཚུ་ཁྲོམ་ཁྲོམ་ས་ར་ཕྱགས་སྙིགས་བཀོ་ས་འབག་བསྐྱལ་དོ་ཡོད་རུང་ད་རེས་འབད་བ་ཅིན་བསྐྱར་བཟོ་ལྟེ་བ་འདི་ནང་བསྐྱལ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་འབྲུག་ཊེ་ཤི་སོ་ལུ་ཤཱན་ཟེར་མི་སྒེར་སྡེ་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་ཁྲོམ་སྡེ་ནང་འཁོད་ལས་ཐོན་མི་ཕྱགས་སྙིགས་འདི་ཚུ་ཕྱི་སེལ་རྐྱབ་དོ་ཡོདཔ་ཨིན་མས། འདི་ཡང་ཧེ་མ་ར་འགྱིབ་ཤོག་ཚུ་འཁྱུ་སྟེ་ཧིང་སངས་ས་བཟོ་སྟེ་ཆུང་ཀུ་སྦེ་བཏོག་སྟེ་སྐམ་བཅུག་ཞིནམ་ལས་འདི་ཚུ་ལག་ལེན་འཐབ་སྟེ་པ་ཅུ་དང་ཆུ་དུང་བཟུམ་མའི་ཐོན་སྐྱེད་ཚུ་བཟོ་དོ་ཡོདཔ་ཨིན་མས། ཏེ་འགྱིབ་ཤོག་རྐྱངམ་ཅིག་མེན་པར་སྣུམ་འཁོར་གྱི་ཤེལ་ཆག་ཆགཔ་འདི་ཚུ་ཡང་པ་ཅུ་ཚུ་བཟོ་ནི་ནང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ལས་འགུལ་དེ་སྦེ་འགོ་བཙུགས་མི་འདི་ཡང་དམིགས་བསལ་གྱིས་ར་ཕྱགས་སྙིགས་མར་ཕབ་འབད་ནི་ལུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ཡོདཔ་སྦེ་ཨིན་མས། མེན་ར་ཡང་ལེནཌ་ཕིལ་ཕྱགས་སྙིགས་བཀོ་ས་ས་གོ་བདག་འཛིན་འཐབ་དགོཔ་ཅིག་འདུག་པ་ལགས། ཨ་ནི་ས་གོ་ཐོབ་ནི་གི་དེ་ནི་གནམ་མེད་ས་མེད་ལཱ་ཁག་བཏངམ་མས་པ་ལགས། པེཊ་བོ་ཊོལ་ལོ་ཟེར་རི་སའི་ཀལ་ཨེ་བཱལ་ཟེར་སླབ་མས་པ་ལགས། ལོག་སྟེ་གི་ཡང་ཅིན་ཏི་རུ་ཐོབ་མི་ཏི་རུ་བཟོ་ཚུགས་མི་ཕྱགས་སྙིགས་ནང་ལས་བཏོན་མི་འདི་ཚུ་ལགས། ཨ་ནི་འདི་ང་བཅས་ར་བཙོང་ཚུགས་པས་པ་ལགས། དེ་འབདཝ་ད་ལུ་ཨ་ནི་པ་ལཱསི་ཊིཀ་འདི་ཉོ་མི་ག་ཡང་མིན་ནུག། མར་ཀེཊ་ནང་ག་ཡང་མིན་ནུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ལགས། ཨ་ནི་པ་ལཱསི་ཊིཀ་ཕྱགས་སྙིགས་ནང་ལས་པ་ལཱསི་ཊིཀ་འདི་ང་བཅས་བཅག་གེ་འདུག་ལགས། ཏེ་ཨ་ནི་འབད་ནི་འདི་གིས་མེན་ར་ང་གི་ཕོ་ཀཱས་འདི་ར་ལེནཌ་ཕིལ་ནང་ལུ་པ་ལཱསི་ཊིཀ་ཟི་རོ་བཟོ་ནི་སྦེ་ཨིན་ལགས། ཏེ་ལས་འགུལ་འདི་གིས་ཕྱགས་སྙིགས་འཛིན་སྐྱོང་ལས་ལྷག་སྟེ་ནང་འཁོད་ཐོན་སྐྱེད་གོང་འཕེལ་དང་བཟོ་སྐྲུན་ཡར་དྲག་བཏང་ཚུགས་པའི་རེ་བ་འདུག། དེ་མ་ཚད་ཧེ་མ་འབད་བ་ཅིན་དེ་སྦེ་བསྐྱར་བཟོ་འབད་བཏུབ་པའི་ཕྱགས་སྙིགས་འདི་ཚུ་ཕྱིར་ཚོང་འཐབ་ཡོདཔ་ཨིན་རུང་ད་ལས་ཕར་རྒྱལ་ཁབ་ནང་འཁོད་ལུ་ར་ཐོན་སྐྱེད་མ་འདྲཝ་ཚུ་བཟོ་ནིའི་དོན་ལུ་ལག་ལེན་འཐབ་ནི་སྦེ་འདུག། ཨིན་རུང་ལས་སྡེ་ནང་ལཱ་འབད་མི་ཚུ་གིས་འབད་བ་ཅིན་ཕྱགས་སྙིགས་ཕྱི་སེལ་རྐྱབ་ནི་འདི་གདོང་ལེན་ཅན་ཅིག་སྦེ་ཐོན་དོ་ཡོདཔ་སྦེ་བཤད་ཅི། མངམ་འདི་ར་སེ་གི་རི་གེ་ཤཱན་ཨེཊ་སོརསི་མེད་ནི་འདི་གིས་ལགས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལ་ལུ་ཅིག་གིས་ཌ་རའི་ཝེསཊ་དང་གཅིག་ཁར་ལུ་ཝེཊ་ཝེསཊ་ལགས་སི་རྐྱབ་སྦེ་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཀོན་ཝེ་ཡར་བེལཊ་ནང་ལས་འོངམ་ད་ལུ་སེ་གི་རི་གེཊ་རྐྱབ་ད་ལུ་ཝེཊ་ཝེསཊ་ཐོནམ་མས་ལགས། ཏེ་ཡང་ད་ལྟོ་ཨ་ནི་ཇཱམ་འདི་ཚུ་ཐོན་མི་ར་ཨ་ནི་ཨིན་ལགས། ཏེ་ཧེ་མའི་བདུན་ཕྲག་ནང་ཕྱགས་སྙིགས་སྣུམ་འཁོར་ཊརཀ་20་དེ་ཅིག་ལྟེ་བ་འདི་ནང་འབག་འོང་ཡོདཔ་ད་ཊརཀ་གཅིག་ལས་བརྒལ་ཕྱགས་སྙིགས་བཀོ་ས་མ་འབགཔ་ཨིན་མས། ཏེ་མི་སྡེའི་རྒྱབ་སྐྱོར་ལས་བརྟེན་ལས་འགུལ་འདི་གིས་ཁྲོམ་སྡེ་ས་ཁོངས་ནང་ཕྱགས་སྙིགས་མར་ཕབ་འབད་དེ་ཁྲོམ་སྡེ་ཧིང་སངས་ས་སྦེ་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་བལ་པོ་ལུ་སྦེ་རྩེད་འགྲན་འབད་བའི་སྒང་ར་ཡོད་མི་SAFF་སྐྱེས་ལོ་19་མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བེང་ལ་དེཤ་ལས་གོལ་12་དང་ཀླད་ཀོར་སྦེ་ཕམ་སོཔ་ཨིན། བར་མཚམས་ཀྱི་ཧེ་མ་བེང་ལ་དེཤ་གིས་གོལ་བཞི་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། དེ་བཟུམ་སྦེ་ར་བར་མཚམས་ཀྱི་ཤུལ་ལས་བེང་ལ་དེཤ་གིས་ད་རུང་གོལ་བརྒྱད་ཐེབས་བཙུགས་ཏེ་སྦེ་བསྡོམས་ཀྱིས་གོལ་12་དང་ཀླད་ཀོར་སྦེ་རྒྱལ་ཁ་ཐོབ་ཅི། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་བལ་པོ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བེང་ལ་དེཤ་གི་སྡེ་ཚན་ཚུ་གིས་བཅའ་མར་གཏོགས་ཏེ་སྦེ་ཡོདཔ་ཨིན་མས། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་2025ལོའི་ Upendranath Brahma Soldier of Humanity Award ཟེར་མི་གི་རྟགས་མ་འདི་བཞེས་ནི་ཨིན་མས། དུས་ཅི་ལས་འགོ་བཟུང་སྟེ་སྦེ་སློབ་རིམ་དགུ་པ་དང་11པའི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྩ་གཞུང་དང་མཐུན་པའི་གི་ཤེས་ཡོན་ལྷབ་སྦྱང་འབད་ཚུགས་ནི་ཨིན་མས། ལོ་ལས་བཅད་དེ་སྦེ་ཕུན་ཚོགས་གླིང་ཁྲོམ་ཁ་ལུ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་ད་རེས་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་གོ་སྐབས་ལེགས་ཤོམ་ཚུ་ཡང་བཟོ་ཚུགས་ཏེ་སྦེ་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ཟེར་ཞུ་ནི། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་ནི་བཟུམ་ཅིག་འདུག་ཟེར་ཨིན་མས། ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། དེ་མ་ཚད་གཞི་རྩའི་ཕྱི་རུ་ཁམས་ཅིག་ཁར་ལུ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱིས་ཆོག། ཏེ་དེ་ལས་གནངས་ཚེ་རང་ཟླ་12པའི་གི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་གི་ཆུ་ཚོད་10དང་སྐར་མ་24ཚུན་བཟངམ་ལས་ཏེ་དེའི་ནང་འཁོད་ལུ་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་དོན་གྲུབ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་ཀླུ་མཆོད་ནི་དེ་བཟུམ་སྦེ་ཀླུ་བསང་བཏང་ནི་དང་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་དེ་བཞིན་མི་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། བཀྲ་ཤིས་ཀྱི་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཝའི་ཕའི་གི་ཞབས་ཏོག་དང་འབྲེལ་བའི་ཚ་གྱང་ཡོད་མི་ཚུ་བརྗེ་སོར་འབད་མི་བརྩི་མཐོང་ཅན་གྱི་ཚོང་མགྲོན་པ་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཁོང་གིས་མི་མང་གི་བློ་གཏད་ལུ་བརྩི་མཐོང་ཡོདཔ་ལས་འདི་དང་འབྲེལ་བའི་དོགས་སེལ་ཚུ་ཕུལཝ་ཨིན་མས། དེ་ཡང་ཧེ་མ་ཡོངས་འབྲེལ་ཝའི་ཕའི་གི་སྤྱོད་འཐུས་ཚད་མེད་སྦེ་ཡོད་མི་འདི་དུས་ཅི་སྤྱི་ཟླ་དང་པའི་ནང་ལས་མེན་པར་སྤྱི་ལོ་2025སྤྱི་ཟླ་བཞི་པའི་ནང་ལུ་གནང་བ་ལེན་པའི་ཤུལ་སྤྱི་ཟླ་ལྔ་པའི་ནང་ལས་ཆ་མེད་བཏང་ཡོདཔ་ཨིན་མས། འཆར་གཞི་གསརཔ་ནང་བསྒྱུར་བཅོས་འབད་ཡོད་པའི་སྐོར་ལས་ཨེསི་ཨེམ་ཨེསི་དང་གསར་ཤོག་དེ་ལས་མི་སྡེ་བརྡ་བརྒྱུད་དང་འབྲུག་རྒྱང་བསྒྲགས་ཚུ་གི་ཐོག་ལས་སྤྱི་ལོ་2025སྤྱི་ཟླ་བཞི་པ་ལས་ར་བརྡ་དོན་སྤྲོད་ཡོདཔ་ལས་ཚོང་མགྲོན་པ་ཚུ་གིས་འཆར་གཞི་གསརཔ་གི་སྐོར་ལས་དབྱེ་ཞིབ་འབད་དེ་ཞབས་ཏོག་གསརཔ་འདི་ལག་ལེན་འཐབ་ནི་ཨིན་ན་དང་ཆ་མེད་བཏང་ནི་ཨིན་ནའི་སྐོར་ལས་ཐག་བཅད་ནི་གི་དོན་ལུ་དུས་ཚོད་ལངམ་སྦེ་བྱིན་ཡོདཔ་ཨིན་མས། དེ་སྦེ་བསྒྱུར་བཅོས་འབད་དགོ་མི་འདི་ཡང་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་དང་ཡོངས་འབྲེལ་སྤྱོད་ཐངས་འདྲ་མཉམ་བཟོ་ཐབས་ཀྱི་དོན་ལུ་ཨིན་མས། བསྐྱར་ཞིབ་འབད་བའི་འཆར་གཞི་གསརཔ་གི་འོག་ལུ་ཡོངས་འབྲེལ་གྱི་ཤུགས་ཚད་འདི་ཧེ་མའི་ཨེམ་བི་པི་ཨེསི་2དང་ཕྱེདཔ་དང་4Gནང་ཨེམ་བི་པི་ཨེསི་5དང་5Gནང་ཨེམ་བི་པི་ཨེསི་15ལས་ཡར་དྲག་འགྱོ་སྟེ་ཡོདཔ་ལས་གོང་ཚད་ཧ་ལམ་ཅོག་འཐདཔ་སྦེ་ལག་འབད་ཚུགསཔ་ཨིན་མས། དེ་ཡང་དཔེ་འབད་བ་ཅིན་དངུལ་ཀྲམ་101477གྱིས་ཇི་བི་300ཐོབ་དོ་ཡོདཔ་ལས་ཇི་བི་རེ་ལུ་དངུལ་ཀྲམ་བཞི་དང་ཕྱེད་ཀྲམ་92རེ་ཙམ་ཅིག་གནས་དོ་ཡོདཔ་ཨིན་མས། ཚད་མེད་པའི་འཆར་གཞི་ཚུ་རང་བཞིན་གྱི་ཐོན་ཁུངས་མངམ་སྦེ་དགོཔ་ལས་ལག་ལེན་འཐབ་མི་ཉུང་སུ་ཅིག་གིས་ཞབས་ཏོག་འདི་མངམ་སྦེ་ལག་ལེན་འཐབ་པའི་སྐབས་ཡོངས་འབྲེལ་གྱི་མཐུན་རྐྱེན་ཚུ་མར་ཕབ་འགྱོ་དོ་ཡོདཔ་མ་ཚད་ཚོང་མགྲོན་པ་ཚུ་གི་དོན་ལུ་ཞབས་ཏོག་གི་སྤུས་ཚད་ཚུ་ཡང་མར་ཕབ་འགྱོ་དོ་ཡོདཔ་ཨིན་མས། ཞབས་ཏོག་འདི་རྟག་བརྟན་སྦེ་བཞག་ནི་དང་མི་ཆ་མཉམ་ལུ་འདྲ་མཉམ་གྱི་ཐོག་ལས་ཐོབ་ཚུགསཔ་བཟོ་ནི་གི་དོན་ལུ་དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཤུགས་ཚད་མཁོ་འདོད་ཡར་སེང་འགྱོ་མི་དང་བསྟུན་འཆར་གཞི་གསརཔ་འདི་འགོ་བཙུགས་ཡོདཔ་ཨིན་མས། བཀྲ་ཤིས་ཀྱི་འཕྲིན་ཚད་ཀྱིས་ས་ཁོངས་གདམ་ཁ་ཅན་ཚུ་ནང་ཕའི་བར་གྱི་ཐོག་ལས་རྐྱངམ་ཅིག་ཚད་མེད་པའི་ཡོངས་འབྲེལ་ཝའི་ཕའི་གི་ཞབས་ཏོག་བྱིན་དོ་ཡོདཔ་ཨིན་རུང་རྒྱ་སྐྱེད་རྒྱ་ཆེཝ་སྦེ་འབད་ནི་ལུ་གདོང་ལེན་ཚུ་ཡང་ཡོདཔ་ཨིན་མས། དེ་བཟུམ་གྱི་འགྱུར་བཅོས་ཚུ་ཡང་རྒྱལ་ཁབ་ནང་ཡོངས་འབྲེལ་གྱི་ཤུགས་ཚད་ཡར་དྲག་གཏང་ནི་དང་སྤྱོད་ཐངས་འདྲ་མཉམ་བཟོ་ཐབས་དེ་ལས་ཡོངས་འབྲེལ་ཞབས་ཏོག་ཡུན་བརྟན་བཟོ་ཐབས་ལུ་དམིགས་ཏེ་ཨིནམ་ད་ཁོང་གི་ཧོངས་ལས་ཚོང་མགྲོན་པ་ཚུ་ལུ་དྲང་བདེན་དང་འགན་འཁྲི་དེ་ལས་ཞབས་ཏོག་ཚུ་འཕྲོ་མཐུད་དེ་ར་ཡར་དྲག་གཏང་ནི་ལུ་ཁས་བླངས་ཕུལཝ་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། དར་འཕྱར་ནི་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་དང་འབྲེལ་བའི་ལམ་སྲོལ་ཅིག་ཨིན། ཨིན་རུང་གློག་ཐག་གི་འོག་ལུ་ཡང་ན་ཉེ་འདབས་ལུ་ངེས་པར་དགོ་པའི་ས་སྟོང་མ་བཞག་པ་ཅིན་དར་འཕྱར་བའི་སྐབས་དང་འཕྱར་ཚར་བའི་ཤུལ་ལུ་མི་སྡེ་ལུ་ཉེན་ཁ་འབྱུང་འོང་། ནམ་ར་འབད་རུང་དར་ཤིང་ཚུ་འབག་འགྱོ་བའི་སྐབས་གློག་ཐག་དང་གློག་དང་འབྲེལ་བའི་གཞི་སྐྱེས་ཚུ་ལུ་རེག་མ་བཅུག་པར་གཟབ་གཟབ་སྦེ་འབག་དགོ། གློག་མེ་གཞི་རྟེན་མཐུན་རྐྱེན་གྱི་ཉེ་འདབས་ལུ་དར་འཕྱར་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། དེ་ཡང་དར་ཤིང་འཕྱར་མི་དང་མི་སྡེ་གཉིས་ཆ་ར་ལུ་གནོད་སྐྱོན་འབྱུང་ནིའི་ཉེན་ཁ་ཡོདཔ་ལས་བརྟེན་ཨིན། དར་ཤིང་གློག་ཐག་གུ་རེག་ནི་ཡང་ན་འགྱོ་ནི་བཟུམ་གྱི་འཛོལ་བ་ཆུང་ཀུ་ཅིག་གིས་གློག་རྒྱུན་ཆད་ནི་དང་མེདཔ་བཏང་ནི་ཨིན་པའི་ཁར་གློག་གཟེར་དང་མེ་རྐྱེན་ཡང་ན་ཤི་རྐྱེན་ཡང་འབྱུང་འོང་། གལ་སྲིད་དར་ཤིང་འཕྱར་དགོ་པ་ཅིན་ཉེན་སྲུང་དང་ལྡན་པའི་ས་གོ་ཅིག་ནང་འཕྱར་དགོཔ་ད་ཁྱོད་ལུ་དོགས་པ་ཡོད་པ་ཅིན་འབྲུག་གློག་མེ་ལས་འཛིན་ལུ་གྲོས་བསྟུན་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ལུ་འབྲེལ་བ་འཐབ་གནང་། འབྲུག་སླར་གཞུང་གློག་མེ་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་2དྲོ་པ་ཆུ་ཚོད་6ལས་སྤྱི་ཚེས་3གྱི་དྲོ་པ་ཆུ་ཚོད་2ཚུན་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ངན་མི་འབྱུང་ནི་གི་དོན་ལུ་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་ཁང་མཐའམ་བདའ་དང་ཏི་ཆ་ལུམ་ཅིག་མཐའམ་བདའ་སྟེ་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་སླར་གཞུང་གློག་མེ་ལས་འཛིན་རྩེ་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་ཨིན་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ལུ་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་1712337་དང་343434དེ་ལས་50003ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཡིག་ཆ་རྙིངམ་དང་སྐྱོན་བྲལ་གྱི་རིགས་ཚུ་ལུ་ཉམས་བཅོས་ཀྱི་ཞབས་ཏོག་ཚུ་སྤྱི་ཟླ་3པའི་སྤྱི་ཚེས་31ཚུན་རིན་མེད་སྟོང་པ་སྦེ་ཕུལ་ནི་ཨིནམ་ད་ཉམས་སྲུང་གི་དོན་ལུ་བསྡུ་གསོག་ཡང་འབད་དོ་ཡོདཔ་ལས་ཞབས་ཏོག་ལེན་ནི་དང་འབྲེལ་གལ་སྲིད་ཡིག་ཆ་འདི་ཚུ་ཞལ་འདེབས་ཕུལ་ནི་དང་ཡང་ན་བཙོང་ནི་གི་ཐུགས་བཞེད་རེ་ཡོད་པ་ཅིན་1794486་ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91931753903དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་འོང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་ཐག་གུ་རེག་པ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐག་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱུར་མེད་སློབ་དཔོན་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། ལོ་ལྟར་ལྟ་བཤལ་གྱི་སྙན་ཞུ་ཅིག་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ལྟ་བཤལཔ་འོང་མི་ཡར་སེང་འགྱོ་སྟེ་འོང་འབབ་ཡུ་ཨེསི་ཌོ་ལར་ས་ཡ་14་དེ་ཅིག་གི་ཡར་སེང་འགྱོ་ཡོདཔ་ཨིན་མས། ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་དེ་ཡོད་མི་ཟ་ཁང་ཕོར་སི་ཊར་གྱི་འོག་འཇུག་འབད་མི་ཚུ་ལུ་མགྱོགས་པ་ར་ལོ་གཅིག་གི་རིང་ད་རེས་ཡོད་པའི་སྐྱིན་འགྲུལ་ལས་སྐྱེད་བརྒྱ་ཆ་5་ཕབ་ཆ་ཐོབ་ནི་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་ཕུཊ་སཱལ་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ལོ་ལྟར་ལྟ་བཤལ་གྱི་སྙན་ཞུ་ཅིག་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ལྟ་བཤལཔ་འོང་མི་ཡར་སེང་འགྱོ་སྟེ་ཡོདཔ་ཨིན་མས། ལྟ་བཤལ་ཡར་སེང་འགྱོ་དང་འབྲེལ་ཡུན་བརྟན་གོང་འཕེལ་གྱི་ཐད་ལས་རྒྱལ་ཁབ་ནང་འོང་འབབ་དངུལ་ཀྲམ་ཐེར་འབུམ་4་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ན་ཧིང་འབྲུག་ལུ་ལྟ་བཤལཔ་འོང་མི་ཡར་སེང་འགྱོ་སྟེ་ཡོདཔ་ད་བསྡོམས་ཀྱིས་རྒྱལ་ཁབ་156་ལས་ལྟ་བཤལཔ་ཚུ་འོང་ཡོདཔ་ཨིན་མས། ཏེ་ན་ཧིང་འབྲུག་ལུ་བསྡོམས་ཀྱིས་ལྟ་བཤལཔ་210,000་མ་ལངམ་ཅིག་འོང་ཡོད་མི་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་44་ལྷགཔ་ཅིག་གིས་ཡར་སེང་ཨིནམ་སྦེ་བཀོད་ནུག། ལྟ་བཤལཔ་ཚུ་གི་གྲས་ལས་བརྒྱ་ཆ་62་དེ་ཅིག་རྒྱ་གར་ལས་འོང་ཡོདཔ་ད་དེ་གི་ཤུལ་ལས་ར་ཡུ་ཨེསི་ཨེ། རྒྱ་ནག། སིང་ག་པོར། ཡུ་ཀེ། མ་ལེ་ཤི་ཡ། བང་ལ་དེཤ། འཇར་མ་ནི། ཨོསི་ཊྲེ་ལི་ཡ། དེ་ལས་ཐའི་ལེནཌ་ལས་འོང་ཡོདཔ་ཨིན་མས། ཏེ་ན་ཧིང་ལྟ་བཤལ་ལས་བརྟེན་འོང་འབབ་ཡུ་ཨེསི་ཌོ་ལར་ས་ཡ་43་ལྷགཔ་ཅིག་བཟོ་ཡོདཔ་ད་དེ་ཡང་གཞེས་ཧིང་དང་ཕྱདཔ་ད་བརྒྱ་ཆ་49་གི་ཡར་སེང་ཨིནམ་སྦེ་བཀོད་ནུག། ད་རེས་ཡུན་བརྟན་གོང་འཕེལ་གྱི་འཐུས་འདི་ཞག་རེ་སྡོད་པའི་སྐབས་རྒྱ་གར་གྱི་ལྟ་བཤལཔ་ལུ་དངུལ་ཀྲམ་1200་དང་བང་ལ་དེཤ་ལུ་ཡུ་ཨེསི་ཌོ་ལར་15། དེ་ལས་གཞན་རྒྱལ་ཁབ་ཀྱི་ལྟ་བཤལཔ་ཚུ་ལས་ཡུ་ཨེསི་ཌོ་ལར་100་རེ་ལེན་དོ་ཡོདཔ་ཨིན་མས། ཨིན་རུང་ཨ་ལུ་ཚུ་ལུ་འཐུས་གོང་ཡང་དུམ་གྲ་རེ་ཡོདཔ་ཨིན་མས། འདི་ཡུན་བརྟན་འཐུས་རྐྱངམ་ཅིག་ལགས། མགྲོན་སྐྱོང་ནང་ལུ་ཟད་འགྲོ་བཏང་བཏངམ། ཟ་ཁང་ནང་ལས་ཕར་ལུ་དེ་ལས་ལཱ་བཟོ་ནང་ལས་ཕར་ལུ་སྤྱིར་བཏང་གི་ལྟ་བཤལ་གྱི་མཁའ་འགྲུལ་ནང་ལས་ཕར་ལུ་ཟད་འགྲོ་བཏང་བཏངམ་ཚུ་ནང་རྩིས་ཁྲ་མ་ཕོག། ཨ་ནི་ཚུ་ག་ར་རྩིས་ཁྲ་ཕོག་པ་ཅིན་ད་ལྟོ་ལས་ར་ང་བཅས་ར་གི་བརྒྱ་ཆ་ལས་10་དང་15་གི་བར་ན་ལུ་འདི་ལྟ་བཤལ་ལས་སྡེ་གིས་འགན་ཁུར་འབག་སྟེ་ཟེར་ཞུ་ནི་ལགས། ལྟ་བཤལ་ལས་སྡེ་གིས་ཟེརཝ་ད་ལུ་གཞུང་རྐྱངམ་ཅིག་གིས་མེན། སྒེར་སྡེ་དང་ཟ་ཁང་མགྲོན་སྐྱོང་ཚོང་ལས་ག་ར་གིས་འགན་ཁུར་འབག་པའི་གི་རྟགས་མཚན་ལེགས་ཤོམ་ཅིག་ཨིན་ཟེར་ཞུ་ནི། Descending from the Himalayas to the tropical plains, an uninterrupted flow of water, plants, and animals shape the mindfulness city. དེ་དང་གཅིག་ཁར་ལྟ་བཤལཔ་ཧ་ལམ་ཅིག་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་འོང་ཡོདཔ་ཨིན་མས། ཏེ་སྤྱི་ལོ་2019་ནད་ཡམས་ཀྱི་ཧེ་མ་རྒྱལ་ཁབ་ནང་ལྟ་བཤལཔ་འབུམ་3་ལྷགཔ་ཅིག་འོང་ཡོདཔ་ད་དུས་ཅི་ལས་གཞུང་གིས་ལྟ་བཤལཔ་གི་གྱངས་ཁ་འདི་ཧེ་མ་བཟུམ་སྦེ་ར་འོང་ཚུགསཔ་སྦེ་བཟོ་ནིའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མེ་ག་ཝཊ་10,125་འབད་མི་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་དོན་ལུ་འཛམ་གླིང་དངུལ་ཁང་གིས་ཡུ་ཨེསི་ཌོ་ལར་ས་ཡ་815་རྒྱབ་སྐྱོར་འབད་ནི་སྦེ་ཆ་འཇོག་འབད་ནུག། ཏེ་རྒྱལ་ཁབ་ནང་གློག་མེ་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་འོང་ནི་ཨིན་མི་རྡོ་རྗེ་ལུང་གློག་མེ་ལས་འགུལ་འདི་སྤྱི་ལོ་2032་ཀྱི་ནང་འཁོད་གློག་ཤུགས་བཏོན་ཚུགས་པའི་རེ་བ་ཡོདཔ་ཨིན་མས། མ་དངུལ་རྒྱབ་སྐྱོར་འདི་ནང་འཛམ་གླིང་དངུལ་ཁང་གི་གཙུག་སྡེ་ཚུ་ནང་ལས་གནང་སྦྱིན་དང་སྐྱིན་འགྲུལ་ཚུ་ཚུདཔ་ཨིན་མས། ཏེ་རྒྱལ་སྤྱིའི་གོང་འཕེལ་ཚོགས་པ་གིས་ཡུ་ཨེསི་ཌོ་ལར་ས་ཡ་150་གྲོགས་རམ་དང་ཡུ་ཨེསི་ཌོ་ལར་ས་ཡ་150་སྐྱིན་འགྲུལ་སྦེ་བྱིན་ནི་ཨིན་མས། དེ་བཟུམ་སྦེ་རྒྱལ་སྤྱིའི་བཟོ་སྐྲུན་དང་གོང་འཕེལ་དངུལ་ཁང་གིས་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་215་བྱིན་ནི་ཨིནམ་ད་རྒྱལ་སྤྱིའི་དངུལ་འབྲེལ་ལས་འཛིན་གྱིས་ཡུ་ཨེསི་ཌོ་ལར་ས་ཡ་300་གྲོགས་རམ་འབད་ནི་སྦེ་འདུག། ཏེ་རྡོ་རྗེ་ལུང་གློག་མེ་ལས་འགུལ་དང་འཁྲིལ་བ་ཅིན་མ་དངུལ་གྱི་རྒྱབ་སྐྱོར་སྦོམ་ཤོས་ཅིག་འཛམ་གླིང་དངུལ་ཁང་གིས་འབད་ནི་ཨིནམ་ད་དེ་ཡང་སྐྱེད་ཕབ་ཆ་གི་སྐྱིན་འགྲུལ་དང་གཅིག་ཁར་འཕྲུལ་རིག་གི་རྒྱབ་སྐྱོར་ཚུ་འབད་ནི་སྦེ་ཡོད་ཟེར་ཨིན་མས། གློག་མེ་ལས་འགུལ་གྱི་དོན་ལུ་འགྲོ་སོང་ཡུ་ཨེསི་ཌོ་ལར་ཐེར་འབུམ་2་མ་ལངམ་ཅིག་གནས་ནི་ཨིནམ་སྦེ་རྩིས་བཏོན་ཡོདཔ་ད་དེ་ཡང་བརྒྱ་ཆ་40་དེ་ཊ་ཊ་པ་ཝར་དང་བརྒྱ་ཆ་60་དེ་འབྲུག་སླར་འབྱུང་གློག་མེ་ལས་འཛིན་གྱི་བར་ན་མཉམ་འབྲེལ་གྱི་བགོ་བཤའི་ལས་འགུལ་ཅིག་ཨིན་མས། དེ་དང་གཅིག་ཁར་ལས་འགུལ་གྱི་དོན་ལུ་འཁོར་ལམ་སེལ་ནི་དང་ཟམ་རྐྱབ་ནི་ཚུ་ན་ཧིང་ལས་འགོ་བཙུགས་ཡོདཔ་ད་ལས་འགུལ་གྱི་ལཱ་སྦོམ་ཚུ་དུས་ཅི་འགོ་བཙུགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ན་གཞོན་ཚུ་གིས་ཚོང་ལཱ་འགོ་བཙུགས་ནིའི་དོན་ལུ་གནས་སྐབས་དང་ཐབས་ལམ་རྐྱངམ་ཅིག་མེན་པར་དངུལ་འབྲེལ་གྱི་ཞབས་ཏོག་འདི་ཡང་སྟབས་བདེ་ཏོག་ཏོ་དགོཔ་འདི་ཁག་ཆེཝ་ཨིན་མས། ཏེ་རྒྱལ་ཡོངས་ཀྱི་སྙན་ཞུ་ཅིག་དང་འཁྲིལ་བ་ཅིན་ལྷོ་ཨེ་ཤི་ཡ་རྒྱལ་ཁབ་ཚུ་གི་གྲས་ལས་དངུལ་ཁང་ག་ར་གིས་ལམ་ལུགས་སྦེ་སྐྱེལ་འདྲེན་ཞུ་བའི་སྐབས་ཏམ་ཨིན་ཅི་མིན་ཅི་བཙུགས་དགོཔ་ཡོད་མི་འདི་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིནམ་སྦེ་བཀོད་ནུག། དེ་ལས་བརྟེན་ན་གཞོན་ཚུ་ལུ་ཚོང་ལཱ་གི་གནས་སྐབས་གསརཔ་དང་མ་འདྲཝ་ག་དེ་སྦེ་ཡོད་རུང་ས་དང་རྒྱུ་ནོར་མེད་མི་དེ་ཚུ་ལུ་དངུལ་འབྲེལ་གྱི་ཞབས་ཏོག་ཐོབ་ནི་ནང་སྟབས་མ་བདེཝ་འབྱུང་དོ་ཡོདཔ་ཨིན་མས། སྙན་ཞུ་དེ་དང་འཁྲིལཝ་ད་སྐྱིན་འགྲུལ་བྱིན་ནིའི་ལམ་ལུགས་དམ་དྲག་སྦེ་ཡོད་མི་དང་སྐྱིན་འགྲུལ་ལེན་ནིའི་དོན་ལུ་ཨིན་ཅི་མིན་ཅི་ཏམ་བཙུགས་དགོཔ་སྦེ་ཡོད་མི་ལུ་བརྟེན་ན་གཞོན་ཚུ་ལུ་ཚོང་ལཱ་འབད་ནིའི་གནས་སྐབས་ཡོད་དེ་ར་འབད་རུང་ཏམ་བཙུགས་ནིའི་ས་གཞི་དང་རྒྱུ་ནོར་མེད་པའི་དཀའ་ངལ་ཡོདཔ་སྦེ་བཀོད་ནུག། ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་ཕར་དངུལ་ཁང་མང་ཤོས་ཅིག་ནང་ལུ་ར་སྐྱིན་འགྲུལ་གྱི་དོན་ལས་ཏམ་བཙུགས་དགོ་དོ་ཡོད་རུང་གནས་སྟངས་དང་འཁྲིལ་ཏེ་སྐྱིན་འགྲུལ་ལ་ལུ་ཅིག་ཏམ་བཙུགས་མ་དགོ་པར་ཐོབ་དོ་ཡོདཔ་ཨིན་མས། ཨིན་རུང་འབྲུག་རྒྱལ་ཁབ་ནང་རྐྱངམ་ཅིག་སྐྱིན་འགྲུལ་གྱི་དོན་ལས་དངུལ་ཁང་ག་ར་གིས་ལམ་ལུགས་སྦེ་ཏམ་ཨིན་ཅི་མིན་ཅི་བཙུགས་དགོཔ་སྦེ་ཡོདཔ་ཨིན་མས། ད་རེས་འབྲུག་ལུ་དངུལ་ཁང་ནང་ལས་སྐྱིན་འགྲུལ་ལེན་ནིའི་དོན་ལུ་ཏམ་མང་ཤོས་ཅིག་ས་དང་ཁྱིམ་བཙུགས་དོ་ཡོདཔ་ལས་འབྲུག་པའི་ན་གཞོན་མང་ཤོས་ཅིག་ལུ་ར་དེ་ཚུ་མེད་པའི་དཀའ་ངལ་འབྱུང་དོ་ཡོདཔ་སྦེ་བཀོད་ནུག། ད་རང་ཕྱུགཔོ་འབད་བ་ཅིན་ཏེ་ཨོཕ་ཀོརསི་ཏེ་རྒྱུ་ཅ་ལ་རྒྱགས་ཟེར་སྨོ། ད་ན་གཞོན་ཉམ་ཆུང་དེམ་ཅིག་ནང་འོང་པ་ཅིན་རྒྱུ་ཅ་ལ་ག་ལས་བཏོན་ནི། རྒྱུ་ཅ་ལ་ཡོད་རུང་ར་རང་ཕམ་གྱི་རྒྱུ་ཅ་ལ་འོང་། ཕམ་འདི་ཚུ་གིས་ཨེ་ཁྱོད་ཚོང་ལས་གསརཔ་ཅིག་འགོ་བཙུགས་ནི་མས། ཡ་ངེ་གི་ས་དང་ཁྱིམ་ཏམ་བཙུགས་ཟེར་བྱིན་མ་ལཱ་ཁག་འོང་། བི་ཀོསི་ལེགས་ཤོམ་འབྱུང་ག་ཡུ་ནོ་ལོསི་ནང་འབྱུང་ག་མི་ཤེས་པས་པ་ཏེ་ནོ། སོ་ཨ་ནི་གིས་སྦེ་ང་བཅས་འབྲུག་རྒྱལ་ཁབ་ནང་ལོནསི་འདི་ཚུ་100%ཀོ་ལེ་ཊ་ར་ལའིཛ་འབདཝ་ད་ཨ་ནི་ཏམ་བཙུགས་དགོཔ་ནང་ང་བཅས་ན་གཞོན་འདི་ཚུ་ལུ་ཐོབ་ནི་འདི་གནམ་མེད་ས་མེད་ལཱ་ཁག་འདུག། སྙན་ཞུ་དང་འཁྲིལཝ་ད་འབྲུག་ལུ་ན་གཞོན་ཚུ་གིས་འགོ་བཙུགས་མི་ཚོང་ལཱ་ཚུ་ཡུན་བརྟན་སྦེ་གནས་མ་ཚུགས་མི་དང་ཡར་སྐྱེད་བཏང་མ་ཚུགས་མི་འདི་སྐྱིན་འགྲུལ་གྱི་དོན་ལས་ཏམ་བཙུགས་དགོ་པའི་སྒྲིག་གཞི་དེ་ལས་བརྟེན་ཨིནམ་སྦེ་བཀོད་ནུག། མ་གཞི་གཞུང་དང་གཞན་གོང་འཕེལ་གྱི་ལས་སྡེ་ཚུ་གིས་ཚོང་ལཱ་གཞི་བཙུགས་དང་འབྲེལ་བའི་སྦྱོང་བརྡར་ལས་རིམ་ཚུ་ནང་འགྲོ་སོང་སྦོམ་སྦེ་བཏང་དོ་ཡོད་རུང་དངུལ་འབྲེལ་གྱི་ཞབས་ཏོག་ཚུ་སྟབས་བདེ་ཏོག་ཏོ་མེད་ནི་དེ་གིས་ཚོང་ལཱ་ཚུ་ཡར་རྒྱས་བཏང་མ་ཚུགས་པར་ལུས་དོ་ཡོདཔ་སྦེ་བཀོད་ནུག། དེ་ལས་བརྟེན་ཚོང་ལཱ་རྒྱ་སྐྱེད་དང་ལཱ་གཡོག་གི་གོ་སྐབས་མང་སུ་བཟོ་ནི་ནང་ཐོ་ཕོག་དོ་ཡོདཔ་ཨིན་མས། ངོ་མ་ར་ང་བཅས་ཨིན་བེསཊ་མེནཊ་ཟེར་སླབ་མས་པ་སྨོ། ཏི་རུ་ཏི་རུ་འདི་དགོ་པ། བིཛ་ནེསི་གོ་འབད་ནི་གི་དོན་ལས་བིཛ་ནེསི་ཡར་སྐྱེད་འགྱོ་ནི་གི་དོན་ལས། ཏེ་ཏི་རུ་འདི་བེངཀ་ལོན་རྐྱངམ་ཅིག་སྦེ་བེངཀ་ལོན་འདི་ནང་ཏམ་བཙུགས་དགོ་པ་ཅིན་then there is no opportunity. There is ཁོང་ཨ་ནི་ཡར་སྐྱེད་འགྱོ་ནི་གི་གོ་སྐབས་ར་མིན་འདུག། སོ་ཀེ་པི་ཊལ་ཨིན་ཇེག་ཤཱན་འདི་མེད་པ་ཅིན། སྟབས་མ་བདེཝ་འདི་སེལ་ནི་གི་དོན་ལས་སྙན་ཞུ་དེ་ནང་འབྲུག་པའི་དངུལ་འབྲེལ་གྱི་ལམ་ལུགས་འདི་བསྒྱུར་བཅོས་འབད་དགོཔ་སྦེ་བཀོད་ནུག། དེ་ཡང་སྐྱིན་འགྲུལ་གྱི་དོན་ལས་ཏམ་བཙུགས་ནིའི་ལམ་ལུགས་རྐྱངམ་ཅིག་མེན་པར་ད་རེས་ནངས་པའི་གནས་སྟངས་དང་འཁྲིལ་ཏེ་འོང་འབབ་ལུ་གཙོ་རིམ་བཟུང་བའི་དངུལ་འབྲེལ་ལམ་ལུགས་ལུ་བསྒྱུར་བཅོས་འབད་དགོཔ་སྦེ་ཨིན་མས། The revenue based financing loan བཟུམ་སྦེ་དེ་བ་ནང་ཀོ་ལེ་ཊ་རལ་མེདཔ་སྦེ་ལོ་རིམ་ཆ་ར་ཁྱོད་ཀྱི་སར་ཊེན་པར་སེན་ཊེཇ་ཁྱོད་ཀྱི་ནང་ལས་པར་སེན་ཊེཇ་རེ་ཝེ་ནིའུ་ལོ་རིམ་ཆ་ར་ང་ལུ་ལོག་ཅི་ལོག་ཅི་བཏབ་སྦེ་ལོ་ལྔ་གི་རྒྱབ་ལས་ལོན་འདི་མཐའ་འགྱོ། ཁྱོད་ཀྱི་བིཛ་ནེསི་ཡང་གོ་འབད་སྦེ་ཨ་ནི་གོ་སྐབས། ད་རུང་སྙན་ཞུ་དེ་ནང་དངུལ་ཁང་ཚུ་ལུ་ཡང་གུ་ཕོག་ནིའི་ཉེན་ཁ་མར་ཕབ་འབད་ནིའི་དོན་ལུ་གལ་སྲིད་སྐྱིན་འགྲུལ་ལེན་མི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་མ་དངུལ་དག་པ་ཅིག་མི་སོ་སོ་ཅིག་གིས་བཏབ་ནིའི་ལམ་ལུགས་བཟོ་དགོ་པའི་རྒྱབ་སྣོན་འབད་ནུག། དེ་མ་ཚད་མགྱོགས་པ་ར་འབྲུག་ལུ་ཚོང་ལཱ་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་60་ཐོབ་ནི་ཨིན་མི་དེ་ཚོང་ལཱ་གསརཔ་དང་ཡང་ཅིན་རྒྱ་སྐྱེད་འབད་ནི་ཨིན་མི་ཚུ་གི་དོན་ལུ་རྒྱབ་སྣོན་མ་དངུལ་སྦེ་བྱིན་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་73་ལྷགཔ་ཅིག་གནས་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་14་ཆ་འཇོག་གྲུབ་ཡོདཔ་ཨིན་མས། ཨིན་རུང་གཞེས་ཧིང་ལས་འགུལ་17་ཆ་འཇོག་གྲུབ་ཡོདཔ་ལས་ན་ཧིང་གྱངས་ཁ་འདི་གསུམ་གྱིས་མར་ཕབ་འགྱོ་སྟེ་འདུག། གནད་དོན་འདི་ཡང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་འཕྲལ་ཁམས་ཅིག་ཁར་གསལ་སྟོན་འབད་ཡོདཔ་ཨིན། མ་གཞི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་འདི་གཞེས་ཧིང་དང་ཕྱདཔ་ད་མར་ཕབ་འགྱོ་ཡོད་རུང་མ་རྩ་གཞི་བཙུགས་ཀྱི་མ་དངུལ་འདི་ཐེར་འབུམ་13་གྱིས་ཡར་སེང་འགྱོ་སྟེ་འདུག། དེ་སྦེ་མ་རྩ་གཞི་བཙུགས་ཀྱི་མ་དངུལ་ཡར་སེང་འགྱོ་མི་འདི་ཡང་གཙོ་བོ་ར་རྒྱ་གར་ལས་ཊ་ཊ་ནུས་ཤུགས་ལས་སྡེ་གིས་འབྲུག་ལུ་ཁོར་ལུང་ཆུ་གློག་མེ་ལས་འགུལ་རྐྱབ་ནི་གི་དོན་ལས་དངུལ་ཀྲམ་ཐེར་འབུམ་65་མ་ལངམ་ཅིག་མ་རྩ་གཞི་བཙུགས་འབད་ནི་དེ་གིས་ཨིན་མས། ཏེ་ལས་སྡེ་ཁག་སྦེ་ཕྱེ་བ་ཅིན་མ་རྩ་གཞི་བཙུགས་མང་ཤོས་ར་ཞབས་ཏོག་ལས་སྡེ་ནང་བརྒྱ་ཆ་69་དེ་ཅིག་གིས་རྩིས་འབད་མི་འདི་ཨིནམ་ད་དེ་ཡང་ན་ཧིང་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་ཨིན་མས། དེ་གི་ནང་ལས་མང་ཤོས་ར་ཟ་ཁང་དང་མགྲོན་ཁྱིམ་ལས་སྡེ་ཚུ་ནང་སྦེ་ཡོདཔ་ད་དེ་ཡང་བརྒྱ་ཆ་30་ལྷགཔ་ཅིག་གིས་རྩིས་ཨིནམ་སྦེ་བཀོད་ནུག། ཨིན་རུང་ལས་སྡེ་དེ་ནང་མ་རྩ་གཞི་བཙུགས་འབད་མི་འདི་ན་ཧིང་དང་ཕྱདཔ་ད་བརྒྱ་ཆ་4་ལྷགཔ་ཅིག་གིས་མར་ཕབ་འགྱོ་ཡོདཔ་སྦེ་ཨིན་མས། ཞབས་ཏོག་ལས་སྡེ་གི་ཤུལ་ལས་ར་བརྡ་དོན་འཕྲུལ་རིག་ལས་སྡེ་ནང་ལས་འགུལ་36་ཆ་འཇོག་གྲུབ་སྟེ་མ་རྩ་གཞི་བཙུགས་འབད་མི་མང་སུ་ཐོན་ཡོདཔ་ད་དེ་ཡང་བརྒྱ་ཆ་26་དང་ཚག་7་གིས་རྩིས་ཨིན་མས། ཏེ་སྤྱི་ལོ་2024ལུ་རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ནང་ཡུ་ཨེསི་ཌོ་ལར་ས་ཡ་དྲུག་མ་ལངམ་ཅིག་དང་རྒྱ་གར་གྱི་རུ་པི་ས་ཡ་223ལྷགཔ་ཅིག་མ་རྩ་བཙུགས་མི་ཐོན་ནུག། སྙན་ཞུ་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་འབད་མི་ལས་སྡེ་ཚུ་ལས་ཁྲལ་བསྡུ་མི་འདི་སྤྱི་ལོ་2023དང་ཕྱདཔ་ད་2024ལུ་བརྒྱ་ཆ་14ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། དེ་ཡང་སྤྱི་ལོ་2023ལུ་ཁྲལ་གྱི་འོང་འབབ་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་འདུག་ས་ལས་2024ལུ་ཐེར་འབུམ་གཉིས་དང་ས་ཡ་300ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་སྦེ་ཨིན་མས། ཏེ་འབྲུག་ལུ་ཕྱིའི་མ་རྩ་གཞི་བཙུགས་འབད་མི་མང་ཤོས་ར་ཨེ་ཤི་ཡ་དང་ཡུ་རོབ་དེ་ལས་ཨ་མེ་རི་ཀ་ཚུ་ལས་ཡོདཔ་ཨིན་མས། དེ་ཡང་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་མང་ཤོས་ར་རྒྱ་གར་རྒྱལ་ཁབ་ཀྱིས་བརྒྱ་ཆ་55ལྷགཔ་ཅིག་དང་དེ་གི་ཤུལ་ལས་སིང་ག་པོར་གྱིས་བརྒྱ་ཆ་15 དེ་ལས་ཐའི་ལེནཌ་ཀྱིས་བརྒྱ་ཆ་9.4འབད་མི་འདི་ཨིན་མས། ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་ལས་བརྟེན་ན་ཧིང་སྤྱི་ཟླ་12པ་ཚུན་འབྲུག་མི་5200ལྷགཔ་ཅིག་ལུ་ལཱ་གཡོག་བྱིན་ཡོདཔ་སྦེ་བཀོད་ནུག། དེ་གི་ནང་ལས་མང་ཤོས་ར་ཟ་ཁང་དང་མགྲོན་ཁྱིམ་ཚུ་ནང་མི་1780 དེ་ཅིག་ལུ་ལཱ་གཡོག་བྱིན་མི་འདི་མཐོ་ཤོས་ཅིག་ཨིན་མས། ཏེ་ན་ཧིང་སྤྱི་ཟླ་12པ་ཚུན་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་135ཆ་འཇོག་གྲུབ་ཡོད་ས་ལས་ད་རེས་ལས་འགུལ་64གྲུབ་སྟེ་ཞབས་ཏོག་བྱིན་ནི་འགོ་བཙུགས་ཡོདཔ་ད་ལས་འགུལ་71བཟོ་སྐྲུན་གྱི་ལཱ་འབད་བའི་བསྒང་འདུག། ད་རེས་ཆ་འཇོག་གྲུབ་ཡོད་མི་ཚོང་འབྲེལ་གྱི་ལས་འགུལ་བརྒྱ་ཆ་47གྱིས་ཚོང་ལཱ་འབད་ནི་འགོ་བཙུགས་ཏེ་ཡོདཔ་ད་དེ་ཡང་མང་ཤོས་ར་ཐིམ་ཕུག་དང་སྤ་རོ་དེ་ལས་ཆུ་ཁ་ལུ་ཡོདཔ་ཨིན་མས། ཏེ་རྒྱལ་ཁབ་ནང་སྤྱི་ལོ་2029གི་ནང་འཁོད་དངུལ་ཀྲམ་ཐེར་འབུམ་500 དེ་ཅིག་གནས་པའི་ཕྱིའི་མ་རྩ་གཞི་བཙུགས་འབད་ཚུགས་པའི་གི་དམིགས་ཡུལ་བསྐྱེད་མི་དང་བསྟུན་གཞུང་གིས་སོ་ནམ་དང་འབྲེལ་བའི་ལས་འགུལ་དང་ལྟ་བཤལ་དེ་ལས་གློག་མེའི་ལས་འགུལ་དང་བརྡ་དོན་འཕྲུལ་རིག་གི་ལས་སྡེ་ཚུ་ནང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་དེ་ཡོད་མི་ཟ་ཁང་ཕོར་སི་ཊར་གྱི་འོག་འཇུག་འབད་མི་ཚུ་ལུ་མགྱོགས་པ་ར་ལོ་གཅིག་གི་རིང་ད་རེས་ཡོད་པའི་སྐྱིན་འགྲུལ་ལས་སྐྱེད་བརྒྱ་ཆ་5ཕབ་ཆག་ཐོབ་ནི་ཨིན་མས། དེ་གི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་ལས་དངུལ་ཀྲམ་ས་ཡ་850 བཏོན་བཞག་སྟེ་འདུག། སྐྱེད་ཕབ་ཆག་འདི་བྱིན་ནིའི་དོན་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་དང་འཁྲིལཝ་ད་དེ་སྦེ་ཕབ་ཆག་བྱིན་དགོ་མི་འདི་ཡང་ནད་ཡམས་ཀོ་བིཌ་19གི་ཐོ་ཕོག་ཡོད་མི་ལུ་རྒྱབ་སྐྱོར་འབད་ནིའི་དོན་ལུ་ཨིན་ཟེར་གསུངས་ཡི། གཞུང་གིས་སྐྱེད་བརྒྱ་ཆ་4ཕབ་ཆག་བྱིན་ནི་ཨིནམ་ད་དངུལ་ཁང་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་དང་མཉམ་འབྲེལ་འབད་དེ་ད་རུང་སྐྱེད་བརྒྱ་ཆ་1ཕབ་ཆག་འབད་ནི་ཨིན་མས། ཟ་ཁང་ཚུ་ལུ་སྐྱིན་འགྲུལ་བྱིནམ་མས་ལགས། ཁོང་གིས་ད་ལྟོ་སྐྱེད་ལོག་བཏབ་དོ་བ་ལགས། ཁོང་ར་གི་སྐྱིན་འགྲུལ་གུ་སྐྱེད་འདི་གུ་ལུ་གཞུང་གིས་བརྒྱ་ཆ་ལས་4ཏེ་ད་ང་བཅས་ཀྱིས་ནི་སབ་སི་ཌི་སྦེ་ལགས། ལགས། གུ་ཡངས་ཀྱི་ཏེ་གྲོགས་རམ་འབད་ནི་ཨིན་ཟེར་ལགས། བློན་པོ་གིས་གསུངས་མི་ནང་སྐྱེད་བརྒྱ་ཆ་1མར་ཕབ་འབད་ནི་གི་དོན་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་དང་མཉམ་འབྲེལ་འབད་དེ་ལཱ་ཚུ་འབད་དོ་ཡོདཔ་སྦེ་གསུངས་ཡི། རྒྱལ་གཞུང་དངུལ་ལས་དབང་འཛིན་དང་རུང་ཁོང་ར་བེངཀ་འདི་ཚུ་ལོ་རྒྱུས་སླབ་སྟེ་གིས་རུང་བེངཀ་ཚུ་གིས་ཏེ་རུང་བརྒྱ་ཆ་ལས་ཉུང་མཐའ་ར་1དེ་ཅིག་འདི་འགན་ཁུར་འབག་ནི་ཨིན་མས། ཨ་ནི་འབདཝ་ད་འབད་བ་ཅིན་ཟ་ཁང་ད་ལྟོ་སྐྱིན་འགྲུལ་ཆགས་མི་ཚུ་ལུ་ཁོང་ར་གིས་ལོག་བཏབ་ད་ལུ་སྐྱེད་ཀྱི་ནང་ལས་གཞུང་གིས་4རུང་དངུལ་འབྲེལ་ཚུ་གིས་1འབད་བ་ཅིན་ཁོང་གིས་བརྒྱ་ཆ་ལས་5དེ་ཅིག་ཁོང་གིས་ཡངས་ཆག་ཐོབ་ནི་ཨིན་མས། བློན་པོ་གིས་གསུངས་མི་ནང་སྐྱེད་ཕབ་ཆག་དེ་ལས་བརྟེན་ཟ་ཁང་ཚུ་ལུ་དངུལ་འབྲེལ་གྱི་ཁེ་ཕན་བྱུང་སྟེ་ཞབས་ཏོག་ཡར་དྲག་བཏང་ནི་དང་ལཱ་གཡོག་གི་གོ་སྐབས་ཐེབས་བཟོ་སྟེ་ལྟ་བཤལ་ལས་སྡེ་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་སྤྱི་ལོ་2024ལས་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཟ་ཁང་དང་མགྲོན་ཁྱིམ་ཚུ་ནང་ལཱ་འབད་མི་སྟོང་ཕྲག་17ལྷགཔ་ཅིག་ཡོདཔ་སྦེ་བཀོད་ནུག། ད་རེས་རྒྱལ་ཁབ་ནང་ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་མི་ཕོར་སི་ཊར་གྱི་འོག་འཇུག་འབད་མི་ཟ་ཁང་240དེ་ཅིག་ཡོདཔ་ཨིན་མས། ཨིན་རུང་ཟ་ཁང་དེ་ཚུ་ག་ར་ལུ་སྐྱེད་ཕབ་ཆག་མི་ཐོབ་ནི་ཨིན་མས། དེ་ཡང་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོད་མི་དང་ནད་ཡམས་ཀྱི་སྐབས་ལུ་སྐྱེད་ཕབ་ཆག་ཐོབ་མི་དེ་ལས་ད་ལྟོ་རྩོད་གཞི་ཆེ་བའི་སྒང་ཡོད་མི་ཟ་ཁང་ཚུ་ལུ་མི་ཐོབ་ནི་ཨིནམ་སྦེ་བཤད་ཅི། བློན་པོ་གིས་གསུངས་མི་ནང་ཟ་ཁང་ཚུ་གིས་དུས་ཚོད་ཁར་སྐྱིན་འགྲུལ་བཏབ་དོ་ཡོད་ག་མེད་ག་དང་འཁྲིལ་ཏེ་གནད་དོན་ལ་ལུ་ཅིག་དབང་འཛིན་ཚུ་གིས་བརྟག་ཞིབ་འབད་འོང་ཟེར་ཨིན་མས། དེ་དང་གཅིག་ཁར་སྐྱེད་ཕབ་ཆག་འདི་ཕའིབ་སི་ཊར་དང་སིགསི་སི་ཊར་གྱི་ཟ་ཁང་ཚུ་ལུ་ཡང་མི་ཐོབ་ནི་ཨིན་མས། དེ་ཡང་ཟ་ཁང་དེ་ཚུ་དངུལ་འབྲེལ་གྱི་སྟབས་མ་བདེཝ་ཅིག་མེད་མི་དང་ཚོང་འབྲེལ་གྱི་དོན་ལུ་གོ་སྐབས་ལེགས་ཤོམ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་དགུ་པ་ཚུན་གྱི་ཐོ་བཀོད་དང་འཁྲིལཝ་ད་ཟ་ཁང་ག་ར་བསྡོམས་ཏེ་དངུལ་ཁང་ཚུ་ལུ་སྐྱིན་འགྲུལ་ཐེར་འབུམ་12མ་ལངམ་ཅིག་བཏབ་དགོཔ་སྦེ་ཡོདཔ་ཨིན་མས། གནད་དོན་དེ་གི་ཐད་ཁར་ང་བཅས་རྒྱང་བསྒྲགས་ཀྱིས་འབྲུག་ཟ་ཁང་མཐུན་ཚོགས་ལས་བརྡ་དོན་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་གྲོང་གསེབ་གཡུས་སྒོ་ཚུ་ནང་ཨམ་སྲུ་ཨ་ལུ་ཆགས་མི་ཚུ་ཨ་ལུའི་གསོ་བའི་བརྟག་དཔྱད་འབད་བར་ལམ་ཐག་རིང་སའི་སྨན་ཁང་ཚུ་ནང་འགྱོ་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་སྤྱི་ལོ་2021ལུ་ཨ་ལུའི་གསོ་བའི་འཕྲོད་བསྟེན་བརྟག་དཔྱད་འབད་ནིའི་དོན་ལུ་ICTG ཟེར་མི་གསོ་བའི་མཐུན་རྐྱེན་ཅིག་རྒྱལ་ཁབ་ནང་ལྷོད་པའི་ཤུལ་གྲོང་གསེབ་ལས་ཕར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་འབྲུག་ལུ་མཐུན་རྐྱེན་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་ལོ་གསུམ་གྱི་ལས་འགུལ་ཅིག་སྦེ་འབག་འོང་ནུག། ཧེ་མ་གི་CTG འཕྲུལ་ཆས་འདི་བཟུམ་མེན་པར་ད་རེས་ICTG ཟེར་མི་འདི་ཆུང་སུ་ཅིག་ཨིན་པའི་ཁར་ལག་ལེན་འཐབ་དགོ་ཡང་བདེ་ཏོག་ཏོ་ཡོདཔ་ཨིན་མས། མཐུན་རྐྱེན་འདི་གིས་ཕོཝ་ནང་ཡོད་པའི་ཨ་ལུ་གི་དོན་ཧིང་བརྟག་དཔྱད་འབད་ཚུགསཔ་མ་ཚད་ཨམ་སྲུ་གི་བུ་ཚ་ཡང་བརྟག་དཔྱད་འབད་ཚུགསཔ་ཨིན་མས། ཏེ་འཕྲུལ་ཆས་འདི་ལག་ལེན་འཐབ་སྟེ་དེ་ལས་ཐོབ་མི་གསོ་བའི་སྙན་ཞུ་འདི་དུས་འཕྲལ་ལས་དྲུང་འཚོ་ལུ་བསྐྱལ་བཏུབ་ལས་ཨམ་སྲུ་དང་ཨ་ལུ་གཉིས་ཆ་ར་སྲོག་སྐྱབས་འབད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། ཏེ་ལོ་གསུམ་གྱི་ལས་འགུལ་དང་འབྲེལ་གསོ་བའི་མཐུན་རྐྱེན་འདི་བཟུམ་84འབག་འོང་ས་ལས་80འདི་འབྲུག་གི་སྨན་ཁང་ཚུ་ནང་བཙུགས་ཡོདཔ་ད་བཞི་སློབ་སྦྱོང་དང་སྦྱོང་བརྡར་གྱི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། So far in 3 years, 16,000 མཐུན་རྐྱེན་འདི་ལས་བརྟེན་ཨ་ལུ་ཆགས་མི་ཚུ་ལཱ་ཁག་སྦེ་ཐིམ་ཕུག་ལུ་འོང་མི་དགོ་པར་བརྟག་དཔྱད་འབད་ཚུགས། ལོ་གསུམ་གྱི་རིང་མཐུན་རྐྱེན་འདི་ལག་ལེན་འཐབ་མི་16,000དེ་ཅིག་ཐོན་ནུག། དེ་འབདཝ་ལས་ཨ་ལུ་སྐྱེཝ་ད་ཤི་རྐྱེན་འབྱུང་མི་འདི་བརྒྱ་ཆ་19ལས་5མ་ལངམ་ཅིག་ལུ་མར་ཕབ་འབད་ཚུགས་ཏེ་ཡོད། Decrease from 19% to less than 5%. མཐུན་རྐྱེན་འདི་ལས་བརྟེན་གྲོང་གསེབ་སྨན་ཁང་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་གིས་ཡང་ཞབས་ཏོག་བྱིན་ནི་ནང་སྟབས་བདེ་ཏོག་ཏོ་འགྱུར་ཡོདཔ་སྦེ་བཤད་ཅི། ཏེ་གསོ་བའི་ལྷན་ཁག་གི་འབུ་ཉེན་མེད་པའི་ནད་གཞི་གི་སྡེ་ཚན་ནང་ལས་ལས་རིམ་འགོ་དཔོན་གོངམ་ཀརྨ་བསྟན་འཛིན་གྱིས་སླབ་མི་ནང་ནད་པའི་བརྡ་དོན་གྱི་རིམ་ལུགས་ནང་མཐུན་རྐྱེན་འདི་གི་ཞབས་ཏོག་ཚུ་ཡང་མཉམ་སྡེབ་འབད་དེ་ཡོད་ཟེར་ཨིན་མས། འདི་དང་གཅིག་ཁར་འབྲུག་ལུ་ཧེ་མའི་ལོ་ཚུ་ནང་ཨ་ལུ་སྐྱེ་ནི་དང་འབྲེལ་བའི་གསོ་བའི་ཞབས་ཏོག་ནང་གྲུབ་འབྲས་སྦོམ་སྦེ་ར་བཏོན་ཡོད་མི་དང་བསྟུན་མཐུན་རྐྱེན་འདི་གིས་གྲུབ་འབྲས་འདི་ཧེང་སྐལ་ར་ཡར་དྲག་བཏང་ཚུགས་ཟེར་བཤད་ཅི། ཏེ་ད་རེས་ལོ་གསུམ་གྱི་ལས་འགུལ་འདི་མཇུག་བསྡུ་མི་དང་འབྲེལ་ཨམ་སྲུ་ཨ་ལུ་ཆགས་མི་དང་ཨ་ལུ་ཚུ་ལུ་ཕན་སྦོམ་སྦེ་ར་ཐོབ་ཡོད་པའི་ནང་ལས་དམིགས་བསལ་གྱིས་ར་གྲོང་གསེབ་ས་གོ་ནང་སྡོད་མི་ཚུ་ལུ་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་12པ་དང་10པའི་གཞུང་གི་ཆོས་རྒྱུགས་ཀྱི་ཆོས་ཚན་གཙོ་བོ་ནང་མཐར་འཁྱོལ་མ་ཚུགས་མི་སློབ་ཕྲུག་ཚུ་ཆོས་རྒྱུགས་ལོག་བཀོད་ནིའི་གོ་སྐབས་བྱིན་ནིའི་སྐོར་ལས་གསལ་བསྒྲགས་འབད་མི་དང་བསྟུན་སློབ་ཕྲུག་དང་ཕམ་ཚུ་སེམས་དགའ་སྟེ་འདུག། ད་རེས་ཆོས་ཚན་གཙོ་བོ་ཨིང་སྐད་དང་རྫོང་ཁ་གཉིས་ག་ནང་འབད་རུང་མཐར་འཁྱོལ་མ་ཚུགས་པ་ཅིན་སློབ་རིམ་12པའི་ནང་ལོག་ལྷབ་དགོ་དོ་ཡོདཔ་ཨིན། ཏེ་གནད་དོན་འདི་གི་ཐད་ཁར་ད་རེས་ལྷན་ཁག་གིས་ཁྱད་ཚད་དང་བྱ་སྒོའི་རིམ་པ་ཚུ་ཐག་བཅད་བཟོ་བའི་བསྒང་ར་འདུག། ལྷན་ཁག་དང་འཁྲིལ་བ་ཅིན་གོ་སྐབས་དེ་སྦེ་བཟོ་དགོ་མི་དེ་ཡང་འདས་པའི་ལོ་ཚུ་ནང་སློབ་ཕྲུག་ཨ་ལུའི་ཕམ་ཚུ་གིས་སེམས་ཕམ་བྱུང་བའི་ཤུལ་ལུ་དང་སློབ་ཕྲུག་དེ་ཚུ་ལུ་ཤེས་ཡོན་འཕྲོ་མཐུད་དེ་ར་ལྷབ་ནིའི་གོ་སྐབས་ཅིག་བཟོ་དགོ་པའི་ཞུ་བ་ལོག་ཅི་ར་འབད་བའི་ཤུལ་ལུ་ཨིན་མས། དེ་མ་ཚད་ཨ་ལུའི་ཕམ་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་གཞན་མི་གདམ་ཁ་ཅན་གྱི་ཆོས་ཚན་ཚུ་ནང་གྲུབ་འབྲས་ག་དེམ་ཅིག་ལེགས་ཤོམ་སྦེ་སྟོན་ཚུགས་རུང་ར་སྐད་ཡིག་གི་ཆོས་ཚན་གཙོ་བོ་དེ་ཚུ་ནང་ལཱ་ཁག་བཏང་དོ་ཡོདཔ་སྦེ་ར་བཤད་ཅི། ད་ང་གིས་བལྟ་བ་ཅིན་འདི་ད་གཞན་མི་སོ་སོ་རོགས་ཆོས་ཚན་དེ་ཚུ་ནང་ག་ར་ལེགས་ཤོམ་ཡོད་འབད་བ་ཅིན་རྫོང་ཁ་དང་ཨིང་ལིཤ་དེ་འདི་ལོག་ཤུལ་ལས་རྐྱབ་བཅུག་པ་ཅིན་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས་ལགས། ག་ཅི་སྦེ་ཟེར་བ་ཅིན་སོ་སོ་ག་ར་ལེགས་ཤོམ་ཡོད། ད་ང་བཅས་ཨ་ལུ་དེ་ཚུ་འདི་མངམ་ར་རྫོང་ཁ་ནང་ལུ་སྐུགས་ཚད་ཉུངམ་སྦེ་ཐོབ་མས་པ་ལགས། ཨ་ནི་འབདཝ་ད་ལུ་ཏེ་རྫོང་ཁ་འདི་ལོག་རྐྱབ་བཅུག་པ་ཅིན་སོ་སོ་སབ་ཇེཀཊ་དེ་ཚུ་ལུ་མི་གནོད་ནི་གི་བཟུམ་སྦེ་མཐོངམ་མས་ལགས་ང་། གཞན་མི་སླབ་ས་ལས་དགོ་མས་ལགས། ཏེ་ཨ་ལོ་འདི་གིས་ཏེ་རོགས་སའེནསི་ནང་གནམ་མེད་ས་མེད་ལེགས་ཤོམ་རྐྱབ་ཚར་བའི་མཐའ་མ་ཨིང་ལིཤ་གིས་སྦེ་ཏེ་རོགས་མཱརཀསི་རེ་རེ་གཉིས་ཀྱི་ཐང་ཐུག་ཤོར་སྦེ་ཏེ་རོགས་ཨ་ལོ་ཚུ་ཏེ་གོ་སྐབས་ག་ཏེ་མ་ཐོབ་པར་འགྱོ་ཡི་གི་ཨ་ནི་གནས་སྟངས་འདུག་པ་ལགས། དེ་བཟུམ་སྦེ་ར་སློབ་ཕྲུག་ཁོང་ར་ཚུ་གིས་འབད་རུང་དེ་སྦེ་གོ་སྐབས་བཟོ་མི་དེ་གིས་མི་ཚེ་ནང་ཁྱད་པར་སྦོམ་སྦེ་ར་བཟོ་ཚུགས་ཟེར་ཨིན་མས། ཏེ་ད་ལྟོ་འབད་བ་ཅིན་ལྷན་ཁག་གིས་གཞན་མི་ཆོས་ཚན་བཞི་ནང་སྐུགས་80ཡན་ཆད་ཐོབ་མི་ཚུ་གིས་རྐྱངམ་ཅིག་ཆོས་རྒྱུགས་ལོག་བཀོད་ཆོག་ཟེར་ཨིན་རུང་དེ་གི་ཐད་ཁར་ཐག་བཅད་བཟོ་བའི་ཤུལ་ལས་ཁྱད་ཚད་དེ་འགྱུར་བ་འགྱོ་ནི་ཨིནམ་སྦེ་བཤད་ཅི། དེ་མ་ཚད་ཆོས་རྒྱུགས་ལོག་བཀོད་ནིའི་དོན་ལས་ཐོ་བཀོད་དེ་ཡང་འབྲི་ཤོག་ལོག་སྟེ་ཞིབ་དཔྱད་འབད་ཚར་བའི་ཤུལ་ལུ་རྐྱངམ་ཅིག་སྒོ་ཕྱེ་འོང་ཟེར་ཨིན་མས། དེ་གི་ཐད་ཁར་ལྷན་ཁག་གིས་གནས་ཚུལ་གསལ་སྟོན་ཅིག་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་ཡོངས་འབྲེལ་ཝའི་ཕའི་གི་ཞབས་ཏོག་ཚུ་བསྒྱུར་བཅོས་འབད་མི་གི་ཐད་ཁར་དབུགས་སྒམ་དགོཔ་ཐོན་ཏེ་འདུག། དེ་ཡང་མི་ཚུ་གིས་བཤད་མི་ནང་ཧེ་མ་འབད་བ་ཅིན་ཡོངས་འབྲེལ་གྱི་སྤྱོད་འཐུས་འདི་ཚད་མེདཔ་སྦེ་ཡོད་རུང་ད་རེས་ཚད་གཞི་བཟོ་སྟེ་ཡོདཔ་མ་ཚད་ཤུགས་ཚད་འདི་ཡང་མར་ཕབ་སོང་སྟེ་འདུག་ཟེར་ཨིན་མས། དེ་ལུ་བཀྲ་ཤིས་བརྒྱུད་འཕྲིན་གྱིས་སླབ་མི་ནང་དེ་སྦེ་བསྒྱུར་བཅོས་འབད་མི་འདི་ཡང་ཞབས་ཏོག་གི་སྤུས་ཚད་ཡར་དྲག་བཏང་ནི་དང་ཡོངས་འབྲེལ་སྤྱོད་ཐངས་འདི་འདྲ་མཉམ་བཟོ་ཐབས་ལུ་ཨིན་ཟེར་བཤད་ཅི། བཀྲ་ཤིས་བརྒྱུད་འཕྲིན་གྱིས་ཧེ་མ་ཚད་མེདཔ་སྦེ་ཡོད་པའི་ཡོངས་འབྲེལ་སྤྱོད་འཐུས་འདི་འཕྲལ་ཁམས་ཅིག་ཁར་ཚད་གཞི་ཡོདཔ་སྦེ་བཟོ་སྟེ་འདུག། ཏེ་ལས་སྡེ་དང་འཁྲིལཝ་ད་ལམ་ལུགས་འདི་གིས་ཡོངས་འབྲེལ་གྱི་ཤུགས་ཚད་འདི་མགྱོགས་སུ་ཅིག་སྦེ་འོང་ཟེར་ཨིན་རུང་ཞབས་ཏོག་ལེན་མི་ཚུ་གིས་འབད་བ་ཅིན་ཤུགས་ཚད་འདི་མར་ཕབ་སོང་ནུག་ཟེར་བཤདཔ་ཨིན་མས། ཧེ་མ་ང་སི་ཀུལ་ནང་སྡོདཔ་ད་ལུ་ལགས། ཕོན་ནང་ལུ་ཌེ་ཊ་ཅཱརཇ་འབདཝ་ད་ལུ་ཌེ་ཊ་གིས་མི་ལང་མི་མནོ་སྟེ་ར་ཁྱིམ་ནང་ལུ་ཝའི་ཕའི་བཙུགས་བཙུགསཔ་ཨིན་མས་ལགས། ད་ཨ་ནི་ཝའི་ཕའི་ཚར་གཅིག་གུ་ཀེན་སེལ་འབད་བཏང་མི་སྒང་ལས་ཌེ་ཊ་དང་དབྱེ་བ་མེདཔ་སྦེ་འགྱོ་ཡི་ཟེར་མནོཝ་མས་ལགས། ད་ཁོང་གིས་འབད་བ་ཅིན་ཨིན་ཕོརམ་འབད་ཡི་ཟེར་མས་པ་ལགས་སོ་ཤལ་མི་ཌི་ཡ་ནང་ལུ། ཏེ་ལ་ལུ་སོ་ཤལ་མི་ཌི་ཡ་མེད་པའི་སྒང་ལས་འདི་ང་བཅས་ཀྱིས་ཚར་གཅིག་གུ་ཨིན་ཕོར་མེ་ཤཱན་ཐོབ་མ་ཚུགས་པས་ལགས། ཇ་ནུ་ཝ་རི་ལས་ཚུར་ཧོ་མ་ཨ་ཙི་ཅིག་ཨིན་ཊར་ནེཊ་གི་ཨི་ཤུ་ཅིག་ཐོན་ཏེ་གིས་སྦེ་བཀྲ་ཤིས་ཊེལ་ནང་ལུ་ཀོལ་རྐྱབ་སྟེ་དྲི་བལྟཝ་ད་ལུ་པེ་ཀེཇ་ཅེན་ཇེསི་ཡོད་ཟེར་གསུངས་ཏེ། ཏེ་པེ་ཀེཇ་ཅེན་ཇེསི་ཨ་ནི་ཡོད་པ་ལས་བརྟེན་ཏེ་གིས་སྦེ་ང་ད་ལྟོ་ནཱ་ཨ་ནི་ཨཔ་ཌེཊ་འབད་འོང་ཡི་ཟེར་ཞུ་ནི་ལགས། ཏེ་ད་ལྟོ་པེ་ཀེཇ་གསརཔ་འདི་ད་ལྟོ་མ་ལེན། ད་ལེན་པར་འགྱོ་དོ་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱདཔ་ད་འདི་ད་ལྟོ་ཨ་ཙི་སི་ལོ་འདུག། ཏེ་མ་པ་ཨ་ནི་པེ་ཀེཇ་འདི་ཅེནཇ་འབད་འབད་ཨཔ་ཌེཊ་འབད་ཚརཝ་ད་ཏེ་ལེགས་ཤོམ་འགྱོ་ནི་གི་ཨ་ནི་འདུག་ཟེར་ཨ་ནི་འོས་འབབ་འདུག་ཟེར་གསུངས་ཏེ། དེ་བཟུམ་སྦེ་གཞན་མི་ཞབས་ཏོག་ལེན་མི་ཚུ་གིས་ཡང་དེ་བཟུམ་གྱི་ཉོགས་བཤད་ཚུ་བཀོད་དོ་ཡོད་མི་དང་བསྟུན་ལ་ལུ་ཅིག་གིས་ཡོངས་འབྲེལ་ཚུ་ནང་ལས་ཕར་བཙུགས་དོ་ཡོདཔ་ཨིན་མས། དེ་ཡང་མི་ཅིག་གིས་བཤད་མི་ནང་ལམ་ལུགས་བསྒྱུར་བཅོས་འབད་མི་དེ་གིས་ཡོངས་འབྲེལ་གྱི་ཤུགས་ཚད་དེ་ཡར་དྲག་སོང་སྟེ་ཡོད་རུང་སྤྱོད་འཐུས་ཚུ་མགྱོགས་པ་རྫོགསཔ་མས་ཟེར་བཀོད་དེ་འདུག། ད་རུང་གཞན་མི་ཅིག་གིས་འབད་བ་ཅིན་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེན་དགོ་པའི་གནད་དོན་གཙོ་བོ་ར་ཡོངས་འབྲེལ་སྤྱོད་འཐུས་ཚུ་ཚད་མེདཔ་སྦེ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། དེ་གིས་སྦེ་ལས་སྡེ་དེ་གི་ཞབས་ཏོག་དེ་འཕྲོག་མི་ཐུབ་ནི་ཨིན་པ་ཅིན་ཏི་རུ་ཐེབས་སྤྲོད་དེ་རའུ་ཊར་ཟེར་མི་ཡོངས་འབྲེལ་གྱི་མཐུན་རྐྱེན་བཙུགས་མི་དེ་ཁུངས་མིན་འདུག་ཟེར་ཨིན་མས། དེ་ལས་གཞན་མི་ཅིག་གིས་བཤད་མི་ནང་ཡོངས་འབྲེལ་གྱི་ཤུགས་ཚད་དང་སྤུས་ཚད་ཡར་དྲག་གཏང་ནི་གི་དོན་ལས་ཧེ་མ་ཚད་མེདཔ་སྦེ་ཡོད་པའི་ཡོངས་འབྲེལ་སྤྱོད་འཐུས་ཀྱི་ཞབས་ཏོག་དེ་ཆ་མེད་གཏང་ནི་མི་འོང་ཟེར་ཨིན་མས། ཨིན་རུང་བཀྲ་ཤིས་བརྒྱུད་འཕྲིན་དང་འཁྲིལཝ་ད་ཧེ་མའི་ལམ་ལུགས་ནང་འབད་བ་ཅིན་ཡོངས་འབྲེལ་གྱི་ཤུགས་ཚད་དེ་སྐར་ཆ་གཅིག་ནང་མེ་ག་བིཊ་2ལས་འགོ་བཙུགསཔ་ཨིན་རུང་ད་རེས་ཀྱི་ལམ་ལུགས་ནང་4G འབད་བ་ཅིན་Mbps5དང་5G ནང་ཨིན་པ་ཅིན་Mbps15ལས་འགོ་བཙུགས་དོ་ཡོདཔ་ལས་ཤུགས་ཚད་མགྱོགས་དྲགས་སྦེ་ཡོད་ཟེར་བཤད་ཅི། དེ་ཡང་དཔེ་འབད་བ་ཅིན་དངུལ་ཀྲམ་11477གིས་གི་ག་བཱའིཊ་300ཐོབ་དོ་ཡོདཔ་ལས་ཤུགས་ཚད་Mbps15འོང་དོ་ཡོདཔ་ཨིན་མས། ཏེ་སྤྱོད་འཐུས་འདི་བཟོ་བའི་ཤུལ་མ་ཞབས་ཏོག་འདི་བཏོན་མ་བཏང་པར་ཤུགས་ཚད་མར་ཕབ་འབད་དོ་ཡོདཔ་ལས་ཤུགས་ཚད་ཡར་སེང་འབད་ནི་གི་དོན་ལུ་སྤྱོད་འཐུས་ཁ་སྐོང་བཙུགས་དགོ་དོ་ཡོདཔ་ཨིན་མས། དེ་དང་གཅིག་ཁར་ལས་སྡེ་དང་འཁྲིལཝ་ད་ཞབས་ཏོག་ཡར་དྲག་གཏང་ནི་གི་དོན་ལས་ལྟ་རྟོག་ཚུ་འབད་དེ་བྱིན་རླབས་ཀྱི་ཀཝ་ཐེབས་ཚུ་བཙུགས་དོ་ཟེར་བཤད་ཅི། ཏེ་ལས་སྡེ་དེ་གིས་ཚད་མེད་པའི་ཡོངས་འབྲེལ་ཞབས་ཏོག་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལས་གནང་བ་ཐོབ་པའི་ཤུལ་མ་ན་ཧིང་སྤྱི་ཟླ་ལྔ་པའི་ནང་ཆ་མེད་བཏང་ནུག། དེ་ལས་ལས་སྡེ་དེ་གིས་བཤད་མི་ནང་གནད་དོན་དེ་གི་སྐོར་ལས་མི་ཚུ་ལུ་གོ་བརྡ་སྤེལ་ཡི་ཟེར་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་གནད་དོན་དེ་གི་ཐད་ཁར་གཞུང་འབྲེལ་གྱི་ཉོགས་བཤད་ཅིག་ལྷོད་དེ་ཡོད་ཟེར་ཨིན་རུང་ཁ་གསལ་ཚུ་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་ཨམ་སྲུའི་ཕུཊ་སཱལ་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ཏེ་འགྲན་བསྡུར་འདི་གི་རྩེད་འགྲན་མཇུག་ལུ་འབྲུག་པའི་སྡེ་ཚན་འདི་བལ་པོ་ལས་གོལ་5དང་3སྦེ་ཕམ་སོཔ་ཨིན། དེ་སྒང་བལ་པོ་གིས་བར་མཚམས་ཀྱི་ཧེ་མ་གོལ་གསུམ་བཙུགས་ཡོདཔ་ད་བར་མཚམས་ཀྱི་ཤུལ་ལས་འབྲུག་པའི་སྡེ་ཚན་གྱིས་བརྗེཝ་བརྗེ་ས་གོལ་གསུམ་བཙུགས་ཏེ་གོལ་འགྲན་འདི་བཟོ་ཡོདཔ་ཨིན། ཨིན་རུང་རྩེད་འགྲན་འབད་ཡི་ར་བལ་པོ་གིས་དོ་རུང་གོལ་གཉིས་བཙུགས་ཏེ་རྩེད་འགྲན་འདི་རྒྱལ་ཁ་ཐོབ་ནུག། འགྲན་བསྡུར་འདི་ནང་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་དྲུག་འབད་ས་ལས་གསུམ་རྒྱལ་ཁ་ཐོབ་ཡོདཔ་ད་གཉིས་རྒྱལ་ཕམ་ཕྱེ་མ་ཚུགསཔ་དེ་ལས་གཅིག་ཕམ་སོཔ་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་199317153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་1829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་འོང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་དགོ་རེ་བ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐགཔ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Her Majesty Queen Mother Dorji Wangmo Wangchuck named recipient of 22nd Upendra Nath Brahma Soldier of Humanity Award 2025. Class 9 and 11 students across the country to study Cambridge-aligned curriculum from this year. And Phuentsholing turns to recycling project to tackle waste management problem. Now the details. Her Majesty Queen Mother Dorji Wangmo Wangchuck has been named the recipient of the 22nd Upendra Nath Brahma Soldier of Humanity Award 2025. The Upendra Nath Brahma Trust recognized Her Majesty for her outstanding and lifelong humanitarian contributions. The award presentation ceremony is scheduled for Tuesday at the Bodoland University in Kokrajhar. Instituted in 2004 in memory of Bodofa Upendra Nath Brahma, the revered leader of the Bodo movement, the Soldier of Humanity Award honors individuals who have made outstanding contributions to humanity, peace, and social upliftment. Should Bhutanese citizens expect better service delivery from public offices? The Royal Civil Service Commission's latest data suggests the government has slightly more capacity to deliver services. According to the RCSC, the ratio of civil servants to the population has improved slightly, while the civil service workforce has also continued to grow. According to the Royal Civil Service Commission, the ratio of civil servants to the population has improved from one civil servant for every 26 Bhutanese in 2024 to one for every 24 in 2025. The country's civil service workforce has continued to grow. The number of civil servants rose from about 29,700 in 2024 to just over 30,000 in 2025. This marked an increase of about 1.5%. The Commission said this indicates a moderate strengthening of public service capacity relative to population growth. Over 2,000 new civil servants were recruited in 2025, while attrition declined slightly. Fewer employees left the service last year compared to the previous year, with about 1,180 resignations recorded as voluntary. Meanwhile, the workforce continues to be relatively young. More than 70% of civil servants are under the age of 42. The median age of civil servants remains at 36 years. Education and training services sector remains the largest occupational group, employing over 36% of the workforce, followed by medical and health services. The RCSC says Bhutan's civil servant to population ratio is reasonable. They added that focus is not just on numbers, but on improving service quality, efficiency, systems, and productivity. Whether that translates into faster, better services for citizens, however, remains the real test. This is Sangay Chozom for BBS News. With the new academic session, class 9 and 11 students across the country will study a Cambridge-aligned curriculum for the first time. The Ministry of Education and Skills Development announced the rollout during the 21st National Education Conference held recently in Trashiyangtse. The curriculum reform follows the Royal Kasho on education reform, aiming to better prepare students for the future while preserving the country's values, culture, and identity. The ministry has been working on the new curriculum since 2024. In October last year, the chief executive of Cambridge University Press and Assessment formally presented the Certificate of Alignment to the Education Ministry, confirming that Bhutan's curriculum meets Cambridge standards for quality and learning. It covers key subjects such as English, mathematics, science, economics, digital technology and innovation, and other core subjects. The new Cambridge-aligned curriculum is a skill-based system focusing on 21st century skills, digital technology, and innovation. To roll out in March 2026 this year, we have even developed our textbooks for grade 9 and 11 for all the subjects. So that will be done in a pilot basis. So maybe by March we'll be able to supply the books, and then we'll look at, collect feedback and comments from the schools and then keep on improving. For classes 10 and 12, the new Cambridge-aligned curriculum will be rolled out in the next academic session, while the remaining classes will be introduced in phases. By March, April, May this year, we have plans to develop textbooks for grade 9, grade 10 and 12. And already for grade PP to 8, we have developed the draft textbook. We need to spend time in revising and finalizing the textbooks before we roll out. So this is the status for now. Last year, during the winter parliament session, Education Minister Yuzhong D Thapa said that the class 10 cutoff point will be deferred indefinitely with the rollout of the Cambridge-aligned curriculum. With over 100 new textbooks from classes PP to 12 in development, the ministry plans to rebrand the cutoff point as merit-based admission system, saying the old term carries negative connotations. The merit-based system will be based on the student's performance and may be removed if it is not needed. To strengthen teachers' capacity, more than 2,500 teachers, covering 95% of the total, have received the orientation program. The remaining teachers will complete their training by the beginning of this academic session. The three-day National Education Conference brought together more than 200 participants, including principals, district education officers, and officials from the ministry. The conference focused on strengthening the education system to meet the changing learning needs. For Sonam Thargye in Trashiyangtse, Yeshe Gyaltshen, BBS News. In remote districts, access to winter engagement program remains limited. However, since last year, the Renew Community Service Center has been working to change this narrative. Recently, more than 30 students participated in a week-long youth engagement program in Pemagatshel. These students from Pemagatshel are spending their vacation in a meaningful way. Each day begins with sessions on basic Driklam Namzha, followed by awareness talks by officials from relevant offices. According to the center manager, such programs are designed to keep young people engaged while equipping them with life skills and knowledge that go beyond what schools can offer. Girls and boys face different kinds of risks, including substance and alcohol abuse. To address these issues, we invited officials from relevant offices to deliver daily talks on various topics and practical life skills. ཉིནམ་རེ་རེ་བཞིན་དུ་ད་སོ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 ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། In the afternoon, the program turns hands-on. Participants learn basket weaving and painting through practical sessions. The initiative is not just about keeping youths away from harmful influences, but also nurturing self-care, responsibility, and community values. ཨ་ནི་བཟུམ་ནང་བཅའ་མར་གཏོགས་ཡི་རང་གི་མི་ཚེ་ནང་ཧ་ལམ། Participating in such programs brings positive change in our lives. It helps us become more independent, and I plan to share what I have learned with other youths in my village. མི་འདི་ཚུ་ལུ་ཡང་རང་གི་གོ་བ་དང་འདི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི། ང་བཅས་ཡུཐ་འདི་ཚུ་ལུ་ཁྱིམ་ནང་ལུ། It is more meaningful for youths to join programs like this than to stay idle at home. When we gather in groups, we discuss topics related to what we have learned, and I share my experiences with others. པོརོ་སེསི་ཚུ་བསྟན་ཅི། Encouraged by its impact, the Renew Community Service Center plans to continue organizing similar programs in the future, ensuring that young people make most of their vacations through learning and personal growth. For Thinley Dorji in Pemagatshel, Tashi Dekar, BBS News. Struggling for years with waste management, the border town of Phuentsholing is now turning this major challenge into an opportunity. An ambitious recycling project, currently in its pilot phase, aims to keep plastic waste out of the city's landfill by transforming them into useful, locally made products. Garbage trucks that once drove straight to the landfill now make a stop at the recycling plant. Outsourced to a private company called Druk Trash Solution, the team segregates the waste collected from across the town. Plastics are washed, cleaned and shredded into small flakes. These are then left to dry. The plastics are transformed into plastic pellets, which serve as raw materials for manufacturing paver blocks, bricks, garden pipes, tarpaulins, and black PVC pipes. Even broken vehicle windshields and glass are recycled and incorporated into products such as paver blocks. The primary goal of the initiative is to significantly reduce the volume of waste, especially plastic, being sent to the landfill. Main र यहाँ ल्यान्डफिल छानेपछि सागो दार्जिलिङ खङ्गो। We need to use the landfill very carefully because finding land for a few landfill is extremely difficult. Plastics form the bulk of the waste go into the landfill. While items like bottles can be recycled and sold, plastics have no market. That is why our focus is on plastics to extend the lifespan of the landfill. Our ultimate goal is zero plastic waste entering the landfill. Plastic छानेनाले plastic दि ङाते चा गेन्दोला। The project is expected not only to ease the town's waste problem, but also to boost local production and manufacturing. Recyclable materials that were earlier sold outside the country will now be processed and used locally. Wet waste, meanwhile, is converted into manure. However, workers at the facility said poor waste segregation at the source remains a major challenge. Segregation at source. One of the main challenges that we face is the lack of waste segregation at source. People dump the dry and wet waste together, making it difficult for us to segregate. This also hampers the work environment. Wet waste ཐེབས་ཡ་ད་ལྟོ་ཨ་ནི་འཇམ་འདི་ཚུ་ཐེབས་མི་ར་ཨ་ནི་ཨིན་ལགས། The initiative has been able to greatly reduce waste going to the landfill. From 20 trucks of waste brought to the facility in the last week, only one truckload went to the landfill. With sustained public cooperation, the initiative is expected to play a key role in steering Phuentsholing toward a cleaner and more sustainable future. For Kinley Dem, Yeshe Gyaltsuen, BBS News. Residents and visitors in Trashiyangtse are urging authorities to urgently provide a public toilet in the town. In the absence of one, visitors are forced to rely on restaurant toilets, while others have no option but to use open spaces. With the district administration office and the court located near the town, residents of all eight gewogs of Trashiyangtse regularly travel through the town to access services. In addition, the town receives visitors traveling to sacred sites located in and around the area. However, the absence of a public toilet facility in the town has raised concerns over hygiene and convenience for both residents and visitors. Public toilet ཏེ་ཆོ་ནི་ལུ་པེ་སེན་ཇར་འབག་གཤགས་པ་སྐབས་ནི་ཆབ་གསང་དང་ A public toilet in the town area would be very convenient. Without one, both taxi drivers and passengers face difficulties. ཆབ་གསང་དུ་ཆོ་ནི་དེ་ནི་ལ་ནི་དཀའ་ངལ་ད་སའི་བི་ལ་ཞུ་འཇལ་ས། ཨི་ག་ཐ་ག་ད་ཧའི་ཝེ་ར་ག་ཨ་དེ་གི་ལམ་ར་ག་ཆོ་ཨ་དེ་གི་སོང་བ་ཏེ། My hotel is located near the highway, and many people ask if there is a public toilet. Since there is none, we allow them to use ours. Sometimes, customers even try to buy a few items just to use the toilet. There is no proper toilet facility here. People like us, especially while waiting for passengers, face inconveniences. We often have to go far to find a toilet. If a public toilet is constructed, it will benefit not only us, but also the passengers. The district administration said that there were plans to construct a public toilet this financial year, along with major maintenance works on the existing bazam. However, the plan had to be dropped due to high cost estimates. Instead, the district administration is currently maintaining the only public toilet at Choeten Kora in view of upcoming religious events. Choeten Kora is located a few hundred meters from the town area. While residents continue to manage without a public toilet for now, the district administration said a public toilet for the town area is planned for the next financial year. For Sonam Thargye in Trashiyangtse, Tshering Zam, BBS News. In sports, Bhutan lost 12-0 to Bangladesh in the SAFF Under-19 Women's Championship in Nepal this afternoon. Bhutan conceded four goals in the first half and eight in the second, failing to score throughout the match. The tournament features defending champions India along with Bangladesh, Bhutan and host Nepal. It follows a single round-robin format with the top two teams advancing to the final. Bhutan will face Nepal on Monday. A reminder of the headlines. Her Majesty Queen Mother Dorji Wangmo Wangchuck named recipient of 22nd Upendra Nath Brahma Soldier of Humanity Award 2025. Class 9 and 11 students across the country to study Cambridge-aligned curriculum from this year. And Phuentsholing turns to recycling project to tackle waste management problem. In the weather forecast, it will be partly to mostly cloudy across the country for the next three days. Light snowfall is expected over northern and high altitude areas and passes towards the night hours on Tuesday. Wind gusts are likely over isolated places in the north during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. In an effort to conserve and archive old, rare, and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Druk Green Power Corporation Limited informs the general public that the Chukha Hydropower Plant, Druk Green Power Corporation Limited, will conduct its annual reservoir scouring on 2nd of February 2026 from 6 a.m. until 3rd of February 2026 at 2 a.m. During this activity, there will be a continuous release of water from the dam gates. In addition, the diverted waters from Tishalamchu will be discharged into the mainstream river. In the interest of public safety, all individuals are strongly advised to stay away from the riverbanks downstreams of the CHP dam and the Tishalamchu diversion areas and not to attempt to cross the river during this period. The Chukha Hydropower Plant, Druk Green Power Corporation Limited, shall not be held responsible or accountable for any incidents arising from non-compliance with this notice. Public cooperation is kindly requested in the interest of safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of monopole foundation under Eastern Region. Interested bidders are requested to submit their tenders online by February 6th, 2026, before 12 noon, and it will be opened on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo and welcome to Bhutan This Week, our weekly news magazine program with me, Dikil Hasom. Our top stories this week. SDF revenue crosses $43 million as tourist arrivals increase. 4-star and below hotels to receive 5% interest subsidy on existing loans. And Bhutan clinch bronze at inaugural SAFF Women's Futsal Championship in Thailand. More travelers are now heading to the land of the Thunder Dragon as Bhutan records notable increase in tourist arrivals last year. It has contributed little over $43 million, that is close to 4 billion ngultrum, in direct revenue from the Sustainable Development Fee. This is as per the annual Tourism Snapshot 2025, signaling a strong comeback for the tourism sector. A steady growth of arrivals was observed throughout the year, represented by visitors from 157 countries. Bhutan welcomed nearly 210,000 tourists last year. It is an increase by over 44% compared to 2024. Some 145,000 tourists visited Bhutan in 2024. About 62% of the total arrivals in 2025 were from India, compared to nearly 65% in 2024. India remained the largest source market, followed by USA, China, Singapore, UK, Malaysia, Bangladesh, Germany, Australia, and Thailand. Indian tourists visited for an average length of stay of four nights, while tourists from other countries stayed five nights. And that gave Bhutan a direct revenue of little over $43 million. This was a 49% increase compared to $29 million generated in 2024. The SDF is currently $100 per person per night for all visitors except those from India and Bangladesh, who have to pay 1,200 ngultrum and $15 per night respectively, with some exemptions for children. འདི་ཡུན་བརྟན་འཐུས་རྐྱངམ་ཅིག་ཨིན་ལགས། མགྲོན་སྐྱོང་ནང་ལུ་ཟད་འགྲོ་བཏང་། The revenue is only from the SDF collection. It does not include the money spent on things like food, hotels and airfare. If all of these expenses are calculated, tourism sector is taking the responsibility of contributing to the GDP by 10 to 15%. Tourism sector doesn't mean it's only the government. It benefits the private sector, such as hotels, hospitality services and other businesses. It is a sign that all involved are taking their responsibilities seriously. Descending from the Himalayas to the tropical plains, an uninterrupted flow of water, plants and animals shape the mindfulness city. The Gelephu Mindfulness City has emerged as a key attraction, drawing travelers seeking unique experiences. Experts say it is the strong global marketing push through international influencers and major travel fairs Bhutan has gained worldwide attention. More than 300,000 tourists visited Bhutan in 2019 before the pandemic. The government wants to match that number by this year. With Bhutan now firmly on the global tourism map, that seems achievable given the flurry of transformations yet to take place in the country. With additional information from Deki Lhazom, Kezang Chophel, BBS News. The World Bank Group has approved 815 million US dollar financing package to support the construction of the 1,125 megawatt Dorjilung hydropower project. Considered one of the largest hydropower projects in the country, it is expected to be commissioned by 2032. The financing package comprises grants and loans from institutions of the World Bank Group. The International Development Association will provide a grant of 150 million US dollars, along with an additional 150 million US dollars in credit. The International Bank for Reconstruction and Development will extend a loan of 215 million US dollars, while the International Finance Corporation will contribute 300 million US dollars. According to the Dorjilung Hydropower, the World Bank Group will be the lead multilateral financier, offering both concessional financing and technical support. The total project cost is estimated at 1.7 billion US dollars. Tata Power holds a 40% stake in the joint venture, while Druk Green Power Corporation owns the remaining 60%. Construction of preliminary infrastructure, including access roads and bridges, began last year. Major construction works are expected to commence this year. For Sangay Chezom, this is Deki Lhazom for BBS News. For many young Bhutanese with business ideas, starting and growing a business is not just about creativity and hard work. It is also about access to finance. A new national report has found that Bhutan is the only country in South Asia where all bank loans require collateral, a system that makes it especially difficult for young entrepreneurs without land or property to secure funding. The report, Youth Entrepreneurship in Bhutan: Building Pathways for Job Creation, warns that the country's strict lending framework has created a collateral trap, preventing promising young entrepreneurs, especially those without land or property, from scaling their businesses beyond survival levels. Across South Asia, banks typically require collateral for loans, but not always. The regional average stands at almost 77%, allowing room for unsecured or partially secured lending. Bhutan, however, stands alone at 100%, making land or property a non-negotiable requirement. In Bhutan, land and buildings remain the primary acceptable forms of security assets most young people do not possess. Requiring 100% collateral capital injection is a big problem for entrepreneurs because entrepreneurs don't come with asset. You know, they don't necessarily come with properties that they can mortgage to unlock larger ticket sizes. According to the findings, the collateral requirement is a major reason why youth-led enterprises in Bhutan remain small-scale and short-lived. While government and development partners have invested heavily in entrepreneurship trainings, ideation programs, and startup challenges, the report warns a critical financing gap at the growth stage. This creates what experts call a missing middle, where startups can get small grants to begin but struggle to access the bigger loans needed to grow and create jobs. When you start up, you have grant money. You know, you have money where people, you apply, you get a grant, and it's not a loan, it's just money for you to use. But as the business grows, you need larger ticket sizes. And then if you don't get other kinds of non-collateralized investments into your company, then it's hard to grow. To address the issue, the report calls for a shift in Bhutan's financial system away from collateral-based lending and toward modern revenue-based financing model. Revenue-based financing, which is essentially collateral-free but self-liquidating loan. So without the collateral, of course, you need to do a lot of due diligence, understand the business potential, understand the entrepreneur, that there's potential to grow. So I give you a loan of, let's say, 50 lakhs, but over the years, we share revenue. So every month, certain percentage of your revenue you start paying back. The report recommends establishing partial credit guarantees to reduce risk for banks. It also suggests leveraging the upcoming 60 million US dollar Greater Bhutan Entrepreneurship Corridor Fund to provide venture capital and equity financing. The report stresses that financial inclusion of youth is no longer optional as Bhutan prepares for post-LDC economic transition. With camera person Sonam Topge, this is Kinley Bidha for BBS News. Hotels rated 4-star and below, certified by the Department of Tourism, will soon receive a 5% interest subsidy on their existing loans for 1 year. The government has set aside 850 million ngultrum from the economic stimulus program. The Royal Monetary Authority is working with banks to implement the subsidy. According to the Industry, Commerce and Employment Minister, this is to support businesses affected by COVID-19 pandemic. The government will provide a 4% interest subsidy, while banks, in coordination with the RMA, will offer an additional minimum 1% reduction. The minister said that the scheme does not involve new government loans. This is not a loan being provided by the government to hotels. The hotels are already paying interest on loans they have secured. The government is now supporting them with a 4% subsidy on their loan interest. He added that the RMA is working with banks to ensure the additional reduction. The RMA is working with banks, which are taking responsibility for a minimum 1% reduction. For hotels with existing loans, the government provides a 4% interest subsidy. And with banks contributing 1%, the total relief comes to about 5%. The minister said hotels are expected to reinvest the savings to improve services and create additional employment, contributing to the recovery of the tourism sector. According to the 2024 Labour Force Survey, accommodation and food service activities employed more than 17,000 people nationwide. There are about 240 Department of Tourism certified hotels rated four-star and below across the country. However, not all hotels qualify for the subsidy. Those with fixed equated installment facility accounts, non-performing or charged off loans, bridge or concessional COVID-19 loans, and loans under litigation are excluded. The minister said authorities may assess some cases individually, provided borrowers have continued loan repayments. Five and six-star hotels are also excluded from the scheme, as they are considered more financially resilient and have better access to commercial financing. As of September last year, hoteliers owed nearly 12 billion ngultrum to financial institutions. BBS is yet to receive a response from the Hotel and Restaurant Association of Bhutan on the matter. Kezang Chophel, BBS News. Until recently, the distance between pregnant mothers and specialized care in rural areas in Bhutan made it difficult and time-consuming to get a conventional cardiotocography or CTG reading. However, the arrival of integral cardiotocography or ICTG in 2021 has been life-changing for many rural women. The device was developed in Japan, and a 3-year project with JICA brought the technology to Bhutan. Unlike conventional CTG machines, the ICTG is a small, wireless, and smart device. It can monitor both the baby's heart rate and the mother's uterine contractions. Using digital sensors and software, the device continuously tracks these vital signs. The information can be checked instantly and shared with doctors from a distance, allowing timely decisions to protect both mother and child. As part of the project, 84 ICTG devices have been deployed nationwide. Of these, 80 are currently operational in hospitals and primary healthcare centers, while four are used for teaching and training. So far in 3 years, 16,000 utilization of the ICTG and the 185 referral for the high-risk pregnant women. So as a result, the percentage of the baby mortality rate has been dramatically decreased from 19% to less than 5%. For health workers in remote areas, the impact goes beyond numbers. It has brought them confidence in monitoring pregnancies. I think for our health workers, it also has given a sense of reassurance and confidence, especially for those health workers in the remote areas where they could immediately reassure the pregnant mothers that their baby and, you know, and they're doing fine through their ICTG. So I think that has been a great impact since the integration of ICTG within the health system. He added that ICTG is also integrated into the electronic patient information system for sustainability. ICTG has been implemented with the aspiration to ensure that we not only focus on the coverage, as we know that in the National Health Survey, we've made a remarkable achievement in terms of maternal and newborn health. But however, the challenge that the ministry is currently facing is the quality of care. So through the implementation of ICTG as an intervention, it's also seen, it's envisioned to help, you know, achieve the quality of care and help reduce the preventable maternal and newborn deaths in the country. The initiative was part of the project for strengthening maternal and child health by telemedicine system establishment, which has now ended. Although the project has ended, the impact continues to echo in hospitals and health centers, especially in rural areas. This is Devika Pradhan for BBS News. Parents and students rejoice as the Education Ministry announces that Class 12 and 10 students who did not pass the mandatory subjects English and Dzongkha will now be allowed to resit these exams. So far, failing either of these two subjects would prevent a student from graduating. However, the ministry has yet to finalize the detailed criteria and procedures for this arrangement. This initiative, according to the ministry, is considering the grievances expressed by parents over the years. A few parents BBS talked to said that mandatory subjects have often been a hurdle for their child, who are good in major subjects of their respective streams but weak in language proficiency. ད་ང་གིས་བལྟ་བ་ཅིན་འདི་ད་གཞན་མི་སོ་སོ། From what I see, if a student is good in other subjects, I think it is good for the student to resit for the Dzongkha and English exams, because most of our children score low in Dzongkha subject. Therefore, if they can resit, it will not affect other subjects. ཨ་ནི་འབདཝ་ད་ལུ་ཏེ་རྫོང་ཁ་འདི་ལོག་རྐྱབ་བཅུག་པ་ཅིན། གཞན་མི་སླབ་ས་ལས་དགོ་མེན་ལགས། We hear from others who think that some students perform well in science subjects, but just because they underperformed in English, they are left without opportunities. གོ་སྐབས་ག་ཏེ་མ་ཐོབ་པར་འགྱོ་ཡི་གི་ཨ་ནི་གནས་སྟངས་འདུག་པ་ལགས། Likewise, students expressed optimism that the change will make a difference for them. Even if we score high marks in other academic subjects, if one main subject score is low, this single marks can change our whole future. But now with that system change, we can try our luck again and sit for exams. As of now, the ministry revealed that a student will be eligible for resit only if they have scored more than 80 in four other subjects. However, this could change once the ministry finalizes its decision. The ministry will open the registration for the resit only after the rechecking of papers is completed. The ministry will issue a news release outlining the details of the resit soon. Singye Dema, BBS News. Customers of TashiCell are voicing frustrations over changes to their Wi-Fi services, which was once promoted as unlimited. Many say the shift to volume-based internet plans has left them facing data limits and slower speeds. TashiCell says the change was introduced to improve service quality and ensure fair internet usage. TashiCell, a private telecommunications and internet services provider, recently replaced its unlimited Wi-Fi service with volume-based plans. While the company says this allow for faster speeds and fairer usage, many users say otherwise. TashiCell customers BBS talked to said the once unlimited access now comes with usage restrictions and fluctuating speed. ཧེ་མ་ང་སི་ཀུལ་ནང་སྡོདཔ་ད་ལུ་ལགས། When I was in school, mobile data was not enough, which is why I shifted to Wi-Fi. But now, with the volume-based plans, there is no difference between data and Wi-Fi. They say the public was informed, but we were not aware of it. Social media ནང་ལུ། Since the beginning of this year, we have faced internet issues. When I contacted TashiCell, they told me there were changes to the package. I hope the speed improves after I change my plan. ཨ་ནི་ཨཔ་ཌེཊ་འབད་འོང་ཟེར་ཞུ་ནི་ལགས། Other customers also have similar complaints, with many going online to vent their frustrations. One individual said the revised plan may offer better speed, but the data gets exhausted much earlier than expected, and the constant need to purchase booster packs becomes an added burden. Another said the main reason customers choose this service is the availability of unlimited data. If your company discontinues it, the very purpose of paying extra for the router and installation charge is defeated. Improving speed and service quality should not be a reason to remove unlimited data, said another customer. Contrary to complaints, TashiCell says customers now receive higher internet speeds at nearly the same prices under the revised plans. Previously, unlimited plans offered speeds starting at 2 megabits per second. The new package begins at 5 Mbps on 4G and 15 Mbps on 5G networks. For example, a plan priced at 1,477 ngultrum offers 300 gigabytes of data at a speed of 15 Mbps. Once the data volume is exhausted, the service is not disconnected. Instead, internet speeds are reduced, allowing users to continue accessing internet at lower speeds. To restore full speed, customers need to purchase additional data or resubscribe to the same plan. Some users also complained of slow internet speeds despite strong signal coverage. But TashiCell explained that signal bars only indicate network coverage, while internet speeds depend on factors such as data usage limits, network congestion, and location. The company says it is monitoring performance and expanding network with new towers to improve service. TashiCell's unlimited internet leased line plans were discontinued in May last year following regulatory approval from the Bhutan Information Communication and Media Authority, or BICMA. The company says the public was also informed before the discontinuation. Meanwhile, the BICMA office says that they have received one official complaint regarding the matter but refused to share details. This is Deki Lhazom for BBS News. Bhutan ended the tournament with 11 points. Bangladesh were crowned champions with 16 points, winning the gold medal, while India finished second with 12 points to claim silver. Seven South Asian teams participated in the championship, with each team playing six matches. Bhutan recorded three wins, two draws and one defeat in the campaign. Here is the reaction of the Dragon Girls. First of all, I would say it was a very good experience, and thank you BFA for this opportunity. Unfortunately, we couldn't get the result we wanted, but at least we got second runners-up from nothing. And I hope future team will bring a better result back home. And I also would like to thank every Bhutanese for supporting us from beginning till the end. We would like to thank everyone who has supported us throughout the tournament. While we are disappointed with the loss against Nepal, we will take this as a learning experience. From here on, we will focus on improving our skills and addressing the areas that need work. We will continue to train hard and correct our mistakes so that when such opportunities arise again, we can come back stronger. That is all we have for you this week. Thank you for joining us. Until next time, this is Deki Lhazom saying goodbye. In an effort to conserve and archive old, rare and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Druk Green Power Corporation Limited informs the general public that the Chukha Hydropower Plant, Druk Green Power Corporation Limited, will conduct its annual reservoir scouring on 2nd of February 2026 from 6 a.m. until 3rd of February 2026 at 2 a.m. During this activity, there will be a continuous release of water from the dam gates. In addition, the diverted waters from Teshey Lhamchhu will be discharged into the mainstream river. In the interest of public safety, all individuals are strongly advised to stay away from the riverbanks downstreams of the CHP dam and the Teshey Lhamchhu diversion areas and not to attempt to cross the river during this period. The Chukha Hydropower Plant, Druk Green Power Corporation Limited, shall not be held responsible or accountable for any incidents arising from non-compliance with this notice. Public cooperation is kindly requested in the interest of safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of monopole foundation under Eastern Region. Interested bidders are requested to submit their tenders online by February 6th, 2026, before 12 noon, and it will be opened on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number 2, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number 3, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number 4, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number 5, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number 6, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Her Majesty Queen Mother Dorji Wangmo Wangchuck and Phuentsholing turns to recycling project to tackle waste management problem. Now the details. Her Majesty Queen Mother Dorji Wangmo Wangchuck has been named the recipient of the 22nd Upendra Nath Brahma Soldier of Humanity Award 2025. The Upendra Nath Brahma Trust recognized Her Majesty for her outstanding and lifelong humanitarian contributions. The award presentation ceremony is scheduled for Tuesday at the Bodoland University in Kokrajhar. Instituted in 2004 in memory of Bodofa Upendra Nath Brahma, the revered leader of the Bodo movement, the Soldier of Humanity Award honors individuals who have made outstanding contributions to humanity, peace, and social upliftment. Should Bhutanese citizens expect better service delivery from public offices? The Royal Civil Service Commission's latest data suggests the government has slightly more capacity to deliver services. According to the RCSC, the ratio of civil servants to the population has improved slightly, while the civil service workforce has also continued to grow. According to the Royal Civil Service Commission, the ratio of civil servants to the population has improved from one civil servant for every 26 Bhutanese in 2024 to one for every 24 in 2025. The country's civil service workforce has continued to grow. The number of civil servants rose from about 29,700 in 2024 to just over 30,000 in 2025. This marked an increase of about 1.5%. The Commission said this indicates a moderate strengthening of public service capacity relative to population growth. Over 2,000 new civil servants were recruited in 2025, while attrition declined slightly. Fewer employees left the service last year compared to the previous year, with about 1,180 resignations recorded as voluntary. Meanwhile, the workforce continues to be relatively young. More than 70% of civil servants are under the age of 42. The median age of civil servants remains at 36 years. Education and training services sector remains the largest occupational group, employing over 36% of the workforce, followed by medical and health services. The RCSC says Bhutan's civil servant to population ratio is reasonable. They added that focus is not just on numbers, but on improving service quality, efficiency, systems, and productivity. Whether that translates into faster, better services for citizens, however, remains the real test. This is Sangay Chozom for BBS News. With the new academic session, class 9 and 11 students across the country will study a Cambridge-aligned curriculum for the first time. The Ministry of Education and Skills Development announced the rollout during the 21st National Education Conference held recently in Trashiyangtse. The curriculum reform follows the Royal Kasho on Education Reform, aiming to better prepare students for the future while preserving the country's values, culture, and identity. The ministry has been working on the new curriculum since 2024. In October last year, the chief executive of Cambridge University Press and Assessment formally presented the Certificate of Alignment to the Education Ministry, confirming that Bhutan's curriculum meets Cambridge standards for quality and learning. It covers key subjects such as English, mathematics, science, economics, digital technology and innovation, and other core subjects. The new Cambridge-aligned curriculum is a skill-based system focusing on 21st century skills, digital technology, and innovation. To roll out in March 2026 this year, we have even developed our textbooks for grade 9 and 11 for all the subjects. So that will be done in a pilot basis. So maybe by March we'll be able to supply the books, and then we'll look at, collect feedback and comments from the schools and then keep on improving. For classes 10 and 12, the new Cambridge-aligned curriculum will be rolled out in the next academic session, while the remaining classes will be introduced in phases. By March, April, May this year, we have plans to develop textbooks for grade 9 grade 10 and 12. And already for grade PP to 8, we have developed the draft textbook. We need to spend time in revising and finalizing the textbooks before we roll out. So this is the status for now. Last year, during the winter parliament session, Education Minister Yizang D Thapa said that the class 10 cutoff point will be deferred indefinitely with the rollout of the Cambridge-aligned curriculum. With over 100 new textbooks from classes PP to 12 in development, the ministry plans to rebrand the cutoff point as merit-based admission system, saying the old term carries negative connotations. The merit-based system will be based on the student's performance and may be removed if it is not needed. To strengthen teachers' capacity, more than 2,500 teachers, covering 95% of the total, have received the orientation program. The remaining teachers will complete their training by the beginning of this academic session. The three-day National Education Conference brought together more than 200 participants, including principals, district education officers, and officials from the ministry. The conference focused on strengthening the education system to meet the changing learning needs. For Sonam Thargye in Trashiyangtse, Yeshe Gyaltshen, BBS News. In remote districts, access to winter engagement program remains limited. However, since last year, the Renew Community Service Centre has been working to change this narrative. Recently, more than 30 students participated in a week-long youth engagement program in Pemagatshel. These students from Pemagatshel are spending their vacation in a meaningful way. Each day begins with sessions on basic Driklam Namzha, followed by awareness talks by officials from relevant offices. According to the center manager, such programs are designed to keep young people engaged while equipping them with life skills and knowledge that go beyond what schools can offer. Girls and boys face different kinds of risks, including substance and alcohol abuse. To address these issues, we invited officials from relevant offices to deliver daily talks on various topics and practical life skills. ཉིནམ་རེ་རེ་བཞིན་དུ་ད་སོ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 ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། In the afternoon, the program turns hands-on. Participants learn basket weaving and painting through practical sessions. The initiative is not just about keeping youths away from harmful influences, but also nurturing self-care, responsibility, and community values. ཨ་ནི་བཟུམ་ནང་བཅའ་མར་གཏོགས་ཏེ་རང་གི་མི་ཚེ་ནང་ཧ་ལམ། Participating in such programs brings positive change in our lives. It helps us become more independent, and I plan to share what I have learned with other youths in my village. དེ་སྦེ་ར་དེ་མི་འདི་ཚུ་ལུ་ཡང་རང་གི་གོ་བ་དང་འདི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི། ང་བཅས་ཡུཐ་འདི་ཚུ་ལུ་ཁྱིམ་ནང་ལུ། It is more meaningful for youths to join programs like this than to stay idle at home. When we gather in groups, we discuss topics related to what we have learned, and I share my experiences with others. པྲོ་སེསི་ཚུ་བསྟན་ཅི། Encouraged by its impact, the Renew Community Service Centre plans to continue organizing similar programs in the future, ensuring that young people make most of their vacations through learning and personal growth. For Thinley Dorji in Pemagatshel, Tashi Dekar, BBS News. Struggling for years with waste management, the border town of Phuentsholing is now turning this major challenge into an opportunity. An ambitious recycling project, currently in its pilot phase, aims to keep plastic waste out of the city's landfill by transforming them into useful, locally made products. Garbage trucks that once drove straight to the landfill now make a stop at the recycling plant. Outsourced to a private company called Druk Trash Solution, the team segregates the waste collected from across the town. Plastics are washed, cleaned and shredded into small flakes. These are then left to dry. The plastics are transformed into plastic pellets, which serve as raw materials for manufacturing paver blocks, bricks, garden pipes, tarpaulins, and black PVC pipes. Even broken vehicle windshields and glass are recycled and incorporated into products such as paver blocks. The primary goal of the initiative is to significantly reduce the volume of waste, especially plastic, being sent to the landfill. Main र यहाँ ल्यान्डफिल छानेको चाहिँ सागो दार्जिलिङ खङ्गो। We need to use the landfill very carefully because finding land for a few landfill is extremely difficult. Plastics form the bulk of the waste go into the landfill. While items like bottles can be recycled and sold, plastics have no market. That is why our focus is on plastics to extend the lifespan of the landfill. Our ultimate goal is zero plastic waste entering the landfill. Plastic छानेनाले plastic दि ङाचे चा गेन्दोला। The project is expected not only to ease the town's waste problem, but also to boost local production and manufacturing. Recyclable materials that were earlier sold outside the country will now be processed and used locally. Wet waste, meanwhile, is converted into manure. However, workers at the facility said poor waste segregation at the source remains a major challenge. Segregation at source. One of the main challenges that we face is the lack of waste segregation at source. People dump the dry and wet waste together, making it difficult for us to segregate. This also hampers the work environment. Wet waste. The initiative has been able to greatly reduce waste going to the landfill. From 20 trucks of waste brought to the facility in the last week, only one truckload went to the landfill. With sustained public cooperation, the initiative is expected to play a key role in steering Phuentsholing toward a cleaner and more sustainable future. For Kinley Dem, Yeshe Gyaltshen, BBS News. Residents and visitors in Trashiyangtse are urging authorities to urgently provide a public toilet in the town. In the absence of one, visitors are forced to rely on restaurant toilets, while others have no option but to use open spaces. With the district administration office and the court located near the town, residents of all eight gewogs of Trashiyangtse regularly travel through the town to access services. In addition, the town receives visitors traveling to sacred sites located in and around the area. However, the absence of a public toilet facility in the town has raised concerns over hygiene and convenience for both residents and visitors. Public toilet ཏུ་ཆོ་ནི་ལུ་པེ་སེན་ཇར་བ་ཤེག་པ་ཀམ་ནི། A public toilet in the town area would be very convenient. Without one, both taxi drivers and passengers face difficulties. My hotel is located near the highway, and many people ask if there is a public toilet. Since there is none, we allow them to use ours. Sometimes, customers even try to buy a few items just to use the toilet. There is no proper toilet facility here. People like us, especially while waiting for passengers, face inconveniences. We often have to go far to find a toilet. If a public toilet is constructed, it will benefit not only us, but also the passengers. The district administration said that there were plans to construct a public toilet this financial year, along with major maintenance works on the existing bazam. However, the plan had to be dropped due to high cost estimates. Instead, the district administration is currently maintaining the only public toilet at Choeten Kora in view of upcoming religious events. Choeten Kora is located a few hundred meters from the town area. While residents continue to manage without a public toilet for now, the district administration said a public toilet for the town area is planned for the next financial year. For Sonam Thargye in Trashiyangtse, Tshering Zam, BBS News. In sports, Bhutan lost 12-0 to Bangladesh in the SAFF Under-19 Women's Championship in Nepal this afternoon. Bhutan conceded four goals in the first half and eight in the second, failing to score throughout the match. The tournament features defending champions India along with Bangladesh, Bhutan and host Nepal. It follows a single round-robin format with the top two teams advancing to the final. Bhutan will face Nepal on Monday. A reminder of the headlines. Her Majesty Queen Mother Dorji Wangmo Wangchuck named recipient of 22nd Upendra Nath Brahma Soldier of Humanity Award 2025. Class 9 and 11 students across the country to study Cambridge-aligned curriculum from this year. And Phuentsholing turns to recycling project to tackle waste management problem. In the weather forecast, it will be partly to mostly cloudy across the country for the next 3 days. Light snowfall is expected over northern and high altitude areas and passes towards the night hours on Tuesday. Wind gusts are likely over isolated places in the north during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. In an effort to conserve and archive old, rare, and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Druk Green Power Corporation Limited informs the general public that the Chukha Hydropower Plant, Druk Green Power Corporation Limited, will conduct its annual reservoir scouring on 2nd of February 2026 from 6 a.m. until 3rd of February 2026 at 2 a.m. During this activity, there will be a continuous release of water from the dam gates. In addition, the diverted waters from Tisha Lamchu will be discharged into the mainstream river. In the interest of public safety, all individuals are strongly advised to stay away from the riverbanks downstreams of the CHP dam and the Tisha Lamchu diversion areas and not to attempt to cross the river during this period. The Chukha Hydropower Plant, Druk Green Power Corporation Limited, shall not be held responsible or accountable for any incidents arising from non-compliance with this notice. Public cooperation is kindly requested in the interest of safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of monopole foundation under Eastern Region. Interested bidders are requested to submit their tenders online by February 6th, 2026, before 12 noon, and it will be opened on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo and welcome to Bhutan This Week, our weekly news magazine program with me, Dikil Hazom. Our top stories this week. SDF revenue crosses $43 million as tourist arrivals increase. Four-star and below hotels to receive 5% interest subsidy on existing loans. And Bhutan clinched bronze at inaugural SAFF Women's Futsal Championship in Thailand. More travelers are now heading to the land of the Thunder Dragon as Bhutan records notable increase in tourist arrivals last year. It has contributed little over $43 million, that is close to 4 billion ngultrum, in direct revenue from the Sustainable Development Fee. This is as per the annual Tourism Snapshot 2025, signaling a strong comeback for the tourism sector. A steady growth of arrivals was observed throughout the year, represented by visitors from 157 countries. Bhutan welcomed nearly 210,000 tourists last year. It is an increase by over 44% compared to 2024. Some 145,000 tourists visited Bhutan in 2024. About 62% of the total arrivals in 2025 were from India, compared to nearly 65% in 2024. India remained the largest source market, followed by USA, China, Singapore, UK, Malaysia, Bangladesh, Germany, Australia, and Thailand. Indian tourists visited for an average length of stay of four nights, while tourists from other countries stayed five nights. And that gave Bhutan a direct revenue of little over $43 million. This was a 49% increase compared to $29 million generated in 2024. The SDF is currently $100 per person per night for all visitors except those from India and Bangladesh, who have to pay 1,200 ngultrum and $15 per night respectively, with some exemptions for children. འདི་ཡུན་བརྟན་འཐུས་རྐྱངམ་ཅིག་ལགས། མགྲོན་སྐྱོང་ནང་ལུ་ཟད་འགྲོ་བཏང་། The revenue is only from the SDF collection. It does not include the money spent on things like food, hotels and airfare. If all of these expenses are calculated, tourism sector is taking the responsibility of contributing to the GDP by 10 to 15%. Tourism sector doesn't mean it's only the government. It benefits the private sector, such as hotels, hospitality services, and other businesses. It is a sign that all involved are taking their responsibilities seriously. Descending from the Himalayas to the tropical plains, an uninterrupted flow of water, plants, and animals shape the mindfulness city. The Gelephu Mindfulness City has emerged as a key attraction, drawing travelers seeking unique experiences. Experts say it is the strong global marketing push through international influencers and major travel fairs Bhutan has gained worldwide attention. More than 300,000 tourists visited Bhutan in 2019 before the pandemic. The government wants to match that number by this year. With Bhutan now firmly on the global tourism map, that seems achievable given the flurry of transformations yet to take place in the country. With additional information from Deki Lhazom, Kezang Chopel, BBS News. The World Bank Group has approved 815 million US dollar financing package to support the construction of the 1,125 megawatt Dorjilung hydropower project. Considered one of the largest hydropower projects in the country, it is expected to be commissioned by 2032. The financing package comprises grants and loans from institutions of the World Bank Group. The International Development Association will provide a grant of 150 million US dollars, along with an additional 150 million US dollars in credit. The International Bank for Reconstruction and Development will extend a loan of 215 million US dollars, while the International Finance Corporation will contribute 300 million US dollars. According to the Dorjilung Hydropower, the World Bank Group will be the lead multilateral financier, offering both concessional financing and technical support. The total project cost is estimated at 1.7 billion US dollars. Tata Power holds a 40% stake in the joint venture, while Druk Green Power Corporation owns the remaining 60%. Construction of preliminary infrastructure, including access roads and bridges, began last year. Major construction works are expected to commence this year. For Sangay Chezom, this is Deki Lhazom for BBS News. For many young Bhutanese with business ideas, starting and growing a business is not just about creativity and hard work. It is also about access to finance. A new national report has found that Bhutan is the only country in South Asia where all bank loans require collateral, a system that makes it especially difficult for young entrepreneurs without land or property to secure funding. The report, Youth Entrepreneurship in Bhutan: Building Pathways for Job Creation, warns that the country's strict lending framework has created a collateral trap, preventing promising young entrepreneurs, especially those without land or property, from scaling their businesses beyond survival levels. Across South Asia, banks typically require collateral for loans, but not always. The regional average stands at almost 77%, allowing room for unsecured or partially secured lending. Bhutan, however, stands alone at 100%, making land or property a non-negotiable requirement. In Bhutan, land and buildings remain the primary acceptable forms of security assets most young people do not possess. Requiring 100% collateral capital injection is a big problem for entrepreneurs because entrepreneurs don't come with asset. You know, they don't necessarily come with properties that they can mortgage to unlock larger ticket sizes. According to the findings, the collateral requirement is a major reason why youth-led enterprises in Bhutan remain small-scale and short-lived. While government and development partners have invested heavily in entrepreneurship trainings, ideation programs, and startup challenges, the report warns a critical financing gap at the growth stage. This creates what experts call a missing middle, where startups can get small grants to begin but struggle to access the bigger loans needed to grow and create jobs. When you start up, you have grant money. You know, you have money where people, you apply, you get a grant, and it's not a loan, it's just money for you to use. But as the business grows, you need larger ticket sizes. And then if you don't get other kinds of non-collateralized investments into your company, then it's hard to grow. To address the issue, the report calls for a shift in Bhutan's financial system away from collateral-based lending and toward modern revenue-based financing model. Revenue-based financing, which is essentially collateral-free but self-liquidating loan. So without the collateral, of course, you need to do a lot of due diligence, understand the business potential, understand the entrepreneur that there's potential to grow. So I give you a loan of, let's say, 50 lakhs, but over the years, we share revenue. So every month, certain percentage of your revenue you start paying back. The report recommends establishing partial credit guarantees to reduce risk for banks. It also suggests leveraging the upcoming 60 million US dollar Greater Bhutan Entrepreneurship Corridor Fund to provide venture capital and equity financing. The report stresses that financial inclusion of youth is no longer optional as Bhutan prepares for post-LDC economic transition. With camera person Sonam Topge, this is Kinley Bidha for BBS News. Hotels rated 4-star and below, certified by the Department of Tourism, will soon receive a 5% interest subsidy on their existing loans for 1 year. The government has set aside 850 million ngultrum from the economic stimulus program. The Royal Monetary Authority is working with banks to implement the subsidy. According to the Industry, Commerce and Employment Minister, this is to support businesses affected by COVID-19 pandemic. The government will provide a 4% interest subsidy, while banks, in coordination with the RMA, will offer an additional minimum 1% reduction. The minister said that the scheme does not involve new government loans. This is not a loan being provided by the government to hotels. The hotels are already paying interest on loans they have secured. The government is now supporting them with a 4% subsidy on their loan interest. He added that the RMA is working with banks to ensure the additional reduction. The RMA is working with banks, which are taking responsibility for a minimum 1% reduction. For hotels with existing loans, the government provides a 4% interest subsidy. And with banks contributing 1%, the total relief comes to about 5%. The minister said hotels are expected to reinvest the savings to improve services and create additional employment, contributing to the recovery of the tourism sector. According to the 2024 Labour Force Survey, accommodation and food service activities employed more than 17,000 people nationwide. There are about 240 Department of Tourism certified hotels rated 4-star and below across the country. However, not all hotels qualify for the subsidy. Those with fixed equated installment facility accounts, non-performing or charged-off loans, bridge or concessional COVID-19 loans, and loans under litigation are excluded. The minister said authorities may assess some cases individually, provided borrowers have continued loan repayments. 5 and 6-star hotels are also excluded from the scheme, as they are considered more financially resilient and have better access to commercial financing. As of September last year, hoteliers owed nearly 12 billion ngultrum to financial institutions. BBS is yet to receive a response from the Hotel and Restaurant Association of Bhutan on the matter. Kezang Chophel, BBS News. Until recently, the distance between pregnant mothers and specialized care in rural areas in Bhutan made it difficult and time-consuming to get a conventional cardiotocography or CTG reading. However, the arrival of integral cardiotocography or ICTG in 2021 has been life-changing for many rural women. The device was developed in Japan, and a 3-year project with JICA brought the technology to Bhutan. Unlike conventional CTG machines, the ICTG is a small, wireless, and smart device. It can monitor both the baby's heart rate and the mother's uterine contractions. Using digital sensors and software, the device continuously tracks these vital signs. The information can be checked instantly and shared with doctors from a distance, allowing timely decisions to protect both mother and child. As part of the project, 84 ICTG devices have been deployed nationwide. Of these, 80 are currently operational in hospitals and primary healthcare centers, while four are used for teaching and training. So far, in 3 years, 16,000 utilization of the ICTG and the 185 referral for the high-risk pregnant women. So as a result, the percentage of the baby mortality rate has been dramatically decreased from 19% to less than 5%. For health workers in remote areas, the impact goes beyond numbers. It has brought them confidence in monitoring pregnancies. I think for health workers, it also has given a sense of reassurance and confidence, especially for those health workers in the remote areas where they could immediately reassure the pregnant mothers that their baby and, you know, and they're doing fine through their ICTG. So I think that has been a great impact since the integration of ICTG within the health system. He added that ICTG is also integrated into the electronic patient information system for sustainability. ICTG has been implemented with the aspiration to ensure that we not only focus on the coverage, as we know that in the National Health Survey, we've made a remarkable achievement in terms of maternal and newborn health. But however, the challenge that the ministry is currently facing is the quality of care. So through the implementation of ICTG as an intervention, it's also seen as envisioned to help, you know, achieve the quality of care and help reduce the preventable maternal and newborn deaths in the country. The initiative was part of the project for strengthening maternal and child health by telemedicine system establishment, which has now ended. Although the project has ended, the impact continues to echo in hospitals and health centers, especially in rural areas. This is Devika Pradhan for BBS News. Parents and students rejoice as the Education Ministry announces that Class 12 and 10 students who did not pass the mandatory subjects English and Dzongkha will now be allowed to resit these exams. So far, failing either of these two subjects would prevent a student from graduating. However, the ministry has yet to finalize the detailed criteria and procedures for this arrangement. This initiative, according to the ministry, is considering the grievances expressed by parents over the years. A few parents BBS talked to said that mandatory subjects have often been a hurdle for their child, who are good in major subjects of their respective streams but weak in language proficiency. ད་ང་གིས་བལྟ་བ་ཅིན་འདི་ད་གཞན་མི་སོ་སོ། From what I see, if a student is good in other subjects, I think it is good for the student to resit for the Dzongkha and English exams, because most of our children score low in Dzongkha subject. Therefore, if they can resit, it will not affect other subjects. ཨ་ནི་འབདཝ་ད་ལུ་ཏེ་རྫོང་ཁ་འདི་ལོག་རྐྱབ་བཅུག་པ་ཅིན། གཞན་མི་སླབ་ས་ལས་དགོ་མས་ལགས། We hear from others who think that some students perform well in science subjects, but just because they underperformed in English, they are left without opportunities. གོ་སྐབས་ག་ཏེ་མ་ཐོབ་པར་འགྱོ་ཡི་གི་ཨ་ནི་གནས་སྟངས་འདུག་པ་ལགས། Likewise, students expressed optimism that the change will make a difference for them. Even if we score high marks in other academic subjects, if one main subject score is low, this single marks can change our whole future. But now with that system change, we can try our luck again and sit for exams. As of now, the ministry revealed that a student will be eligible for resit only if they have scored more than 80 in four other subjects. However, this could change once the ministry finalizes its decision. The ministry will open the registration for the resit only after the rechecking of papers is completed. The ministry will issue a news release outlining the details of the resit soon. Singye Dema, BBS News. Customers of TashiCell are voicing frustrations over changes to their Wi-Fi services, which was once promoted as unlimited. Many say the shift to volume-based internet plans has left them facing data limits and slower speeds. TashiCell says the change was introduced to improve service quality and ensure fair internet usage. TashiCell, a private telecommunications and internet services provider, recently replaced its unlimited Wi-Fi service with volume-based plans. While the company says this allow for faster speeds and fairer usage, many users say otherwise. TashiCell customers BBS talked to said the once unlimited access now comes with usage restrictions and fluctuating speed. ཧེ་མ་ང་སི་ཀུལ་ནང་སྡོདཔ་ད་ལུ་ལགས། When I was in school, mobile data was not enough, which is why I shifted to Wi-Fi. But now, with the volume-based plans, there is no difference between data and Wi-Fi. They say the public was informed, but we were not aware of it. Social media ནང་ལུ། Since the beginning of this year, we have faced internet issues. When I contacted TashiCell, they told me there were changes to the package. I hope the speed improves after I change my plan. ཨ་ནི་ཨཔ་ཌེཊ་འབད་འོང་ཟེར་ཞུ་ནི་ལགས། Other customers also have similar complaints, with many going online to vent their frustrations. One individual said the revised plan may offer better speed, but the data gets exhausted much earlier than expected, and the constant need to purchase booster packs becomes an added burden. Another said the main reason customers choose this service is the availability of unlimited data. If your company discontinues it, the very purpose of paying extra for the router and installation charge is defeated. Improving speed and service quality should not be a reason to remove unlimited data, said another customer. Contrary to complaints, TashiCell says customers now receive higher internet speeds at nearly the same prices under the revised plans. Previously, unlimited plans offered speeds starting at 2 megabits per second. The new package begins at 5 Mbps on 4G and 15 Mbps on 5G networks. For example, a plan priced at 1,477 ngultrum offers 300 gigabytes of data at a speed of 15 Mbps. Once the data volume is exhausted, the service is not disconnected. Instead, internet speeds are reduced, allowing users to continue accessing internet at lower speeds. To restore full speed, customers need to purchase additional data or resubscribe to the same plan. Some users also complained of slow internet speeds despite strong signal coverage. But TashiCell explained that signal bars only indicate network coverage, while internet speeds depend on factors such as data usage limits, network congestion, and location. The company says it is monitoring performance and expanding network with new towers to improve service. TashiCell's unlimited internet leased line plans were discontinued in May last year following regulatory approval from the Bhutan Information Communication and Media Authority, or BICMA. The company says the public was also informed before the discontinuation. Meanwhile, the BICMA office says that they have received one official complaint regarding the matter but refused to share details. This is Deki Lhazom for BBS News. Bhutan ended the tournament with 11 points. Bangladesh were crowned champions with 16 points, winning the gold medal, while India finished second with 12 points to claim silver. Seven South Asian teams participated in the championship, with each team playing six matches. Bhutan recorded three wins, two draws and one defeat in the campaign. Here is the reaction of the Dragon Girls. First of all, I would say it was a very good experience, and thank you BFA for this opportunity. Unfortunately, we couldn't get the result we wanted, but at least we got second runners-up from nothing. And I hope future team will bring a better result back home. And I also would like to thank every Bhutanese for supporting us from beginning till the end. We would like to thank everyone who has supported us throughout the tournament. While we are disappointed with the loss against Nepal, we will take this as a learning experience. From here on, we will focus on improving our skills and addressing the areas that need work. We will continue to train hard and correct our mistakes so that when such opportunities arise again, we can come back stronger. That is all we have for you this week. Thank you for joining us. Until next time, this is Deki Lhazom saying goodbye. In an effort to conserve and archive old, rare and historically valuable written documents and manuscripts, the National Library and Archives of Bhutan is offering free conservation services alongside options for acquisition or donation till 31st March 2026. Anyone interested in selling or donating such materials while availing the service may kindly call 17944860. The Druk Green Power Corporation Limited informs the general public that the Chukha Hydropower Plant, Druk Green Power Corporation Limited, will conduct its annual reservoir scouring on 2nd of February 2026 from 6 a.m. until 3rd of February 2026 at 2 a.m. During this activity, there will be a continuous release of water from the dam gates. In addition, the diverted waters from Tisha Lamchu will be discharged into the mainstream river. In the interest of public safety, all individuals are strongly advised to stay away from the riverbanks downstreams of the CHP dam and the Tisha Lamchu diversion areas and not to attempt to cross the river during this period. The Chukha Hydropower Plant, Druk Green Power Corporation Limited, shall not be held responsible or accountable for any incidents arising from non-compliance with this notice. Public cooperation is kindly requested in the interest of safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of monopole foundation under Eastern Region. Interested bidders are requested to submit their tenders online by February 6th, 2026, before 12 noon, and it will be opened on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense, long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm.